ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ཉིནམ་གསུམ་གྱི་ཏེ་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་བའི་ཤུལ་མ་ལུ་ལས་རིམ་ཚུ་འཕྲོ་མཐུད་དེ་སྦེ་ཕུལ་འོང་། དང་པ་ར་གནས་ཚུལ་ལས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། གཞུང་གིས་ཤུལ་མའི་རྩིས་ལོ་ནང་ལས་རྒེད་འོག་25ནང་ལུ་སྣུམ་འཁོར་འདི་ཚུ་གསརཔ་བྱིན་ནི་ཨིན་པས། གནད་དོན་འདི་ཡང་གཟའ་སྤེནམ་གྱི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་དངུལ་རྩིས་བློན་པོ་གིས་གསུངས་ནུག། བློན་པོ་གིས་གསུངས་མི་ནང་ལུ་སྣུམ་འཁོར་ག་ཅི་བཟུམ་བྱིན་ནི་ཨིན་ན་དང་གོང་ཚད་ཚུ་རིན་བསྡུར་གྱི་བྱ་རིམ་དང་འཁྲིལ་ཏེ་སྦེ་ཧ་གོ་ཚུགས་ཟེར་ཨིན་པས། རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10ཐམ་ད་ཅིག་འགྱོཝ་མས། 10ཐམ་ལྷགཔ་ཅིག་འགྱོཝ་མས། ཨ་ནི་འབད་ནི་འདི་གིས་ད་ཁོང་གིས་འདི་ཚུ་ག་ར་མེདཔ་ཐལ་ཏེ་གིས་སྦེ་དེ་ལས་མར་ཁུ་འདི་ཚུ་མངམ་འཐུང་དེ་ལས་རི་པེར་ཨེན་མེན་ཊེ་ནེནསི་འདི་ཚུ་ལེ་ཤ་འགྱོ་དགོ་ནི་འདི་གིས་ད་ད་ཤ་ང་བཅས་ཀྱི་ཏེ་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་དེ་གིས་སྦེ་ད་རྒེད་འོག་25ག་ར་གི་ཏེ་ཡུ་ཊི་ལི་ཊི་བེ་ཧི་ཀལ་འདི་གསརཔ་བྱིན་ནི་སྦེ་ཐག་བཅད་ཞུ་ནི་ལགས། ད་ཐག་བཅད་བཞིན་དུ་ད་ང་བཅས་ཀྱི་ད་དུས་ཅི་གི་འཆར་ལོ་རྩིས་ལོ་2026དང་27གྱི་ནང་ལུ་ང་བཅས་ཀྱིས་ད་འཆར་དངུལ་འདི་ཚུ་ཡང་ཨ་ནཱ་བཀྲམ་སྤེལ་འབད་དེ་ཡོད་ཞུ་ནི་ལགས། བགོ་བཀྲམ་འབད་དེ་ཡོད། དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་པས། དེ་ཡང་ད་རེས་འགྲུལ་འཁོར་གྱི་ཞབས་ཏོག་ལེན་མི་འདི་ཉིན་ལྟར་བཞིན་དུ་ར་25000དེ་རེ་ཐོན་དོ་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ལེན་མི་མང་སུ་སྦེ་ཐོན་མི་འདི་འགྲུལ་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་ཡོད་མི་དང་དེ་ལས་འཇོན་ཐང་ཅན་ཅིག་སྦེ་ཡོད་མི་ལས་བརྟེན་ཏེ་ཨིན་པས་ཟེར་བཤད་ཅི། ད་རེས་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་ཁྲོམ་སྡེ་འགྲུལ་འཁོར་ཚུ་དུས་ཡུན་སྐར་མ་8ཀྱི་བར་ན་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་16གི་བར་ན་འོང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་དུས་ཡུན་སྐར་མ་15དེ་རེ་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་30དེ་རེ་སྒུག་དགོཔ་ཐོན་ཏེ་འདུག། ཅིག་སི་ཊི་བཱས་འདི་ཨ་ཙི་ཅིག་མངམ་ལུ་སོང་སོང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས། ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་མོར་ནིང་ཨོ་ཕིསི་ཨ་ཝར་དང་ཕྱི་རུ་ཨོ་ཕིསི་ཨ་ཝར་དེ་ལས་སི་ཀུལ་གྱི་ཨོཕ་ཨ་ཝར་གྱི་ཊའིམ་ནང་འདི་ཨ་ཙི་ཅིག་རཱཤ་སྦེ་སྡོདཔ་མས། ཁྲོམ་སྡེ་འགྲུལ་འཁོར་ཞབས་ཏོག་གི་མདོ་ཆེན་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པའི་ནང་གློག་ཤུགས་ལུ་བརྟེན་པའི་འགྲུལ་འཁོར་35ལྷོད་པའི་ཤུལ་མ་ཞབས་ཏོག་ལེན་མི་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་བའི་རེ་བ་ཡོད་ཟེར་བཤད་ཅི། ཏེ་འགྲུལ་འཁོར་གསརཔ་ཚུ་ལྷོད་པའི་ཤུལ་མ་ཡིག་ཚང་འདི་གིས་འགྲུལ་འཁོར་ཚུ་དུས་ཡུན་སྐར་མ་5གི་བར་ན་ཚར་རེ་བཙུགས་ནི་གི་འཆར་གཞི་འདུག། ད་རུང་མདོ་ཆེན་གྱིས་སླབ་མི་ནང་ག་ཀི་རའིཌ་ཟེར་མི་ འགྲུལ་འཕྲིན་རིམ་ལུགས་ལས་བརྟེན་མི་ཚུ་གིས་འགྲུལ་འཁོར་ཚུ་ལྟ་རྟོག་འབད་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། ད་རེས་ཉིན་ལྟར་བཞིན་དུ་ར་མི་སྟོང་ཕྲག་ལྷགཔ་ཅིག་གིས་རིམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མདོ་ཆེན་གྱིས་བཤད་མི་ནང་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་པ་ཅིན་སྒེར་གྱི་སྣུམ་འཁོར་བདའ་མི་འདི་ཧ་ལམ་ཅིག་གིས་ར་མར་ཕབ་སོང་ནི་ཨིནམ་ལས་སྣུམ་འཁོར་བཙག་མ་ཚུགས་མི་དང་བཙོག་རླུང་གི་དཀའ་ངལ་ཚུ་སེལ་ཚུགས་ཟེར་ཨིན་མས། ང་བཅས་ཀྱི་བཱས་སྦོམ་འདི་ཚུ་ལུ་མི་50་རེ་འབག་དོ་བ་ལགས། སོ་མི་50་རེ་འབགཔ་ད་ལུ་ཏེ་ད་མནོ་བསམ་བཏང་པ་ཅིན་ང་བཅས་ཀྱི་ག་རི་ཆུང་ཀུ་49་དེ་རེ་ལམ་ཁ་ལས་ཐོག་འགྱོ་འོང་ལགས། ཨ་ནི་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་ཨིན་ཞུ་ནི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་ལས་གནམ་མེད་ས་མེད་ཕན་ཐོགས་ལགས། ད་རུང་ཞབས་ཏོག་ཚུ་བྱིན་ནི་ནང་གཞི་རྟེན་མཐུན་རྐྱེན་དང་འབྲེལ་བའི་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་མས། དེ་ཡང་མདོ་ཆེན་དང་འཁྲིལཝ་ད་འགྲུལ་འཁོར་བཀག་སའི་ས་གོ་ཚུ་བརྩིས་ཏེ་མཐུན་རྐྱེན་ལངམ་སྦེ་མེད་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། ད་ལྟོ་ང་བཅས་ཀྱི་བཱས་འགྲུལ་འཁོར་བཱས་འདི་ག་དེམ་ཅིག་ཡོད་དེ་འབད་རུང་ཏེ་འདི་དང་བསྟུན་ཏེ་མི་གི་མཁོ་ཆས་འདི་ཚུ་ལེགས་ཤོམ་མེད་འབད་བ་ཅིན་ཏེ་ཨ་ཙི་ལཱ་ཁག་འདུག་ལགས། ད་བཱས་བཀག་ས་གི་ས་གོ་ཨིན་མས། བཱས་འགྱོཝ་ད་ལུ་ལམ་ཨིན་པས། དེ་ལས་བཱས་བཞག་ས་གི་ས་གོ་ཨིན་པས་ལགས། ཏེ་ད་ལྟོ་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ཊར་མི་ནཱལ་ཟེར་སླབ་མི་བཱས་བཞག་ས་གི་ས་གོ་སྦོམ་སྦེ་གསུམ་ངོས་འཛིན་འབད་དེ་ཡོད་ལགས། གཅིག་ཡར་དྭངས་རི་ནང་ལུ། གཅིག་ནཱ་ད་ལྟོ་ཁྲོམ་ཁར་ཡོད། ཏེ་གཅིག་འདི་མར་ང་ཕོད་ཕུ་ལུ་ཡོད་ལགས། ད་རུང་ཁོ་གིས་སླབ་མི་ནང་འཕྲལ་ཁམས་ཅིག་ཁར་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཕར་ཚུར་རྒྱུན་འགྲུལ་འཐབ་ནི་གི་དོན་ལས་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་ནི་འདི་ཐབས་ལམ་དྲག་ཤོས་ཅིག་ཨིན་ཟེར་བཤད་ཅི། ཏེ་འགྲུལ་འཁོར་མང་སུ་ཅིག་སྦེ་བཙུགས་མི་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་བཏང་མི་དེ་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་འདི་སྟབས་བདེ་བའི་སྐྱེལ་འདྲེན་ཅིག་སྦེ་ཡོངས་གྲགས་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ཨུ་ར་སྤྱི་འོག་གི་ནང་ལུ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་སྦེ་འགྱོ་མི་དེ་གིས་དཔལ་འབྱོར་གྱི་དཀའ་ངལ་གྱིས་མ་དོ་བ་ཞིནམ་ལས་གཞན་མི་སྟབས་མ་བདེཝ་དེ་ཚུ་ཐོན་ཏེ་སྦེ་འདུག། དེ་ཡང་ད་རེས་མི་སྡེ་དེ་ནང་ལུ་མི་རློབས་གྱངས་ཁ་ཆོདཔ་ཅིག་ལས་བརྒལ་ཏེ་སྦེ་མེད་ས་ལས་དུས་དང་ཕུ་ལས་ཡོད་པའི་གི་ཏེ་ཨུ་ར་གཡག་ཆུ་ཟེར་བའི་གི་ལམ་སྲོལ་དེ་ཡུན་བརྟན་སྦེ་བཞག་ནི་གི་ནང་ལུ་གདོང་ལེན་བྱུང་དོ་ཨིན་པས། ཏེ་ཉིནམ་བཞི་གི་ལོ་ལྟར་གྱི་དུས་སྟོན་དེ་གུ་རུ་པདྨ་སམ་བྷ་ཝ་ལུ་གུས་བཏུད་ཞུ་ནི་དང་རྒྱལ་ཁབ་ནང་ལུ་ལྟ་བཤལཔ་ལེ་ཤ་སྦེ་འོང་བཅུག་པའི་གི་དུས་སྟོན་དེ་ཚུ་གི་གྲས་ལས་གཅིག་ཨིན་པས། བུམ་ཐང་ཨུ་ར་གཡག་ཆུ་གི་དུས་སྟོན་འདི་མི་སྡེའི་ལྷ་ཁང་ནང་སྦེ་འཆམ་དང་རང་ལུགས་ཀྱི་ལས་རིམ་ཚུ་ཕུལ་ཏེ་བརྩི་སྲུང་འབདཝ་ཨིན་མས། ཏེ་དུས་སྟོན་འདི་ལོ་ངོ་1500་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ཨིནམ་ད་དུས་སྟོན་འདི་བུམ་ཐང་ལུ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་མ་ཚད་དུས་སྟོན་འདི་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་སྦེ་འཛོམས་དོ་ཡོདཔ་སྦེ་བཤད་ཅི། ཨིན་རུང་གཡུས་ཁ་ལུ་མི་སྡོད་མི་དེ་ཅིག་ར་མེདཔ་ལས་ས་གནས་ཀྱི་མི་ཚུ་འགྱུ་ལས་འགྱུ་སུ་ཁོང་གི་དུས་སྟོན་འདི་ཉམས་འགྱོ་བའི་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་དུས་སྟོན་འདི་གི་ལས་རིམ་ཚུ་ནང་མི་བཅའ་མར་གཏོགས་མི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ད་ལྟདམོ་བལྟ་མི་ཡང་མང་ཤོས་ཅིག་རྒན་ཤོས་དང་ཨམ་སྲུ་དེ་ལས་ཨ་ལུ་ཚུ་ཨིན་མས། དེ་དང་གཅིག་ཁར་ཨུ་ར་སྤྱི་འོག་ནང་ཁྱིམ་གུང་པ་60་དེ་ཅིག་དང་མི་རློབས་ཡོངས་བསྡོམས་1200་ལྷགཔ་ཅིག་ཡོད་ས་ལས་ད་རེས་གཡུས་ཁར་སྡོད་མི་མི་རློབས་ཕྱེད་ཀ་ལྷགཔ་ཅིག་ལས་བརྒལ་མེདཔ་ཨིན་མས། མི་རློབས་ཀྱི་དཀའ་ངལ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། རང་སོ་གི་གཡག་ཆུ་གི་བརྩི་སྲུང་གི་སྐྱོང་ཁར་འབག་སྟེ་འགྱོ་བའི་སྒང་ལས་ཏེ་ནཱ་སྡོད་ཞིན་ན་འཆམ་རྐྱབ་རུང་ཞབས་བྲོ་བཏང་རུང་ལྟདམོ་བལྟ་མི་ཡང་མེདཔ་ཨིན་པས། སྡོད་ཞིན་ན་མི་སྟོངམ་ར་མཐོངམ་མས་ཟེར་ཞུ་ནི་ལགས། ཏེ་དུས་སྟོན་བརྩི་སྲུང་གི་དོན་ལུ་དཀའ་ངལ་ཚུ་ཐོན་ཏེ་ར་འབད་རུང་ལས་རིམ་འགོ་འདྲེན་འཐབ་མི་ཚུ་གིས་དུས་སྟོན་འདི་སྤྲོ་བ་ཆེ་ཏོག་ཏོ་སྦེ་བཞག་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་རྩ་འགེངས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལོ་ལྟར་བཞིན་དུ་དུས་སྟོན་འདི་ནང་རྒྱལ་སྤྱི་གི་ལྟ་བཤལཔ་500་དེ་ཅིག་འོང་དོ་ཡོདཔ་ལས་ལུང་ཕྱོགས་ནང་ལུ་རང་ལུགས་ཀྱི་དུས་སྟོན་ཁག་ཆེ་ཤོས་ཅིག་སྦེ་བརྩི་དོ་ཟེར་བཤད་ཅི། ཤི་འདི་ཏེ་ད་ཨུ་ར་གི་གཡག་ཆུ་འདི་ལྟ་བཤལ་ལྷན་ཚོགས་ཀྱི་སྙན་ཞུ་ནང་འབད་བ་ཅིན་ཨུ་ར་འདི་ཏེ་ད་ཚེས་བཅུ་སྦོམ་ཤོས་ལྔ་གི་གྲས་ཁར་ལྟ་བཤལ་འོང་མི་ལགས། ཡ་ལྟ་བཤལ་ཁ་ཐུག་ལས་ཨ་ནི་སྦེ་འདུག་ལགས། ང་བཅས་འབྲུག་གཞུང་གིས་ཨ་ནི་འདི་འོང་ནི་གི་འཆར་གཞི་ཅིག་ཧེ་མ་ལས་བཟོ། ཏེ་འདི་ནང་ལུ་ང་བཅས་ཁྱད་ཆོས་འདི་ཡོད་མི་འདི་ཡང་ལོ་ལོ་ས་ཡོད་མི་འདི་ཚུ་གི་ཟླཝ་ཨ་ནི་ནང་ཡོད་ཟེར་མི་འདི་ཕར་སླབ་སྟེ་ཞིནམ་ད་ཏེ་ཁོང་ཡང་འོང་སྦེ་ཏེ་ལེ་ཤ་ར་འོང་ནི་འདི་གིས་ང་བཅས་ནང་མི་ཚུ་གནམ་མེད་ས་མེད་ཕན་ཐོགས་ཏེ། དུས་སྟོན་འདི་ཡང་མི་མང་ལུ་བདེ་ཆེན་ཞིང་སྒྲུབ་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་དོ་ཡོདཔ་ལས་ལོ་ལྟར་བཞིན་དུ་དུས་སྟོན་འདི་མཇལ་བར་ས་གནས་ཀྱི་མི་སེར་ལྟ་བཤལཔ་ཚུ་བརྩིས་ཏེ་མི་100་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དུས་སྟོན་འདི་གིས་སྦེ་ལམ་སྲོལ་བཟངམ་ཚུ་ཉམས་མ་བཅུག་པར་ཉམས་སྲུང་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚར་ཏེ་གི་སྦེ་ནཱ་ལས་མར་ལུ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྤུབ་སྟེ་གི་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ས་གནས་ལ་ལུ་ཅིག་གི་ནང་ལུ་ གློ་བོ་སྐེམ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ལུ་ཁཝ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་པའི་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་25་ཏེ་གཟའ་ལྷགཔ་ལུ་ཏེ་གཟའ་སྐར་འདི་དྲོ་པ་ཆུ་ཚོད་9་དང་སྐར་མ་12་ཚུན་ཚོད་བཟངམ་ལས་བརྟེན་ཏེ་སྦེ་ཏེ་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་7་དང་སྐར་མ་37་ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་གནས་ཚུལ་རྣམས་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་ཅིག་གཟིགས་གནང་། དེ་གི་ཤུལ་མ་ལས་རིམ་ཚུ་གཟིགས་བཀའ་དྲིན་བསྐྱང་གནང་། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174100110དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་3པའི་གི་གནམ་གང་དྲོ་པ་ཆུ་ཚོད་7ལས་མགུ་ཏོ་དང་སྐེདཔ་པུས་མོ་ན་མི་ཤུན་འདྲེ་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུདཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་གཟུགས་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10་དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174001010་དང་ཡང་ཅིན་77463916་གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12་པ་དེ་རང་ཟླ་བཞི་པའི་21་དང་22་སྤྱི་ཟླ་དྲུག་པའི་སྤྱི་ཚེས་6་དང་7་ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གི་གནས་ཚུལ་ལས་རིམ་གཟིགས་ཏེ་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་འགྱོ་མི་ཚེ་རིང་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་རྩ་བརྒྱད་ཀྱི་བཀའ་ཤོག་གནང་ནུག། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་ཅིག་གིས་ར་མར་ཕབ་སོང་ནུག། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ར་ཡོད་རུང་ད་རེས་དུམ་གྲ་ཅིག་ཡར་དྲག་སོང་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། གཟའ་སྤེནམ་གི་ཚེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་དོན་ལས་གཞུང་འབྲེལ་གྱི་བཀའ་ཤོག་གནང་ནུག། དེ་གིས་སྦེ་ད་རེས་ཆོས་ཕྱོགས་ཀྱི་ལས་འགུལ་ཁག་22ལུ་ལྷོད་དེ་ཡོདཔ་ཨིན་མས། ཏེ་བཀའ་ཤོག་ཚུ་ཡང་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་རྟེན་འབྲེལ་གྱི་མཛད་སྒོ་ཅིག་ནང་གཞུང་འབྲེལ་དུ་རྩིས་སྤྲོད་ནུག། ལས་འགུལ་ཚུ་ཡང་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་འོག་ལུ་པད་གླིང་རྫོགས་ཆེན་གླིང་ག་དང་མཁའ་འགྲོ་རྡོ་རྗེ་ཕག་མོ་གིས་དབུ་ཁྲིད་མཛད་དེ་རྡོ་རྗེ་ཕག་མོའི་དཀྱིལ་འཁོར་དེ་ལས་ཀརྨ་ལེགས་བཤད་གླིང་གཞི་ཚོགས་ཀྱིས་འགོ་འདྲེན་འཐབ་ནི་ཨིན་མི་འཇམ་དཔལ་དགྱེས་པའི་དང་ལྡན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྡོ་རྗེ་ཕག་མོའི་དཀྱིལ་འཁོར་བཞེངས་ནི་ཨིན་མི་དེ་ཆོས་ཀྱི་དབུ་ཁྲིད་མཁའ་འགྲོ་གིས་འགོ་འདྲེན་མཛད་མི་ལས་འགུལ་དང་པ་ཅིག་སྦེ་ཐོན་ཏེ་འདུག། དེ་ལས་གཞན་མི་ལས་འགུལ་ཚུ་འབད་བ་ཅིན་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་དབུ་ཁྲིད་འོག་ལུ་བདེ་བ་ཅན་གྱི་ཆོས་སྤྱོད་ལྟེ་བ་དང་རྒྱལ་བ་མདོ་ཁམས་པ་གིས་དབུ་ཁྲིད་མཛད་དེ་འབྲུག་ཡོ་ག་དང་དྲན་ཤེས་ལྟེ་བ། དེ་ལས་ཀཿཐོག་སི་ཏུ་རིན་པོ་ཆེ་གི་དབུ་ཁྲིད་འོག་ལུ་ཀཿཐོག་ཞི་ཁྲོའི་དཀྱིལ་འཁོར་དང་ཧས་ཕུ་སྤྲུལ་སྐུ་གི་དབུ་ཁྲིད་ཐོག་སངས་རྒྱས་སྨན་བླ་དང་སྦྲགས་ཏེ་ཡོད་པའི་སྨན་ལྗོངས་ནད་འཇོམས་ལྡུམ་ར་དེ་བཟུམ་སྦེ་གཅུང་སྤྲུལ་སྐུ་གིས་དབུ་ཁྲིད་མཛད་དེ་རྟེན་འབྲེལ་ནད་སེལ་གྱི་ལྟེ་བ་ཚུ་ཨིན་མས། ཏེ་ལས་འགུལ་ཚུ་ཡང་མཐོ་ཚད་ཕུཊ་200འབད་མི་མཆོད་རྟེན་དང་བར་དོའི་ཚོར་སྣང་ཚུ་འབྱུང་ཚུགས་པའི་དཀྱིལ་འཁོར་དེ་ལས་སངས་རྒྱས་འོད་དཔག་མེད་ཀྱི་ཞིང་བཀོད་སྦེ་འོང་ནི་ཨིན་མས། ད་རུང་ནད་འཇོམས་ལྡུམ་ར་དང་ནད་སེལ་ལྟེ་བ་དེ་ལས་སྒོམ་རྐྱབ་སའི་ས་གོ་དང་ཡོ་ག་དང་དྲན་ཤེས་ལྟེ་བ་དེ་བཟུམ་སྦེ་དྲན་ཤེས་དང་བསམ་ཞིབ་ཀྱི་འགོ་ཁྲིདཔ་ལྟེ་བ་ཚུ་ཡང་འོང་ནི་ཨིན་མས། ཏེ་ལས་འགུལ་ཚུ་ཡང་ཧི་མ་ལ་ཡ་གི་ནང་པའི་ཤེས་ཡོན་དང་འབྲུག་པའི་གཞུང་གྲྭ་ཚང་དེ་ལས་རྒྱལ་སྤྱིའི་ཁྱད་ལྡན་གྱི་བླ་སློབ་ཚུ་བརྩིས་ཏེ་ནང་པའི་ཆོས་ལུགས་མ་འདྲཝ་ཚུ་ལས་སེམས་ཤུགས་ཐོབ་སྟེ་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ལྟེ་བ་ཅིག་སྦེ་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ནང་འགྲིག་རྐྱབ་ནི་གི་ལམ་ལུགས་འདི་ལས་བརྟེན་ཁྲིམས་ཁང་དང་ཕྱདཔ་ད་རྩོད་གཞི་ཚུ་མགྱོགས་སུ་ཅིག་སྦེ་ཕྱེ་ཚུགསཔ་ཨིན་རུང་ད་རེས་མི་ལེ་ཤ་ཅིག་གིས་ར་ནང་འགྲིག་དེ་ཅིག་མི་རྐྱབ་དོ་ཡོདཔ་ཨིན་མས། དེ་ཡང་ནང་འགྲིག་གི་སྐོར་ལས་དེ་ཅིག་ར་མི་ཤེས་ནི་དེ་གིས་ཨིན་མས། དེ་འབདཝ་ལས་མཁས་མཆོག་ཚུ་དང་འཁྲིལཝ་ད་ནང་འགྲིག་རྐྱབ་ནི་ནང་དྲང་ཁྲིམས་ལྷན་སྡེ་གིས་རྒྱབ་སྐྱོར་འབད་དགོ་པའི་ཁར་ནང་འགྲིག་གི་གན་ཡིག་ཚུ་ཆ་གནས་མཛད་དེ་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་ཕུརཔ་གི་ཚེ་འབྲུག་གི་དང་ཁ་ཅན་གྱི་འཁོན་འདུམ་ལྟེ་བ་གིས་སིང་ག་པོར་ལུ་ཡོད་པའི་རྒྱལ་སྤྱིའི་ནང་འགྲིག་ལྟེ་བ་དང་མཉམ་འབྲེལ་འབད་དེ་ཞལ་འཛོམས་ཅིག་ཚོགས་ས་ལུ་ཐོན་ནུག། ནང་འགྲིག་གི་ལམ་ལུགས་ལས་བརྟེན་རྩོད་གཞི་ཕྱེ་ནིའི་དོན་ལུ་ལཱ་ཁག་སྦེ་ཁྲིམས་ཁང་ནང་འགྱོ་མི་དགོ་ནི་ཨིན་མས། དེ་ཡང་དྲང་དཔོན་གྱི་ཚབ་སྦེ་ནང་ཁ་སླབ་མི་ཅིག་གིས་རྩོད་གཞི་འདི་རྩ་ཕན་གཉིས་ཆ་ར་ལུ་ཁེ་གྱིས་བཏུབ་སྦེ་ནང་འགྲིག་རྐྱབ་བྱིནམ་ཨིན་མས། ཨིན་རུང་ད་རེས་མི་ལེ་ཤ་ཅིག་གིས་ར་རྩོད་གཞི་ཕྱེ་ནིའི་དོན་ལུ་ཁྲིམས་ཁང་ནང་འགྱོ་དོ་ཡོདཔ་སྦེ་བཤད་ཅི། ཏེ་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་འདི་སྤྱི་ལོ་2018ལུ་གཞི་བཙུགས་འབད་བའི་ཤུལ་ལུ་ད་ལྟོ་ཚུན་རྩོད་གཞི་315ཕྱེ་ནུག། རྒྱལ་སྤྱི་ལས་མཁས་མཆོག་ཚུ་དང་འཁྲིལཝ་ད་ནང་འགྲིག་གི་ལམ་ལུགས་འདི་རྒྱ་སྐྱེད་གཏང་ནིའི་དོན་ལུ་དྲང་ཁྲིམས་ལྷན་སྡེ་གིས་རྒྱབ་སྐྱོར་སྦོམ་སྦེ་འབད་དགོཔ་ཁག་ཆེ་ཟེར་ཨིན་མས། The judiciary should strongly support arbitration. དྲང་ཁྲིམས་ལྷན་སྡེ་གིས་ནང་འགྲིག་རྐྱབ་ནི་ལུ་རྒྱབ་སྐྱོར་འབད་དགོཔ་ཁག་ཆེ། དེ་ཡང་རྩོད་གཞི་ཚུ་འོས་འབབ་དང་བསྟུན་ཁྲིམས་ཁང་ནང་མ་བཞག་པར་ནང་འགྲིག་རྐྱབ་ནི་སྦེ་བཟོ་དགོ། དེ་དང་གཅིག་ཁར་ནང་འགྲིག་གི་གན་ཡིག་ཚུ་ལུ་ཆ་གནས་མཛད་དགོ། ཏེ་རྒྱལ་སྤྱིའི་གནས་ཚད་ཁར་བཟུམ་སྦེ་ར་འབྲུག་ལུ་ཡང་གཞུང་གིས་ནང་འགྲིག་ལུ་རྒྱབ་སྐྱོར་འབད་ནིའི་དོན་ལུ་མཐུན་རྐྱེན་ཚུ་བྱིན་དགོཔ་ཁག་ཆེ་བས། The other thing that I think can be done as an international best practice. ཏེ་མཁས་མཆོག་ཚུ་གིས་སླབ་མི་ནང་ཁྲིམས་ཀྱི་མཁས་མཆོག་ཚུ་ལུ་ནང་འགྲིག་གི་ཁྲིམས་དོན་ཚུ་བཟོ་ཐངས་ཀྱི་སྦྱོང་བརྡར་ལེགས་ཤོམ་དགོཔ་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བའི་ནང་ལས་འགོ་དཔོན་ཚུ་གིས་སླབ་མི་ནང་ཞལ་འཛོམས་འདི་ལས་བརྟེན་འབྲུག་གི་ནང་འགྲིག་རྐྱབ་མི་ཚུ་གི་ལྕོགས་གྲུབ་ཡར་དྲག་གཏང་ནི་ནང་ཕན་ཐོགས་ཟེར་ཨིན་མས། International Arbitration Centre དང་གཅིག་ཁར་འབད་དགོ་མི་འདི་ཡང་ཏེ་ད་སིང་ག་པོར་འདི་ང་བཅས་ར་གི་འཛམ་བུ་གླིང་ནང་ལུ་ཏེ་ད་གདམ་ཁ་ཅན་གྱི་འཁོན་འདུམ་གྱི་ལྟེ་བ་ཏེ་ད་ལམ་ལུགས་སྒྲིང་སྒྲི་སྦེ་ཡོད་པའི་ཁར་གནམ་མེད་ས་མེད་ལེགས་ཤོམ་ཅིག་ཡོད་པའི་གི་དཔེ་སྟོན་བཏུབ་པའི་གི་ལམ་ལུགས་ཅིག་ཡོད་མི་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ང་བཅས་འདི་གི་དེ་བཟུམ་གྱི་མཉམ་འབྲེལ་གྱི་གྲོས་མཐུན་འདི་འགོ་འདྲེན་འཐབ་པའི་སྐབས་ལུ་ཏེ་ཁོང་གི་ཁ་ཐུག་ལས་མཁས་མཆོག་དེ་ཚུ་ནཱ་འོང་སྟེ་གིས་སྦེ་ཁོང་གི་ཏེ་ད་ཡོན་ཏན་དེ་ཚུ་བསམ་འཆར་དེ་ཚུ་ཏེ་ཁོང་གི་ཕར་ལུ་ལེགས་ཤོམ་ཡོད་མི་གི་ཏེ་ད་ལམ་ལུགས་དེ་ཚུ་ང་བཅས་ཀྱི་ནང་ལུ་སྤེལ་ཏེ་གིས་སྦེ་ང་བཅས་རའི་གི་འབྲུག་གི་ནང་འཁོད་ཏེ་དེ་མ་ཚད་ང་བཅས་རྒྱལ་སྤྱི་གི་གནས་ཚད་ཁར་ལུ་ཡང་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་འཁོན་འདུམ་ལྟེ་བ་འདི་ཏེ་ད་དར་ཁྱབ་བཏང་ནི་གི་ དོན་ལུ་ཨིན་ཟེར་ཞུ་ནི་ལགས། ཞལ་འཛོམས་དེ་ནང་དྲང་དཔོན་དང་ཁྲིམས་རྩོདཔ་དེ་ལས་གཞུང་གི་ཁྲིམས་དོན་འགོ་དཔོན་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་སློབ་སྟོན་པ་དང་སློབ་ཕྲུག་ཚུ་བརྩིས་ཏེ་གྲལ་ཁར་གཏོགས་མི་140ལྷགཔ་ཅིག་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་རྒྱལ་ཁབ་ནང་ལུ་ས་སྣུམ་ལག་ལེན་འཐབ་མི་འདི་ལེ་ཤ་ཅིག་གིས་ར་མར་ཕབ་སོང་ནུག། དེ་ཡང་ས་སྣུམ་ལག་ལེན་འཐབ་མི་འདི་ལི་ཊར་ས་ཡ་11ལྷགཔ་ཅིག་གིས་མར་ཕབ་སོང་ཡོདཔ་སྦེ་ཨིན་མས། ཏེ་ས་སྣུམ་བླུགས་སའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་ས་སྣུམ་ལག་ལེན་འཐབ་མི་མར་ཕབ་འགྱོ་དགོ་མི་འདི་ཡང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་གཞུང་གིས་རྐང་སྟོང་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་འབད་ནི་དེ་ལུ་ཞལ་འཛོམས་ཚུ་ཡོངས་འབྲེལ་ཐོག་ལས་འགོ་འདྲེན་འཐབ་དགོ་པའི་གསལ་བསྒྲགས་འབད་མི་འདི་གིས་མར་ཕབ་འགྱོ་འགྱོཝ་བཟུམ་ཅིག་འདུག་ཟེར་ཨིན་མས། དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་སྤྱི་ཟླ་བཞི་པའི་ནང་ས་སྣུམ་ལི་ཊར་ས་ཡ་གསུམ་ལྷགཔ་ཅིག་གི་ཟད་འགྲོ་མར་ཕབ་སོང་ནུག། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་ལི་ཊར་ས་ཡ་ཕྱེད་དང་བདུན་ལྷགཔ་ཅིག་ལག་ལེན་འཐབ་ས་ལས་སྤྱི་ཟླ་བཞི་པའི་ནང་པེ་ཊོལ་ལི་ཊར་ས་ཡ་ཕྱེད་དང་ལྔ་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་ཨིན་མས། དེ་བཟུམ་སྦེ་དང་ཞག་སྤྱི་ཟླ་གསུམ་པ་དང་ཕྱདཔ་ད་ས་སྣུམ་ཌི་ཟེལ་ལག་ལེན་འཐབ་མི་འདི་ལི་ཊར་ས་ཡ་བརྒྱད་ལྷགཔ་ཅིག་གིས་མར་ཕབ་སོང་ནུག། དེ་ཡང་དང་ཞག་སྤྱི་ཟླ་བཞི་པའི་ནང་ས་སྣུམ་ཌི་ཟེལ་ལི་ཊར་ས་ཡ་11ལྷགཔ་ཅིག་ལས་བརྒལ་ལག་ལེན་མ་འཐབ་རུང་སྤྱི་ཟླ་གསུམ་པའི་ནང་ལི་ཊར་ས་ཡ་20མ་ལངམ་ཅིག་ལག་ལེན་འཐབ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གསུམ་པ་དང་བཞི་པའི་ནང་ཅ་ཉོ་གི་པེ་ཊོལ་ལི་ཊར་ས་ཡ་བདུན་ལྷགཔ་ཅིག་དང་ཌི་ཟེལ་ལི་ཊར་ས་ཡ་20ལྷགཔ་ཅིག་ལག་ལེན་འཐབ་ནུག། ཏེ་ཚོང་འབྲེལ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཌི་ཟེལ་ལག་ལེན་འཐབ་མི་འདི་ལེ་ཤ་ཅིག་གིས་མར་ཕབ་སོང་ནུག་ཟེར་ཨིནམ་ད་ས་སྣུམ་འདི་སྐྱེལ་འདྲེན་དང་བཟོ་སྐྲུན་དེ་ལས་གཞན་གྱི་གོང་འཕེལ་གྱི་ལས་སྣ་ཚུ་ནང་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གཞུང་གིས་ཌི་ཟེལ་གྱི་གོང་ཚད་གུ་རྒྱབ་སྐྱོར་འབད་མི་དེ་གིས་ལས་སྡེ་ཚུ་གིས་གོང་ཚད་ཡར་སེང་མ་འབད་བར་ཞབས་ཏོག་འཕྲོ་མཐུད་དེ་བྱིན་ནི་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ཐིམ་ཕུག་ལུ་ས་སྣུམ་བླུགས་སའི་ས་གོ་ནང་གཞུང་གིས་བདུན་ཕྲག་གཉིས་ཀྱི་བར་ན་ཚར་རེ་ས་སྣུམ་གྱི་གོང་བསྐྱར་ཞིབ་འབད་བའི་སྐབས་ས་སྣུམ་བླུགས་པར་འོང་མི་ལེ་ཤ་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་གླ་འཁོར་དེད་གཡོགཔ་ཚུ་གིས་ཁོང་གིས་ས་སྣུམ་ལག་ལེན་འཐབ་མི་དེ་མར་ཕབ་མ་སོང་ཟེར་བཤད་ཅི། ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། ཧེང་སྐལ་ང་བཅས་ལུ་འདི་ཨ་ཙི་ཙི་ཡར་སེང་བཟུམ་ཅིག་སྦེ་ཡར་སོ་ཡི་ཟེར། ཏེ་ཧེ་མ་ང་བཅས་བདུན་ཕྲག་གཅིག་ནང་ལུ་སྟོང་ཕྲག་གཅིག་གིས་བདུན་ཕྲག་གཅིག་ལང་པ་ཅིན་ད་ལྟོ་གི་ནང་འདི་མར་ཁུ་གི་གོང་ཚད་ཨ་ཙི་ཙི་ཡར་སོང་ཡོད་ནི་འདི་གིས་ཏེ་མར་ཁུ་གི་ཚད་གཞི་ཨ་ཙི་ཙི་ཀོན་ཊི་ཊི་ཨ་ཙི་ཙི་སྣུམ་ཐོབ་ནི་འདི་གིས་ཏེ་མར་ཕབ་འགྱོ་ནི་མེན་པར་ང་བཅས་འདི་བདུན་ཕྲག་གཅིག་ནང་ལུ་ད་རུང་ཚར་གཉིས་དེམ་ཅིག་བླུག་དགོ་པས་ཟེར། སྒེར་སྡེ་དང་གཞུང་གཡོགཔ་ནང་འབད་མི་ཡང་ཆ་རོགས་ཡོད་པ་ལགས། ག་རི་ཡོད་མི་སྣུམ་འཁོར་ཡོད་མི་ལགས། ཏེ་ཁོང་འདི་ཚུ་འབདན་ཏེ་ཡང་བདུན་ཕྲག་རེ་ནང་ཟླཝ་གཅིག་ནང་ཚར་གཅིག་དེམ་ཅིག་བླུག་དོ་འོང་ནི་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་མི་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་ཐིམ་ཕུག་མ་གཏོགས་གཞན་མི་སྣུམ་འདྲེན་གྱི་ཞབས་ཏོག་ཚར་གཅིག་ལས་བརྒལ་མེད་སའི་ས་གནས་ཚུ་ནང་ལུ་ས་སྣུམ་ལག་ལེན་འཐབ་མི་དེ་དེ་ཅིག་སྦེ་ར་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཐིམ་ཕུག་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་103མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་98ལྷགཔ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་རྒྱལ་ཁབ་ནང་ཀེན་སར་གྱི་ནདཔ་ཚུ་ཕྱི་ཁར་སྨན་བཅོས་འབད་བར་འགྱོ་དགོཔ་ཐོན་མི་ཚུ་རྒྱ་གར་ཀལ་ཀ་ཏ་དང་ཝེ་ལོར་ལུ་བཏང་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ཟླཝ་ནང་ལས་གོ་ཝ་ཧ་ཊི་ལུ་བཏང་ནི་ཨིནམ་ལས་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་ཨིན་མས། དེ་ཡང་གོ་ཝ་ཧ་ཊི་འདི་ཀལ་ཀ་ཏ་དང་ཝེ་ལོར་དང་ཕྱདཔ་ད་ཐག་ཉེ་སུ་ཅིག་ཨིན་པའི་ཁར་རྒྱལ་ཡོངས་གཙོ་བསྟེན་སྨན་ཁང་གི་ཁྲོམ་ཚོགས་འདི་ནང་གསོ་བའི་ཡིག་ཚང་ཅིག་ཡང་སྒོ་ཕྱེ་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་ཀེན་སར་གྱི་ནདཔ་བཞི་དེ་ཅིག་ད་རེས་འགོ་དང་པ་གོ་ཝ་ཧ་ཊི་ལུ་བཏང་ནི་སྦེ་འདུག། དེ་ཡང་གོ་ཝ་ཧ་ཊི་ལུ་ཀེན་སར་སྨན་བཅོས་ཀྱི་མཐུན་རྐྱེན་ཚུ་ཡར་དྲག་བཏང་བའི་ཤུལ་ལུ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཀྱི་ནདཔ་གནམ་མེད་ས་མེད་ཨེ་མར་ཇེན་སི་གི་འཚུབ་ཆེ་གི་ནདཔ་འདི་ཚུ་ང་བཅས་གོ་ཝ་ཧ་ཊི་ལུ་ཧེ་མ་བཏང་བཏངམ་ས་ར་ཡོད་ལགས། ད་སྐབས་ཅིག་ཁ་ལས་ང་བཅས་ཀྱི་ད་ཀེན་སར་གྱི་ནདཔ་དག་པ་ཅིག་ང་བཅས་མར་གོ་ཝ་ཧ་ཊི་ལུ་བཏང་ནི་གི་འགོ་བཙུགས་ཡི་ལགས། དེ་བཙུགས་དགོ་མི་དོན་དག་དེ་ད་ཀེན་སར་གྱི་སྨན་བཅོས་འབད་ས་འདི་ད་གོ་ཝ་ཧ་ཊི་ལུ་ཡང་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་འབད་བལྟཝ་ད་ལུ་མར་ཡང་ལེགས་ཤོམ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ད་རུང་ཁོ་གིས་སླབ་མི་ནང་ཀེན་སར་གྱི་ནདཔ་ལ་ལུ་ཅིག་གོ་ཝ་ཧ་ཊི་ལུ་བཏང་ནི་ཨིན་རུང་སྨན་བཅོས་ཆ་ཚང་འབདཝ་ད་ཐེབས་སྦེ་འབད་དགོཔ་ཡོད་མི་ཚུ་འབད་བ་ཅིན་ཀོལ་ཀ་ཏ་དང་ཝེ་ལོར་ལུ་བཏང་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་གོ་ཝ་ཧ་ཊི་ལུ་བཏང་དགོཔ་ཡོད་མི་ནདཔ་ཚུ་བསམ་གྲུབ་ལྗོངས་མཁར་ལས་སྦེ་འཛིན་སྐྱོང་འཐབ་དོ་ཡོདཔ་ལས་འགོ་དཔོན་ཚུ་གིས་བཤད་མི་ནང་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་ཨིན་མས། ཧེ་མའི་རྩིས་ལོ་གཉིས་ནང་གོ་ཝ་ཧ་ཊི་ལུ་ནདཔ་240མ་ལངམ་ཅིག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ནདཔ་ཚུ་གོ་ཝ་ཧ་ཊི་ལུ་སྨན་བཅོས་འབད་བར་བཏང་མི་དེ་ ཡར་སེང་འགྱོ་དོ་ཡོད་མི་དང་བསྟུན་བརྡ་དོན་དང་མཉམ་འབྲེལ་ཚུ་ཡར་དྲག་གཏང་ནི་གི་དོན་ལས་གསོ་བའི་ཡིག་ཚང་ཅིག་སྒོ་ཕྱེ་དགོཔ་འདི་ཁག་ཆེཝ་སྦེ་ར་ཐོན་ཡི་ཟེར་བཤད་ཅི། ང་བཅས་ཀྱི་འབྲུག་པའི་གི་ནདཔ་མར་གོ་ཧ་ཊི་ལུ་ད་ཨ་ཙི་མང་སུ་མང་སུ་འགྱོ་ནི་གི་ཡོད་ནི་འདི་གིས་ཏེ་ང་བཅས་མར་ལུ་ད་ནདཔ་ཆ་རོགས་འབད་ནི་གི་དོན་ལུ་ཏེ་ཨོ་ཕིསི་ཅིག་ང་བཅས་ག་ས་ག་ནེམ་ཅིག་ཁར་སྒོ་འབྱེད་སྟོན་ཏེ་འབད་ཡི་ཞུ་ནི་ལགས། ཏེ་ཐབས་ལམ་འདི་ལས་བརྟེན་ཀེན་སར་གྱི་ནདཔ་ཚུ་ལུ་སྨན་བཅོས་དང་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ནི་ནང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ར་ཡོད་རུང་ད་རེས་དུམ་གྲ་ཅིག་ཡར་དྲག་སོང་སྟེ་ཡོདཔ་ཨིན་མས། ཏེ་Reporters Without Borders ཟེར་མི་ལས་སྡེ་གིས་བཏོན་མི་སྙན་ཞུ་དང་འཁྲིལཝ་ད་འབྲུག་གི་གནས་རིམ་འདི་ན་ཧིང་152འབད་ས་ལས་དུས་ཅི་150ལུ་ལྷོད་དེ་ཡོདཔ་ཨིན་མས། མ་གཞི་འབྲུག་གི་གནས་རིམ་འདི་ཡར་དྲག་སོང་སྟེ་ཡོད་རུང་གནམ་མེད་ས་མེད་ཚབས་ཆེན་གྱི་དབྱེ་ཁག་ནང་ཚུད་དོ་ཡོདཔ་ལས་བརྡ་བརྒྱུད་ཀྱི་ཐོབ་དབང་ལུ་གདོང་ལེན་ཚུ་ཡོད་པའི་བརྡ་སྟོནམ་ཨིན་མས། ལས་སྡེ་འདི་གིས་རྒྱལ་ཁབ་180ནང་སྲིད་དོན་དང་དཔལ་འབྱོར་དེ་ལས་ཁྲིམས་བཟོ་དང་མི་སྡེ་དེ་བཟུམ་སྦེ་སྲུང་སྐྱོབ་ཚུ་ལུ་གཞི་བཞག་སྟེ་གནས་ཚུལ་ཐོབ་དབང་གི་དབྱེ་ཞིབ་ཚུ་འབད་དོ་ཡོདཔ་ཨིན་མས། ཏེ་འབྲུག་གི་གནས་རིམ་ཡར་དྲག་འགྱོ་མི་འདི་གཙོ་བོ་ར་སྲིད་དོན་ལས་བརྟེན་ཏེ་ཨིནམ་ད་དེ་ཡང་ན་ཧིང་གནས་རིམ་161ནང་འབད་ས་ལས་ད་རེས་133ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་མི་སྡེ་གི་གནས་རིམ་འདི་ཡང་ན་ཧིང་174ནང་འབད་ས་ལས་དུས་ཅི་173ལུ་ཡར་སེང་སོང་སྟེ་འདུག། ཏེ་སྙན་ཞུ་དང་འཁྲིལ་བ་ཅིན་མི་སྡེ་དང་ལམ་སྲོལ་གྱི་གནད་དོན་ལས་བརྟེན་བརྡ་བརྒྱུདཔ་ཚུ་གིས་སྟབས་མ་བདེཝ་ཐོན་འོང་མནོ་སྟེ་གཞན་ལུ་ཕོག་ནི་ཨིན་མི་གི་དོན་ཚན་ལ་ལུ་ཅིག་གུ་ལུ་སྙན་ཞུ་མི་འབད་བས་ཟེར་ཨིན་མས། དེ་བཟུམ་སྦེ་ཁྲིམས་བཟོ་གི་ཐད་ཁར་ཡང་གདོང་ལེན་ཚུ་བྱུང་སྟེ་ར་ཡོདཔ་ལས་འབྲུག་གི་གནས་རིམ་འདི་ན་ཧིང་169འབད་ས་ལས་དུས་ཅི་172ལུ་མར་ཕབ་སོང་སྟེ་འདུག། དེ་ཡང་སྙན་ཞུ་དང་འཁྲིལ་བ་ཅིན་བརྡ་བརྒྱུད་རྒྱུན་སྐྱེལ་གྱི་ལས་སྡེ་ཅིག་ཨིན་མི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་འཐུས་མི་ཚུ་གཞུང་གིས་བསྐོ་བཞག་འབད་དོ་ཡོདཔ་ལས་བརྡ་བརྒྱུདཔ་ཚུ་ལུ་འགོ་དཔོན་ཚུ་ལས་གཞུང་གི་བརྡ་དོན་ཚུ་ཐོབ་ནི་འདི་གདོང་ལེན་བྱུང་སྟེ་ར་འདུག་ཟེར་ཨིན་མས། ཏེ་མི་རྐངམ་ལུ་ཞྭ་ནག་ཕུ་ནི་དང་རྒྱལ་ཡོངས་ཉེན་སྲུང་གི་ཁྲིམས་ལུགས་ཚུ་ལས་བརྟེན་ཁག་ཆེ་བའི་གནས་ཚུལ་ཚུ་སྙན་ཞུ་འབད་ནི་འདི་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ལས་གནས་ཚུལ་ཐོབ་དབང་དང་ཁག་ཆེ་བའི་བརྡ་དོན་ཚུ་ཐོབ་ནི་ནང་ཐོ་ཕོག་སྟེ་འདུག། ཏེ་སྲུང་སྐྱོབ་ཀྱི་གནས་རིམ་འདི་ཡང་ན་ཧིང་83འབད་ས་ལས་ད་རེས་95ལུ་མར་ཕབ་སོང་སྟེ་ཡོདཔ་ལས་བརྡ་བརྒྱུདཔ་ཚུ་གི་ཉེན་སྲུང་འདི་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་འདུག། ཏེ་སྤྱི་ལོ་2022ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་30དང་སྤྱི་ལོ་2023ལུ་90། སྤྱི་ལོ་2024ལུ་147དང་སྤྱི་ལོ་2025ལུ་152ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ད་རེས་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་བརྡ་བརྒྱུདཔ་ཚུ་ལུ་མི་སྡེ་དང་ཁྲིམས་ལུགས་ཚུ་ལས་བརྟེན་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། ནཱ་ལས་ཕར་མིང་ཐོ་མ་ལང་པའི་དཀའ་ངལ་ད་བརྡ་བརྒྱུད་འགོ་དཔོན་འདི་ཚུ་ཡིག་ཚང་ནང་ལས་མེདཔ་ཡང་ད་ཁོང་ནཱ་བ་ད་ཡར་ལས་ཡར་ཞུ་དགོཔ་ད་ལུ་ད་རུང་ད་འགོ་དཔོན་འདི་ཚུ་མ་བཞུགས། དེ་ལས་ད་ཐད་ཀར་དུ་འབྲེལ་བ་ཡོད་པའི་གི་ད་ཆོས་ཚན་གྱི་ད་འབྲེལ་བ་ཡོད་པའི་གི་ལས་བྱེདཔ་འདི་ཚུ་ད་ཡིག་ཚང་ནང་ལས་ཕར་མ་བཞུགས། ད་མངམ་ར་ད་ཞལ་འཛོམས་ད་འདི་མེན་ད་ཕྱི་ཁ་ལས་ཕར་ལྟ་བཤལ་ནང་བྱོན། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁོང་དང་གཅིག་ཁར་མཇལ་འཕྲད་ད་འབད་མ་ཚུགས། ཨ་ནི་སྦེ་ལུསཔ་མས། ཏེ་ཨ་ནི་འབདཝ་ད་ར་ད་ང་བཅས་གནས་ཚུལ་འདི་ཚུ་ཏེ་ཐོབ་མ་ཚུགས་པར་བརྡ་བརྒྱུད་ ཁབ་ནང་ལུ་འབད་བ་ཅིན་ད་བརྡ་བརྒྱུད་ཁང་འདི་ཚུ་ནང་ལུ་ཕྱག་ཞུ་མི་གི་གནས་ཚུལ་བསྡུ་ལེན་པ་འདི་ཚུ་མང་ཤོས་ར་ད་གཞོནམ་འདི་ཚུ་མས་པ་ལགས། ཏེ་ཨ་ནི་འབདཝ་ད་གནས་ཚུལ་འདི་ཚུ་བསྡུ་ལེན་འབད་བའི་སྐབས་ལུ་ད་དང་པ་ལུ་ཟེརཝ་ད་བརྡ་དོན་འདི་ཚུ་ཐོབ་ནི་གི་དོན་ལུ་གནམ་ས་ལཱ་ཁག་འདུག། ཏེ་བརྡ་དོན་ཚུ་ཐོབ་སྦེ་ད་གནས་ཚུལ་འདི་སྙན་ཞུ་འབད་ཚར་ཏེ་འབད་རུང་ཡང་ད་དེ་གི་ཤུལ་ལས་ལུ་གནས་ཚུལ་ནང་ལུ་འབྲེལ་བ་ཡོད་མི་གི་མི་འདི་ཚུ་གིས་ཁྲིམས་ཀྱི་ཐོག་ལས་སྦེ་ཁྱོད་ཀྱི་མིང་གཏམ་འདི་ཚུ་མེདཔ་བཏང་ཡི་ཟེར་སྨོ་ལགས། ཡང་ཅིན་ད་བརྡ་དོན་འདི་ཚུ་འཛོལ་སོ་ནུག་ཟེར་བའི་གི་དེ་བཟུམ་གྱི་གདོང་ལེན་འདི་ཚུ་འབྱུང་སྲིད་པས་པ་ལགས། ད་ཨ་ནི་གི་གདོང་ལེན་ཅིག་ད་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་སྤྱི་ལོ་2026ལོའི་འཛམ་གླིང་གནས་ཚུལ་ཐོབ་དབང་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་རྒྱལ་ཁབ་ལེ་ཤ་ཅིག་ར་ལཱ་ཁག་ཅན་གྱི་དབྱེ་ཁག་ནང་ཚུད་དེ་ཡོདཔ་ལས་གནས་ཚུལ་ཐོབ་དབང་གི་གནས་སྟངས་འདི་ཚབས་ཆེན་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་བརྡ་བརྒྱུད་ལས་ཁང་ཚུ་ལུ་རྩོམ་སྒྲིག་པའི་རང་དབང་ལུ་ཐོ་ཕོག་སྟེ་ཡོདཔ་མ་ཚད་འབྲུག་ལུ་ཡུན་བརྟན་མ་དངུལ་གྱི་དཀའ་ངལ་ལས་བརྟེན་བརྡ་བརྒྱུད་ལས་ཁང་ཆུང་ཀུ་ཚུ་ལུ་གདོང་ལེན་བྱུང་སྟེ་ར་འདུག་ཟེར་བཀོད་ནུག། འདི་དང་གཅིག་ཁར་ནོར་ཝེ་རྒྱལ་ཁབ་ཀྱི་གནས་རིམ་དང་པའི་ནང་ར་ཡོདཔ་ལས་བརྡ་དོན་གྱི་དབྱེ་ཁག་ག་ར་ནང་གྲུབ་འབྲས་ལེགས་ཤོམ་ཡོད་པའི་བརྡ་མཚོན་ཅིག་སྟོནམ་ཨིན་མས། ཨིན་རུང་རྒྱ་ནག་དང་ནོརཐ་ཀོ་རི་ཡ་དེ་ལས་ཨེ་རི་ཊི་རི་ཡ་རྒྱལ་ཁབ་ཚུ་ནང་འབད་བ་ཅིན་གནས་རིམ་དམའ་ཤོས་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་བརྡ་བརྒྱུད་དལ་དབང་གི་ཉིནམ་དང་འབྲེལ་འབྲུག་བརྡ་བརྒྱུད་མཐུན་ཚོགས་ཀྱིས་རྒྱལ་ཡོངས་བརྡ་བརྒྱུད་གསོལ་རས་ཀྱི་ལས་རིམ་ཐེངས་10པ་འདི་འགོ་འདྲེན་འཐབ་ནུག། དེ་སྒང་གསོལ་རས་ཀྱི་དབྱེ་ཁག་28ནང་གསར་ཤོག་དང་རྒྱང་བསྒྲགས་དེ་ལས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་མི་སྡེ་ནང་གནས་ཚུལ་དང་བརྡ་དོན་སྤེལ་ཡོད་མི་ལུ་མི་ངོམ་དྲག་ཤོས་ཚུ་ངོས་འཛིན་འབདཝ་ཨིན་མས། ལོ་ལྟར་གྱི་ལས་རིམ་དེ་ནང་བརྡ་བརྒྱུདཔ་ཚུ་གིས་མི་སྡེ་ནང་དུས་དང་བསྟུན་པའི་གནས་ཚུལ་དང་ཁག་ཆེ་བའི་བརྡ་དོན་སྤེལ་ནི་ནང་འགན་འབག་སྟེ་ཕྱག་ཕྱིད་ཞུ་ཡོད་མི་ཚུ་ལུ་ངོས་འཛིན་ཚུ་བྱིན་ཡོདཔ་ཨིན། དེའི་ནང་ལས་སྐྱེས་ལོ་26་ལང་མི་ཀུན་གསལ་ལས་འཛིན་ལས་ཡམ་ཀུ་མར་པའུ་ཌེལ་གྱིས་བརྡ་བརྒྱུདཔ་གཞོནམ་དྲག་ཤོས་ཀྱི་གསོལ་ར་དང་སོ་ནམ་དང་བཟའ་འཐུང་ཉེན་སྲུང་གི་གནས་ཚུལ་དྲག་ཤོས་ཀྱི་གསོལ་ར་ཡང་ཐོབ་ཡོདཔ་ཨིན། གསོལ་ར་འདི་ཐོབ་ད་ལུ་ང་རའི་ཁ་ཐུག་ལས་འབད་རུང་ཡང་འགན་ཁུར་སྦོམ་སྦེ་ཕོག་པའི་གི་ཚོར་སྣང་སྦེ་སྐྱེས་དོ། ཏེ་ནཱ་ལས་ཕར་འབད་རུང་ཡང་གཞུང་དང་རྒྱལ་ཁབ་དེ་ལས་མི་སེར་གྱི་བར་ན་ལུ་ད་ང་རའི་གསུང་འབྲི་མི་གི་ཐོག་ལས་སྦེ་མི་སེར་ལུ་བརྡ་དོན་སྤྲོད་ལེན་འབད་ནི་དང་དེ་ལས་རྒྱལ་ཁབ་ལུ་ཕན་པའི་གི་ལཱ་ཚུ་ལུ་གསུང་མ་བཏུབ་བཏུབ་སྦེ་ང་རའི་ཁ་ཐུག་ལས་ག་དེ་དྲག་ར་རྩ་འགེངས་ཏེ་འབྲི་ནི་གི། དེ་མ་ཚད་ཡམ་གྱིས་མཐའ་འཁོར་དང་གནམ་གཤིས་འགྱུར་བ་གི་གནས་ཚུལ་ཚུ་བསྡུ་ལེན་འབད་ནི་ནང་གནང་སྦྱིན་ཐོབ་མི་དང་བསྟུན་གནས་ཚུལ་དྲག་ཤོས་ཀྱི་གསོལ་ར་དེ་ཡང་ཐོབ་ཡོདཔ་ཨིན། དེ་བཟུམ་སྦེ་ར་ད་བྷུ་ཊ་ནིསི་ལས་བསྟན་འཛིན་ལམ་བཟང་གིས་ཚོང་འབྲེལ་གནས་ཚུལ་དང་ཞིབ་དཔྱད་དང་དབྱེ་ཞིབ་དྲག་ཤོས་ཀྱི་གསོལ་ར་ཚུ་ཐོབ་ཡོདཔ་ཨིན། ཏེ་ད་རེས་ཀྱི་ངོས་འཛིན་དེ་བརྩིཝ་ད་ཚོང་འབྲེལ་གནས་ཚུལ་དྲག་ཤོས་ཀྱི་གསོལ་ར་ཐོབ་མི་དེ་ཐེངས་གསུམ་པ་ཨིནམ་ད་ཞིབ་དཔྱད་དང་དབྱེ་ཞིབ་དྲག་ཤོས་ཀྱི་གསོལ་ར་ཚར་བརྒྱད་ཐོབ་ཡོདཔ་ཨིན་མས། དེ་གིས་ཡང་མ་དོ་བར་བསྟན་འཛིན་གྱིས་སྤྱི་ལོ་2023ལུ་འབྲུག་པའི་བརྡ་བརྒྱུད་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་འཇིགས་མེད་སེང་གེ་དབང་ཕྱུག་གི་རྟགས་ཡང་ཞུ་ཡོདཔ་ཨིན། ཏེ་ང་བཅས་ཀྱི་བརྡ་བརྒྱུད་ཀྱི་ལཱ་འདི་ད་རྒྱལ་ཁབ་ཀྱི་དོན་ལས་ཨིན་ལགས། ཏེ་མི་སེར་གྱི་དོན་ལས་ཨིན་ལགས། ད་ཨ་ནི་ལཱ་ནང་ལུ་ཏེ་ལཱ་འདི་འཇམ་ཏོང་ཏོ་འདི་མེད། མ་པ་ལཱ་ཁག་ཡོད། མ་པ་ཨ་ནི་ལཱ་འདི་གིས་ང་བཅས་མི་མང་ལུ་སྤྱིར་བཏང་ར་ཕན་ནི་གི་ལཱ་ཨིན་མས་ལགས། ད་ཨ་ནི་འབད་ནི་འདི་གིས་ང་རྟགས་མ་འདི་ཐོབ་སྟེ་ང་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན་ལགས། དེ་བཟུམ་སྦེ་ར་འབྲུག་རྒྱང་བསྒྲགས་ལས་འཛིན་ལས་ཕུན་ཚོགས་རྣམ་རྒྱལ་གྱིས་ལས་རིམ་འགོ་འདྲེན་པ་དྲག་ཤོས་དང་གྲོས་བསྡུར་ལས་རིམ་དྲག་ཤོས་ཀྱི་གསོལ་ར་ཐོབ་ཡོདཔ་ཨིན། དེ་བཟུམ་སྦེ་ར་ཧེ་མའི་ལོ་གཉིས་ནང་འཕྲལ་གྱི་ལས་རིམ་དྲག་ཤོས་དང་ལས་རིམ་འགོ་འདྲེན་པ་དྲག་ཤོས་ཀྱི་གསོལ་ར་ཚུ་ཡང་ཐོབ་ཡོདཔ་ཨིན་མས། བརྡ་བརྒྱུདཔ་ཅིག་སྦེ་ཕྱག་ཞུ་འབདཝ་ད་ལུ་ཤེསཔ་མཐོངམ་ཚུ་དང་འབྲེལ་བ་འཐབ། ཏེ་ལྷབ་ལྷབ་རྐྱབ་རྐྱབ་པའི་གི་གྲུབ་འབྲས་འདི་ཚུ་ཨ་ནེ་སྦེ་ཐོན་འབདཝ་ད་ལུ་གནམ་མེད་ས་མེད་བསམ་རྫོགས་ཅི་ཟེར་ལགས། སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཡང་ཨ་ནི་བཟུམ་མའི་གི་ངོས་འཛིན་གྱི་རྟགས་མ་ཨ་ནེ་སྦེ་ཐོབ་འབདཝ་ད་ནཱ་ལས་ཕར་ལཱ་འཕྲོ་མཐུད་དེ་གི་སྦེ་འབད་ནི་ལཱ་ཐེབས་སྦེ་རྩ་འགེངས་ཏེ་གི་སྦེ་ཕྱག་ཞུ་ནི་ནང་ལུ་སེམས་ཤུགས་དང་སྤྲོ་བ་བློ་སྟོབས་འདི་ཚུ་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་དུས་ཅི་གི་དུས་སྟོན་དེ་གི་སྐབས་ཀུན་གསལ་ལས་འཛིན་གྱིས་དབྱེ་ཁག་མ་འདྲཝ་ཚུ་ནང་གསོལ་ར་13ཐོབ་ཡོདཔ་ད་ད་བྷུ་ཊ་ནིསི་གིས་དྲུག། དེ་བཟུམ་སྦེ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསོལ་ར་ལྔ་དང་རྒྱང་མཐོང་གསུམ་པ་གིས་གསོལ་ར་གསུམ། དེ་ལས་བྷུ་ཊཱན་ཊུ་ཌེ་དང་རང་དབང་བརྡ་བརྒྱུད་དེ་ལས་ས་མུ་ལས་སྡེ་ལས་ནང་དོན་བཟོ་མི་གསུམ་གྱིས་ཡང་གསོལ་ར་ཚུ་ཐོབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB Bhutan Premier League གི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་ནི་འགོ་བཙུགས་ནུག། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་ལྕང་གླིང་མའི་ཐང་ནང་ལུ་སྦེ་Transport United FC དང་རྩི་རང་FC གི་བར་ན་རྩེད་འགྲན་འབད་ཡོདཔ་ད་དེ་སྒང་Transport United FC གིས་གོལ་2 དང་1 སྦེ་རྒྱལ་ནུག། དེ་དང་གཅིག་ཁར་སྐོར་ཐེངས་དང་པའི་རྩེད་འགྲན་འབད་མི་ཚུ་གི་གྲུབ་འབྲས་ལུ་བལྟ་བ་ཅིན་དུས་ཅི་གི་རྩེད་འགྲན་འདི་དོ་འགྲན་ཅན་ཅིག་སྦེ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དུས་ཅི་གི་BOB Bhutan Premier League གི་རྐང་རྩེད་འགྲན་བསྡུར་དང་པ་འདི་ཐིམ་ཕུག་FC གིས་ན་ཧིང་འགྲན་བསྡུར་ནང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་FC དང་གཅིག་ཁར་རྩེད་འགྲན་འབད་ནུག། ཏེ་ཐིམ་ཕུག་སི་ཊི་FC གིས་གོལ་3 བཙུགས་ཡོད་རུང་ཐིམ་ཕུག་FC གིས་གོལ་1 ར་བཙུགས་མ་ཚུགསཔ་ལས་རྩེད་འགྲན་དང་པམ་འདི་ཕམ་སོཔ་ཨིན་མས། དེ་དང་གཅིག་ཁར་རྩེད་འགྲན་གཉིས་པ་འདི་སྤ་རོ་འོག་ཆུ་ལུ་སྦེ་ན་ཧིང་རྒྱལ་ཁ་ཐོབ་མི་སྤ་རོ་FC དང་འབྲུག་པ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་བར་མཚམས་ཀྱི་ཧེ་མ་སྤ་རོ་FC གིས་གོལ་2 དང་འབྲུག་པ་FC གིས་གོལ་1 ལས་བརྒལ་བཙུགས་མ་ཚུགས་རུང་བར་མཚམས་ཀྱི་ཤུལ་ལས་འབྲུག་པ་FC གིས་བསྡོམས་ཀྱིས་གོལ་4 དང་སྤ་རོ་FC གིས་གོལ་2 སྦེ་འབྲུག་པ་FC གིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTC་FC དང་བསྟན་སྲུང་FC གི་བར་ན་རྩེད་འགྲན་གསུམ་པམ་འདི་རྩེད་ཡོདཔ་ད་RTC་FC གིས་བར་མཚམས་མ་ལེན་པའི་ཧེ་མ་གོལ་1 དང་བར་མཚམས་ཀྱི་ཤུལ་ལས་གོལ་3 བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་རྩེད་འགྲན་བཞི་པ་འདི་ལྕང་གླིང་མའི་ཐང་ནང་BFF ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་གི་བར་ན་རྩེད་འགྲན་འབད་ནུག། དེ་སྒང་BFF ཨེ་ཀ་ཌེ་མི་གིས་གོལ་3 དང་1 སྦེ་ཨུ་རྒྱན་ཨེ་ཀ་ཌེ་མི་ལས་རྒྱལ་ཡོདཔ་ཨིན་མས། ཏེ་སྐོར་ཐེངས་དང་པའི་རྩེད་འགྲན་མཇུག་འདི་Transport United FC གིས་རྩི་རང་FC ལས་གོལ་2 དང་1 སྦེ་རྒྱལ་ཡོདཔ་ཨིན་མས། དེ་འབདཝ་ལས་སྐོར་ཐེངས་དང་པའི་ནང་RTC་FC དང་ཐིམ་ཕུག་སི་ཊི་FC། འབྲུག་པ་FC དང་BFF ཨེ་ཀ་ཌེ་མི། དེ་ལས་Transport United FC གིས་སྐུགས་གསུམ་གསུམ་རེ་ཐོབ་སྟེ་འདུག། ཏེ་དུས་ཅི་གི་BOB Bhutan Premier League གི་འགྲན་བསྡུར་ནང་སྡེ་ཚན་10 གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་གྱི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲུག་པ་ཆུ་ཚོད་7ལས་མགུ་ཏོ་དང་སྐེདཔ་པུས་མོ་ན་མི་ཤུན་འདྲེ་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུསཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་འབྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་འབྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་དགོས་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712*922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22། སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8 སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་ སྒོང་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦེ་གླང་དྲ་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916 གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ས་རིས་དང་ས་གཏེར་གྱི་ཞིབ་འཚོལ་གྱི་ལཱ་འབད་མི་འདི་མཐའ་དཔྱད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་དེ་འབདཝ་ད་ད་རེས་བཟོ་བའི་སྒང་ཡོད་པའི་གི་ས་ཆའི་གནས་སྡུད་འདི་གིས་མ་འོངས་པའི་གི་མ་རྩ་གཞི་བཙུགས་འབད་ནི་དང་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ས་གཏེར་གྱི་ས་ཁོངས་འདི་ཚུ་ངོས་འཛིན་འབདཝ་ཨིན་པས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་མི་འདི་གིས་ཐིམ་ཕུག་ལུ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ས་རི་དང་ས་གཏེར་གྱི་ཞིབ་འཚོལ་འབད་མི་དེ་མཐའ་དཔྱད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་ནུག། ཏེ་དེ་ཡང་གཟའ་སྤེནམ་ལུ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་འགོ་དཔོན་འདི་ཚུ་གིས་ད་རེས་གནམ་གྲུ་ནང་ས་ཆའི་གནས་སྡུད་འདི་ཚུ་བཟོ་བའི་ཁར་ཡོདཔ་ལས་བརྟེན་ཏེ་སྦེ་ལཱ་འདི་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་ཡོད་ཟེར་ཨིན་པས། ཏེ་གནས་སྡུད་འདི་གིས་མ་འོངས་པའི་གི་མ་རྩ་གཞི་བཙུགས་འབད་ནི་དང་ཐོན་སྐྱེད་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ས་གཏེར་གྱི་ས་ཁོངས་འདི་ཚུ་ངོས་འཛིན་འབདཝ་ཨིན་པས། ས་རིག་དང་ས་གཏེར་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་གནམ་གྲུ་ལག་ལེན་འཐབ་སྟེ་ས་ཁམས་རིག་པའི་བརྟག་ཞིབ་འབད་མི་འདི་ས་ཁམས་རིག་པའི་གནས་སྡུད་ཀྱི་བརྟག་ཞིབ་སྦོམ་ཤོས་ཅིག་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཕུན་ཚོགས་རྣམ་རྒྱལ་གྱིས་སླབ་མི་ནང་ད་རེས་རྒྱལ་ཁབ་ནང་འཁོད་དང་ཨོསི་ཊེ་ལི་ཡ་ལས་ས་ཁམས་རིག་པའི་མཁས་མཆོག་ཚུ་གིས་གནས་སྡུད་བསྡུ་ལེན་འབད་དེ་ཡོད་མི་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། གནས་སྡུད་ཀྱི་ལཱ་ཚུ་ཡོངས་སུ་རྫོགསཔ་སྦེ་བལྟ་ཚར་བའི་སྒང་ལས་གཞུང་གི་བརྡ་དོན་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་དང་མི་མང་ལུ་གསལ་སྟོན་འབད་ནི་ཨིན་ན་ཡང་ཅིན་ས་གཏེར་ལས་སྡེ་ནང་མ་རྩ་བཙུགས་མི་འོང་བཅུག་ནི་གི་དོན་ལུ་ལག་ལེན་འཐབ་ནི་ཨིན་ན་ཐག་བཅད་ནི་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་བརྟག་ཞིབ་དེ་གིས་འོས་འབབ་ཡོད་པའི་ས་གཏེར་གྱི་ས་ཁོངས་འཚོལ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཏེ་བརྟག་ཞིབ་ཀྱི་སྐབས་ལུ་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་40་དེ་ཅིག་ཁྱབ་ཡོདཔ་ད་བརྟག་ཞིབ་དེ་ཡང་འཕྲུལ་ཆས་ཚུ་བཙུགས་ཏེ་ཡོད་མི་ཧེ་ལི་ཀོབ་ཊར་ཚུ་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་ཤུལ་མའི་རྩིས་ལོ་གི་ནང་ལས་ཏེ་རྒེད་འོག་205་གི་ནང་གི་སྣུམ་འཁོར་འདི་ཚུ་གསརཔ་སྦེ་བྱིན་ནི་ཨིན་པས། ཏེ་སྣུམ་འཁོར་རྙིངམ་འདི་ཚུ་གི་ཚབ་ལུ་གསརཔ་བྱིན་ནི་ཨིན་ཟེར་ཨིན་པས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་གིས་གསུངས་ནུག། ཏེ་བློན་པོ་གིས་གསུངས་མི་ནང་ལུ་སྣུམ་འཁོར་ག་ཅི་བཟུམ་བྱིན་ནི་ཨིན་ན་དང་གོང་ཚད་ཚུ་རིན་བསྡུར་གྱི་བྱ་རིམ་དང་འཁྲིལ་ཏེ་སྦེ་ཧ་གོ་ཚུགས་ཟེར་ཨིན་པས། རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10་ཐམ་ད་ཅིག་འགྱོཝ་མས། 10་ཐམ་ལྷགཔ་ཅིག་འགྱོཝ་མས། ཨ་ནི་འབད་ནི་དེ་གིས་ད་ཁོང་གིས་འདི་ཚུ་ག་ར་མེདཔ་ཐལ་ཏེ་གིས་སྦེ་དེ་ལས་མར་ཁུ་འདི་ཚུ་མངམ་འཐུང་དེ་ལས་རི་པེར་ཨེན་མེན་ཊེ་ནེནསི་འདི་ཚུ་ལེ་ཤ་འགྱོ་དགོ་ནི་དེ་གིས་ད་ད་ང་བཅས་ཀྱི་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་དེ་གིས་སྦེ་ད་རྒེད་འོག་205་ག་ར་གི་ཏེ་ཡུ་ཊི་ལི་ཊི་བེ་ཧི་ཀལ་འདི་གསརཔ་བྱིན་ནི་སྦེ་ཐག་བཅད་ཞུ་ནི་ལགས། ད་ཐག་བཅད་བཞིན་དུ་ད་ང་བཅས་ཀྱིས་ད་དུས་ཅི་གི་འཆར་ལོ་རྩིས་ལོ་2026་དང་27་གྱི་ནང་ལུ་ང་བཅས་ཀྱིས་ད་འཆར་དངུལ་འདི་ཚུ་ཡང་ཨ་ནཱ་བཀྲམ་སྤེལ་འབད་དེ་ཡོད་ཞུ་ནི་ལགས། བགོ་བཀྲམ་འབད་དེ་ཡོད། དེ་ལས་ད་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ཡང་ད་རེས་འགྲུལ་འཁོར་ཞབས་ཏོག་ལེན་མི་འདི་ཡང་ཏེ་ཉིན་ལྟར་བཞིན་དུ་ར་25000་དེ་རེ་ཐོན་དོ་ཡོདཔ་ཨིན་པས། འགོ་དཔོན་ཚུ་དང་འཁྲིལཝ་ད་འབད་བ་ཅིན་ཏེ་ཞབས་ཏོག་ལེན་མི་མང་སུ་ཐོན་མི་འདི་འགྲུལ་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་མི་ལས་བརྟེན་ཏེ་སྦེ་ཨིན་མས་ཟེར་བཤད་ཅི། ད་རེས་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་ཁྲོམ་སྡེ་འགྲུལ་འཁོར་ཚུ་དུས་ཡུན་སྐར་མ་8་ཀྱི་བར་ན་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་16་གི་བར་ན་འོང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་དུས་ཡུན་སྐར་མ་15་དེ་རེ་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་30་དེ་རེ་སྒུག་དགོཔ་ཐོན་ཏེ་འདུག། ཅིག་གི་སི་ཊི་བཱས་འདི་ཨ་ཙི་ཅིག་མངམ་ར་སོང་སོང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས། ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་མོར་ནིང་ཨོ་ཕིསི་ཨ་ཝར་དང་ཕྱི་རུ་ཨོ་ཕིསི་ཨ་ཝར་དེ་ལས་སི་ཀུལ་གྱི་ཨོཕ་ཨ་ཝར་གྱི་ཊའིམ་ནང་འདི་ཨ་ཙི་ཅིག་རཱཤ་སྦེ་སྡོདཔ་མས། ཁྲོམ་སྡེ་འགྲུལ་འཁོར་ཞབས་ཏོག་གི་མདོ་ཆེན་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པའི་ནང་གློག་ཤུགས་ལུ་བརྟེན་པའི་འགྲུལ་འཁོར་35་ལྷོད་པའི་ཤུལ་མ་ཞབས་ཏོག་ལེན་མི་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་བའི་རེ་བ་ཡོད་ཟེར་བཤད་ཅི། ཏེ་འགྲུལ་འཁོར་གསརཔ་ཚུ་ལྷོད་པའི་ཤུལ་མ་ཡིག་ཚང་འདི་གིས་འགྲུལ་འཁོར་ཚུ་དུས་ཡུན་སྐར་མ་5་གི་བར་ན་ཚར་རེ་བཙུགས་ནི་གི་འཆར་གཞི་འདུག། ད་རུང་མདོ་ཆེན་གྱིས་སླབ་མི་ནང་ག་ཀི་རའིཌ་ཟེར་མི་འགྲུལ་འཕྲིན་རིམ་ལུགས་ལས་བརྟེན་མི་ཚུ་གིས་འགྲུལ་འཁོར་ཚུ་ལྟ་རྟོག་འབད་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། ད་རེས་ཉིན་ལྟར་བཞིན་དུ་ར་མི་སྟོང་ཕྲག་ལྷགཔ་ཅིག་གིས་རིམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མདོ་ཆེན་གྱིས་བཤད་མི་ནང་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་པ་ཅིན་སྒེར་གྱི་སྣུམ་འཁོར་བདའ་མི་འདི་ཧ་ལམ་ཅིག་གིས་ར་མར་ཕབ་སོང་ནི་ཨིནམ་ལས་སྣུམ་འཁོར་བཙག་མ་ཚུགས་མི་དང་བཙོག་རླུང་གི་དཀའ་ངལ་ཚུ་སེལ་ཚུགས་ཟེར་ཨིན་མས། ང་བཅས་ཀྱི་བཱས་སྦོམ་འདི་ཚུ་ལུ་མི་50་རེ་འབག་དོ་བ་ལགས། སོ་མི་50་རེ་འབགཔ་ད་ལུ་ཏེ་ད་མནོ་བསམ་བཏང་པ་ཅིན་ང་བཅས་ཀྱི་ག་རི་ཆུང་ཀུ་49་དེ་རེ་ལམ་ཁ་ལས་བཏོག་འགྱོ་འོང་ལགས། ཨ་ནི་འབདཝ་ད་ལུ་སྟབས་བདེ་ཏོག་ཏོ་ཨིན་ཞུ་ནི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་ལས་གནམ་མེད་ས་མེད་ཕན་ཐོགས་ལགས། ད་རུང་ཞབས་ཏོག་ཚུ་བྱིན་ནི་ནང་གཞི་རྟེན་མཐུན་རྐྱེན་དང་འབྲེལ་བའི་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་མས། དེ་ཡང་མདོ་ཆེན་དང་འཁྲིལཝ་ད་དུས་འཁོར་བཀག་སའི་ས་གོ་ཚུ་བརྩིས་ཏེ་མཐུན་རྐྱེན་ལངམ་སྦེ་མེད་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། ད་ལྟོ་ང་བཅས་ཀྱི་བཱསི་འགྲུལ་འཁོར་བཱསི་འདི་ག་དེམ་ཅིག་ཡོད་དེ་འབད་རུང་ཏེ་འདི་དང་བསྟུན་ཏེ་མི་གི་མཁོ་ཆས་འདི་ཚུ་ལེགས་ཤོམ་མེད་འབད་བ་ཅིན་ཏེ་ཨ་ཙི་ལཱ་ཁག་འདུག་ལགས། ད་བཱསི་བཀག་ས་གི་ས་གོ་ཨིན་མས། བཱསི་འགྱོཝ་ད་ལུ་ལམ་ཨིན་པས། དེ་ལས་བཱསི་བཞག་ས་གི་ས་གོ་ཨིན་པས་ལགས། ཏེ་ད་ལྟོ་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ཊར་མི་ནཱལ་སླབ་མི་བཱསི་བཞག་ས་གི་ས་གོ་སྦོམ་སྦེ་གསུམ་ངོས་འཛིན་འབད་དེ་ཡོད་ལགས། གཅིག་ཡར་དྭངས་རི་ནང་ལུ། གཅིག་ནཱ་ད་ལྟོ་ཁྲོམ་ཁར་ཡོད། ཏེ་གཅིག་འདི་མར་ང་ཕོད་ཕུ་ལུ་ཡོད་ལགས། ད་རུང་ཁོ་གིས་སླབ་མི་ནང་འཕྲལ་ཁམས་ཅིག་ཁར་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཕར་ཚུར་རྒྱུན་འགྲུལ་འཐབ་ནི་གི་དོན་ལས་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་ནི་འདི་ཐབས་ལམ་དྲག་ཤོས་ཅིག་ཨིན་ཟེར་བཤད་ཅི། ཏེ་འགྲུལ་འཁོར་མང་སུ་ཅིག་སྦེ་བཙུགས་མི་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་བཏང་མི་དེ་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་འདི་སྟབས་བདེ་བའི་སྐྱེལ་འདྲེན་ཅིག་སྦེ་ཡོངས་གྲགས་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཊིཀ་ཊོཀ་ཤོབ་ཟེར་སླབ་མི་ཡོངས་འབྲེལ་གཡོ་སྒྱུ་གི་ལས་རིམ་ཅིག་ནང་ལུ་མི་དག་པ་ཅིག་གིས་དངུལ་ཀྲམ་འབུམ་ལས་བཅད་དེ་སྦེ་གཡོ་སྒྱུ་ནང་ཚུད་དེ་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་དོ་འགྲན་དང་ཉོ་སྤྱོད་དབང་འཛིན་དང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་མའི་གི་སྙན་ཞུ་ཁག་གསུམ་ཐོབ་ཡོདཔ་ཨིན་ནུག། ཏེ་དེ་གཡོ་སྒྱུ་གི་ལས་རིམ་དེ་ནང་ལུ་མི་དེ་ཚུ་ལུ་གནས་སྐབས་ཀྱི་ལཱ་གཡོག་གི་གོ་སྐབས་དང་འོང་འབབ་འཇམ་ཏོང་ཏོ་སྦེ་བཟོ་ནི་དེ་ལས་འཐུས་སྦོམ་སྦེ་ཐོབ་ཚུགས་ཟེར་སླབ་སྟེ་ཡོདཔ་ཨིན་པས། ཉམས་རྒུདཔ་ཅིག་གིས་སླབ་མི་ནང་གཡོ་སྒྱུ་ལས་རིམ་འདི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལས་ཕར་འཐོན་ཏེ་མི་ཚུ་ལུ་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་ཏེ་འོང་འབབ་ཨོ་ཏོག་ཏོ་དང་འཇམ་ཏོང་ཏོ་སྦེ་བཟོ་ཚུགསཔ་སྦེ་སླབ་དེས་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་སྒྲོན་ཞིབ་དཔྱད་དང་འཁྲིལ་བ་ཅིན་འདི་ནང་ཚུད་མི་མི་ངོམ་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཝཊས་ཨེཔ་དང་ཊེ་ལི་གརམ་གྱི་སྡེ་ཚན་ནང་བཏང་སྟེ་ལས་རིམ་འགོ་འདྲེན་འཐབ་མི་དང་འབྲེལ་བ་འཐབ་བཅུག་དོ་ཡོདཔ་ཨིན་མས། དེ་ལས་སྡེ་ཚན་འདི་ནང་འཛུལ་བའི་ཤུལ་ལུ་མིང་དང་སྐྱེས་ལོ་ལཱ་གཡོག་དང་ཨི་མེལ་གྱི་ཁ་བྱང་དེ་བཟུམ་སྦེ་ར་ཐོ་བཀོད་འབད་དོ་ཡོད་པའི་འབྲེལ་འཕྲིན་ཨང་གྲངས་ཚུ་བརྩིས་ཏེ་མིའི་ཁ་གསལ་ཚུ་བྲིས་ཡོདཔ་སྦེ་བཀོད་ནུག། ཏེ་ཁ་གསལ་ཚུ་བྱིན་པའི་ཤུལ་ལུ་ཁོང་མི་ངོམ་འདི་ཚུ་ལུ་འགྲན་སྡེ་ཨང་ཚུ་བྱིན་པའི་ཤུལ་ལུ་ད་རུང་ར་འགོ་འདྲེན་པ་དང་འབྲེལ་བ་ཡོད་པའི་ཡོངས་འབྲེལ་ཅིག་ནང་ཐོ་བཀོད་འབད་བཅུག་དོ་ཡོདཔ་ཨིན་མས། དེ་གི་ཤུལ་ལས་ཐོ་བཀོད་ཀྱི་ཡོངས་འབྲེལ་དེ་ནང་ལས་ཡོངས་འབྲེལ་གྱི་ཚོང་འབྲེལ་རིམ་ལུགས་དང་ཡང་ན་མ་རྩ་གཞི་བཙུགས་འབད་སའི་གདོང་ཤོག་དེ་ནང་ལྷོདཔ་ད་ཁོང་ཐོ་བཀོད་འབད་མི་ཚུ་ལུ་ཁོང་རའི་ལཱ་འབད་མི་དང་འཁྲིལ་ཏེ་འཐུས་ཀྱི་ཐོབ་ལམ་ཡོདཔ་སྦེ་ཁ་གསལ་འབད་དོ་ཡོདཔ་ཨིན་མས། ཨིན་རུང་ཐོ་བཀོད་མཇུག་བསྡུ་ནི་གི་དོན་ལུ་ཉམས་རྒུདཔ་ཚུ་ལུ་དངུལ་ཁང་གི་རྩིས་ཁྲ་ཚུ་བྱིན་ཏེ་དངུལ་དུམ་གྲ་ཅིག་བཙུགས་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་བློ་གཏད་བཟོ་ནི་གི་དོན་ལུ་ལས་རིམ་འགོ་འདྲེན་འཐབ་མི་གིས་ཐོ་བཀོད་འབད་མི་ལ་ལུ་ཅིག་ལུ་ཁེབ་ས་ཆུང་ཀུ་རེ་ཐོབ་སྦེ་བཟོ་དོ་ཡོད་རུང་ཉམས་རྒུདཔ་བྱུང་མི་ཚུ་གིས་འོང་འབབ་ཐོབ་མི་ཚུ་བཏོན་མ་བཏུབ་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་རིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་དངུལ་ཀྲམ་ 88000 དང་ 50000 དེ་རེ་གཡོ་སྒྱུ་ནང་ཚུད་ཡོད་མི་ཉོགས་བཤད་གཉིས་ལྷོད་ཡོདཔ་སྦེ་བཤད་ཅི། ད་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཡོངས་འབྲེལ་ནང་ལུ་ཁེབ་སང་ཁས་བླངས་དང་ཧེ་མ་ལས་ཏི་རུ་སྤྲོད་དགོཔ་སྦེ་ཡོད་མི་ཏི་རུ་ལོག་ཅི་ར་བཙུགས་དགོ་མི་དང་དྭངས་གསལ་ག་ནི་ཡང་མེདཔ་ལས་ཡོངས་འབྲེལ་འདི་གཡོ་སྒྱུ་ཨིནམ་སྦེ་རྟགས་ཚུ་སྟོནམ་མས་ཟེར་ཨིན་མས། དེ་མ་ཚད་ཡོངས་འབྲེལ་འཛིན་སྐྱོང་འཐབ་མི་ཚུ་ཊིཀ་ཊོཀ་ཤོབ་ཟེར་མི་འདི་གི་ངོ་ཚབ་ཨིནམ་སྦེ་སླབ་དོ་ཡོདཔ་སྦེ་བཀོད་ནུག། མ་གཞི་ཊིཀ་ཊོཀ་ཤོབ་ཟེར་མི་འདི་མི་སྡེ་བརྡ་བརྒྱུད་ཊིཀ་ཊོཀ་གི་ཡོངས་འབྲེལ་ཐོག་གི་ཚོང་འབྲེལ་འཐབ་མི་ཅིག་ཨིནམ་ད་དེ་ལས་བརྟེན་མི་ཚུ་གིས་རིམ་ལུགས་འདི་ལས་བརྒྱུད་དེ་ཐོན་སྐྱེད་ཚུ་ཉོ་བཙོང་འཐབ་བཏུབ་པས་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་རྒྱལ་ཁབ་ནང་རིམ་ལུགས་འདི་འཛིན་སྐྱོང་འཐབ་མི་དང་ཡོངས་འབྲེལ་རིམ་ལུགས་གཉིས་ཀྱི་བར་ན་ཚུལ་མཐུན་གྱི་འབྲེལ་བ་ག་ནི་ཡང་མིན་འདུག་ཟེར་ཨིན་མས། ད་རུང་དབང་འཛིན་འདི་གིས་ཐོ་བཀོད་ཀྱི་སྐབས་ལུ་སྤྲོད་མི་མི་ངོ་རང་སོའི་དངུལ་ཁང་གི་རྩིས་ཁྲ་དང་བརྡ་དོན་ཚུ་ལོག་སྤྱོད་འབད་མི་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དེ་ཡང་དབང་འཛིན་འདི་གིས་འབྲུག་པའི་དངུལ་ཁང་གི་རྩིས་ཁྲ་ལེ་ཤ་ཅིག་ར་དངུལ་ལེན་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ལས་གཡོ་སྒྱུ་འབད་མི་ཚུ་བདག་འཛིན་པ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འཛིན་འདི་གིས་གནད་དོན་འདི་རྒྱལ་གཞུང་དངུལ་ལས་དབང་འཛིན་ལུ་བཏང་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་གནད་དོན་འདི་ཁྲིམས་སྲུང་ལུ་ཞིབ་དཔྱད་ཀྱི་དོན་ལུ་བཏང་དགོཔ་སྦེ་སླབ་ནུག། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ལུ་ཡང་མི་ངོམ་ཅིག་དངུལ་ཀྲམ་500000 གཡོ་སྒྱུ་ནང་ཚུད་པའི་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཨུ་ར་སྤྱི་འོག་གི་ནང་ལུ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་དེ་གིས་དཔལ་འབྱོར་གྱི་དཀའ་ངལ་གྱིས་མ་དོ་བ་ཞིནམ་ལས་གཞན་མི་སྟབས་མ་བདེཝ་དེ་ཚུ་ཐོན་ཏེ་འབད་འདུག། དེ་ཡང་ད་རེས་མི་སྡེ་དེ་ནང་ལུ་མི་རློབས་གྱངས་ཁ་ཆོདཔ་ཅིག་ལས་བརྒལ་ཏེ་མེདཔ་ལས་བརྟེན་དུས་དང་ཕུ་ལས་ཡོད་པའི་གི་ཨུ་ར་གཡག་ཆུ་གི་སྲོལ་དེ་ཡུན་བརྟན་སྦེ་བཞག་ནི་གི་ནང་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་ཉིནམ་བཞི་གི་ལོ་ལྟར་གྱི་དུས་སྟོན་དེ་གུ་རུ་པདྨ་སམ་བྷ་ཝ་ལུ་གུས་འདུད་ཞུ་ནི་དང་རྒྱལ་ཁབ་ནང་ལུ་བཀྲ་ཤིས་ལེ་ཤ་སྦེ་འོང་བཅུག་མི་གི་དུས་སྟོན་དེ་ཚུ་གི་གྲས་ལས་གཅིག་ཨིན་པས། བུམ་ཐང་ཨུ་ར་དབྱར་ཆོས་ཀྱི་དུས་སྟོན་འདི་མི་སྡེའི་ལྷ་ཁང་ནང་སྦེ་འཆམ་དང་རང་ལུགས་ཀྱི་ལས་རིམ་ཚུ་ཕུལ་ཏེ་བརྩི་སྲུང་འབདཝ་ཨིན་མས། ཏེ་དུས་སྟོན་འདི་ལོ་ངོ་1500་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ཨིནམ་ད་དུས་སྟོན་འདི་བུམ་ཐང་ལུ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་མ་ཚད་དུས་སྟོན་འདི་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་སྦེ་འཛོམས་དོ་ཡོདཔ་སྦེ་བཤད་ཅི། ཨིན་རུང་གཡུས་ཁ་ལུ་མི་སྡོད་མི་དེ་ཅིག་ར་མེདཔ་ལས་ས་གནས་ཀྱི་མི་ཚུ་འགྱུར་ལས་འགྱུར་སུ་ཁོང་གི་དུས་སྟོན་འདི་ཉམས་འགྱོ་བའི་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་དུས་སྟོན་འདི་གི་ལས་རིམ་ཚུ་ནང་མི་བཅའ་མར་གཏོགས་མི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ད་ལྟདམོ་བལྟ་མི་ཡང་མང་ཤོས་ཅིག་རྒན་ཤོས་དང་ཨམ་སྲུ་དེ་ལས་ཨ་ལུ་ཚུ་ཨིན་མས། དེ་དང་གཅིག་ཁར་ཨུ་ར་སྤྱི་འོག་ནང་ཁྱིམ་གུང་པ་60་དེ་ཅིག་དང་མི་རློབས་ཡོངས་བསྡོམས་1200་ལྷགཔ་ཅིག་ཡོད་ས་ལས་ད་རེས་གཡུས་ཁར་སྡོད་མི་མི་རློབས་ཕྱེད་ཀ་ལྷགཔ་ཅིག་ལས་བརྒལ་མེདཔ་ཨིན་མས། མི་རློབས་ཀྱི་དཀའ་ངལ་འདི་གནམ་མེད་ས་མེད་ལཱ་ཁག་ཨིན་ཟེར་ཞུ་ནི་ལགས། རང་སོ་གི་ཡོབ་ཆུ་གི་བརྩི་སྲུང་གི་དཀྱིལ་འཁོར་འབག་སྟེ་འགྱོ་བའི་སྒང་ལས་ཏེ་ནཱ་སྡོད་ཞིན་ན་འཆམ་རྐྱབ་རུང་ཞབས་བྲོ་བཏང་རུང་ལྟདམོ་བལྟ་མི་ཡང་མེདཔ་འདུག་པས། སྡོད་ཞིན་ན་མི་སྟོངམ་ར་མཐོངམ་མས་ཟེར་ཞུ་ནི་ལགས། ཏེ་དུས་སྟོན་བརྩི་སྲུང་གི་དོན་ལུ་དཀའ་ངལ་ཚུ་ཐོན་ཏེ་ར་འབད་རུང་ལས་རིམ་འགོ་འདྲེན་འཐབ་མི་ཚུ་གིས་དུས་སྟོན་འདི་སྤྲོ་བ་ཆེ་ཏོག་ཏོ་སྦེ་བཞག་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་རྩ་འགེངས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལོ་ལྟར་བཞིན་དུ་དུས་སྟོན་འདི་ནང་རྒྱལ་སྤྱི་གི་ལྟ་བཤལཔ་500་དེ་ཅིག་འོང་དོ་ཡོདཔ་ལས་ལུང་ཕྱོགས་ནང་ལུ་རང་ལུགས་ཀྱི་དུས་སྟོན་ཁག་ཆེ་ཤོས་ཅིག་སྦེ་བརྩི་དོ་ཟེར་བཤད་ཅི། ཤི་འདི་ཏེ་ད་ཨུ་ར་གི་ཡག་ཤོས་འདི་ལྟ་བཤལ་ལྷན་ཚོགས་ཀྱི་སྙན་ཞུ་ནང་འབད་བ་ཅིན་ཨུ་ར་འདི་ཏེ་ད་ཚེས་བཅུ་སྦོམ་ཤོས་ལྔ་གི་གྲས་ཁར་ལྟ་བཤལ་འོང་མི་ལགས། ཡ་ལྟ་བཤལ་ཁ་ཐུག་ལས་ཨ་ནི་སྦེ་འདུག་ལགས། ང་བཅས་འབྲུག་གཞུང་གིས་ཨ་ནི་འདི་འོང་ནི་གི་འཆར་གཞི་ཅིག་ཧེ་མ་ལས་བཟོ། ཏེ་འདི་ནང་ལུ་ང་བཅས་ཁྱད་ཆོས་འདི་ཡོད་མི་འདི་ཡང་ལོ་ལོ་ས་ཡོད་མི་འདི་ཚུ་གི་ཟླཝ་ཨ་ནི་ཅིག་ནང་ཡོད་ཟེར་མི་འདི་ཕར་སླབ་སྟེ་ཞིནམ་ད་ཏེ་ཁོང་ཡང་འོང་སྦེ་ཏེ་ལེ་ཤ་ར་འོང་ནི་འདི་གིས་ང་བཅས་ནང་མི་ཚུ་གནམ་མེད་ས་མེད་ཕན་ཐོགས་ཟེར། དུས་སྟོན་འདི་ཡང་མི་མང་ལུ་བདེ་ཆེན་ཞིང་སྒྲུབ་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་དོ་ཡོདཔ་ལས་ལོ་ལྟར་བཞིན་དུ་དུས་སྟོན་འདི་མཇལ་བར་ས་གནས་ཀྱི་མི་སེར་ལྟ་བཤལཔ་ཚུ་བརྩིས་ཏེ་མི་བརྒྱ་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དུས་སྟོན་འདི་གིས་སྦེ་ལམ་སྲོལ་བཟངམ་ཚུ་ཉམས་མ་བཅུག་པར་ཉམས་སྲུང་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྨྱོ་རྫས་ལག་ལེན་དང་ན་གཞོན་དང་འབྲེལ་བའི་གི་གནད་དོན་འདི་ཚུ་མར་ཕབ་འབད་ནི་གི་དོན་ལུ་སྤྱི་མཐུན་ཕན་བདེ་ཚོགས་པ་གིས་བཀའ་ཐབས་དང་གོ་བརྡའི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་ར་ཡོདཔ་ཨིན་པས། ཏེ་ད་རེས་འབད་བ་ཅིན་ཏེ་ཚོགས་པ་འདི་གིས་བསམ་རྩེ་རྫོང་ཁག་ནང་ལུ་ལས་རིམ་འདི་ཚུ་འགོ་འདྲེན་འཐབ་པའི་ཁར་འདུག། Yes We Care གི་བརྗོད་དོན་ཐོག་ལུ་འགོ་འདྲེན་འཐབ་མི་བཀག་ཐབས་དང་གོ་བརྡའི་ལས་རིམ་འདི་གིས་ཕམ་ཚུ་གིས་རང་སོའི་ཨ་ལུ་ཚུ་དང་གཅིག་ཁར་འབྲེལ་བ་མང་སུ་འཐབ་ནི་དང་ལམ་སྟོན་པ་ཚུ་གིས་ར་འབད་རུང་བསླབ་བྱ་གང་མང་བྱིན་ནི་དེ་ལས་སྲིད་བྱུས་བརྩམ་མི་ཚུ་གིས་གནས་སྟངས་དང་མཐུན་པའི་ལམ་ལུགས་བཅའ་ལུགས་ཚུ་བསྟར་སྤྱོད་འབད་དགོ་པའི་སེམས་ཤུགས་ཚུ་བྱིན་དོ་ཡོདཔ་ཨིན་མས། དེ་མ་ཚད་མི་སྡེ་ཚུ་ལུ་ན་གཞོན་ཚུ་གིས་ལྕོགས་གྲུབ་ངོས་འཛིན་དང་ཁོང་དང་མི་སྡེ་ལུ་ཕན་པའི་ལཱ་དང་སྤྲོ་བ་ལུ་རྒྱབ་སྐྱོར་དང་སེམས་ཤུགས་ཚུ་བྱིན་ཚུགསཔ་སྦེ་བཟོ་དགོ་པའི་ཡང་སླབ་དོ་ཡོདཔ་ཨིན་མས། ཏེ་ན་གཞོན་འདི་ཁག་ཆེ་ཟེར་ང་བཅས་ག་ར་གིས་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཡང་གནམ་ལོ་2022ནང་ལུ་ཏེ་ད་རྒྱལ་ཡོངས་དུས་ཆེན་ཐེངས་115པའི་གི་ནང་ལུ་ཏེ་ན་གཞོན་ཆ་ཁྱབ་ང་བཅས་ར་གི་ཕུད་རྡོག་གཅིག་ར་ཏེ་སྨྱོ་རྫས་ལས་བརྟེན་ཏེ་གིས་སྦེ་མེདཔ་འགྱོ་བཅུག་ནི་མི་འོང་ཟེར་བའི་གི་ཏེ་བཀའ་སློབ་འདི་ཚུ་དེ་སྦེ་གནང་སྟེ་གིས་སྦེ་ར་ཡོད། ཏེ་ང་བཅས་ཀྱི་ཧོངས་ཏོ་ལས་ད་མ་པ་དམིགས་ཡུལ་ངོ་མ་འདི་ར་ཏེ་ན་གཞོན་ཆ་ཁྱབ་ལུ་ག་ར་གི་ཧོངས་ཏོ་ལས་རྒྱབ་སྐྱོར་ཕུལ་ནི་འདི་ཏེ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་མ་འོངས་པའི་གི་འགོ་ཁྲིདཔ་ཨིན་པས། མ་འོངས་པའི་གི་དཔལ་འབྱོར་ཨིན་པས། མ་འོངས་པའི་གི་སྲོག་ཤིང་ཨིན་པས་ལགས། ཏེ་ནོརབུ་བཟུམ་ཅིག་ཨིན་པས་ལགས། སྤྱི་མཐུན་ཕན་བདེ་ཚོགས་པའི་ཁ་ཐུག་ལས་འགོ་འདྲེན་འཐབ་མི་འདི་གནམ་མེད་ས་མེད་ལེགས་ཤོམ་ཏེ་ཨིན་པས་ཟེར་མནོཝ་མས་ལགས། ང་བཅས་ར་ན་གཞོན་འདི་ཚུ་ཏེ་དེང་སང་གི་ནང་ལུ་འབདཝ་ད་ལུ་ཨ་ཙི་ཙི་སེམས་བག་ཡངས་ཤོར་ཏེ་གིས་སྦེ་ཏེ་འདི་བཟུམ་གྱི་དཀའ་ངལ་འདི་ཚུ་ཐོན་སྲིད་ནི་མས་ཟེར་ཞུ་ནི། ཏེ་ད་ལྟོ་ཡོད་པ་དཀའ་ངལ་ཐོན་ཏེ་ར་འདུག། ཏེ་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་འདི་ཕན་ག་ནི་ཐོགས་ནི། ཏེ་རང་ལུ་ཡང་ཕན་ཐོགས་མ་ཚུགས་པའི་གི་དུང་ཁ་ཧེ་འབདཝ་ད་ལུ། ལས་རིམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི་སྦེ་ལགས། དང་པ་ར་ང་བཅས་ཨེཌསི་ཟེར་ Adverse Childhood Experience སྨོ་ལགས། ང་བཅས་ as a parent སྦེ་ང་བཅས་ཀྱི་ child གི་ brain development དང་དེ་ལས་ཨ་ནི་བཟུམ་ཀེསི་འདི་ཚུ་པི་རི་ཝེནཊ་འབད་དགོ་པ་ཅིན་ང་བཅས་ཀྱི་ཨིམ་པོར་ཊེནཊ་རོལ་ག་དེམ་ཅིག་འདུག་ག་ཨ་ནི་འདི་ཚུ་ཤེས་ཚུགས་ཤེས་ཟེར་ཞུ་ནི་ལགས། ད་གཉིས་པ་ཅིག་འབདཝ་ད་ལུ་ real life experience sharing འདི་ཚུ་འདུག་པ་ལགས། ཨ་ནི་འབདཝ་ད་ད་ནངས་པ་ཨིན་པ་ཅིན་ད་ང་བཅས་ཀྱིས་ཨ་ནི་འདི་འབད་བཏུབ་ཨ་ནི་འདི་འབད་མི་བཏུབ་སླབ་པ་ཅིན་གནམ་མེད་ས་མེད་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་ real life experience sharing འདི་ཚུ་འབད་ཨ་ནི་བཟུམ་སེ་ཤཱན་འདི་ཚུ་གིས་སྦེ་ང་བཅས་ཡུཐ་འདི་ཚུ་ལུ་ཨིན་ཀ་རེཇ་འབདཝ་མས། ཏེ་བསམ་རྩེ་རྫོང་ཁག་འདི་མ་བརྩི་བར་ཚོགས་པ་འདི་གིས་སྤྱི་ལོ་2023ལས་ཚུར་རྫོང་ཁག་18ནང་ལས་རིམ་འདི་བཟུམ་འགོ་འདྲེན་འཐབ་ནུག། དེ་མ་ཚད་ད་རེས་ཀྱི་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་མཇུག་བསྡུ་ནི་ཨིནམ་ད་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་ཆུ་ཁ་རྫོང་ཁག་ནང་ལུ་འགོ་འདྲེན་འཐབ་པའི་ཤུལ་ལུ་མཇུག་བསྡུ་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་ས་རིག་དང་ས་གཏེར་ཞིབ་འཚོལ་འབད་ནི་འདི་ཏེ་མཐའ་དཔྱད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་དེ་སྦེ་ཡོདཔ་ད་ད་རེས་བཟོ་བའི་སྒང་ལུ་ཡོད་པའི་གི་ས་ཆའི་གནས་སྡུད་འདི་ཚུ་གིས་མ་རྩ་གཞི་བཙུགས་དང་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ས་གཏེར་གྱི་ས་ཁོངས་འདི་ཚུ་ངོས་འཛིན་འབདཝ་ཨིན་པས། ཁྲོམ་སྡེ་དུས་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་མི་འདི་གིས་ཐིམ་ཕུག་ལུ་ཁྲོམ་སྡེ་དུས་འཁོར་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ས་གནས་ལ་ལུ་ཅིག་ནང་ལུ་གློག་བཀྱམ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ལུ་ཁཝ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ཏེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་3པའི་གི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་པའི་གི་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་3པའི་གི་25་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9དང་སྐར་མ་12ཚུན་ཚོད་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་གི་ལཱ་འདི་ཚུ་འགོ་བཙུགས་ནི་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཏེ་བྱང་ཁ་ཐུག་ལུ་ཕོགཔ་ཨིན་པས། ད་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་དང་ལས་རིམ་ཚུ་གཟིགས་གནང་། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8་སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་ཡོད་སྲོལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་174101དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་དང་རྒྱང་བསྒྲགས་ཀྱི་ལས་རིམ་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ལས་རིམ་འཛོམས་པའི་སྡེ་ཚན་ཅིག་ནང་བུམ་ཐང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ར་ལོ་ལྔ་འཆར་གཞི་13པའི་གི་གྲུབ་འབྲས་ག་ཅི་ཐོན་དེ་ག། གྲུབ་འབྲས་དེ་ལས་བརྟེན་ཏེ་གི་སྦེ་མི་སེར་གྱི་སྟབས་བདེཝ་མ་བདེཝ་ཚུ་ག་དེ་སྦེ་སེལ་དེ་ག། དེ་དང་འཁྲིལ་ཏེ་གི་སྦེ་ས་གནས་ཀྱི་འགོ་ཁྲིདཔ་མི་སྡེ་འགོ་ཁྲིདཔ་ཚུ་གི་ཁ་ཐུག་ལས་ཐབས་ཤེས་གནས་སྐབས་ག་ཅི་བཏོན་ཏེ་གི་སྦེ་ཕྱག་ལཱ་གནང་དེ་ག། ཤེས་དེ་ཚུ་གུ་བཟུང་སྟེ་གི་སྦེ་ཏེ་དྲི་ལན་གྱི་གོ་སྐབས་ཅིག་ཞུ་འབད་ཞིནམ་ད་ལས་རིམ་ཚུ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་ཆོས་འཁོར་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་ཆོས་འཁོར་རྒེད་འོག་གི་སྐབས་སང་ལགས་ང་ར་དང་གཅིག་ཁར་ནཱ་སྐུ་མགྲོན་སྦེ་བྱོན་ཏེ་གི་སྦེ་ཡོད་ལགས། དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་རེས་ང་བཅས་རྒེད་འོག་ཐེམ་ཐེ་ཁ་ལས་ཕར་ཤེས་ནི་གི་གོ་སྐབས་ཐོབ་ཅི་ཟེར། ཏེ་དྲི་བ་ཅིག་ག་ཅི་ཞུ་དོ་ཟེརཝ་ད་ལོ་ལྔ་འཆར་གཞི་13པ་འདི་འདས་པའི་འཆར་གཞི་ཚུ་དང་འཁྲིལཝ་ད་འཆར་གཞི་གི་དམིགས་ཡུལ་ལས་འབད་རུང་འཆར་དངུལ་ལས་འབད་རུང་ཅིག་འབད་རུང་དེ་ལས་དམིགས་ཡུལ་ལས་རྗེས་སུ་ར་ལོག་ལྟབ་སྦེ་ཡར་སེང་རྐྱབ་ནི་གི་དམིགས་ཡུལ་ཙང་ཙང་འབདཝ་ད་ཧེ་མ་གི་འཆར་གཞི་ཚུ་དང་ཕྱདཔ་ད་ལུ་ད་རེས་ལོ་ལྔ་འཆར་གཞི་13པའི་ནང་ལུ་མི་སེར་ལུ་ཕན་ཐོགས་པའི་གི་གྲུབ་འབྲས་མི་སེར་ས་གནས་ལུ་དགོས་མཁོ་ཡོད་པའི་གི་ལཱ་ཤུལ་ཅིག་ག་ཅི་བཏོན་ཡི་ག་ཟེརཝ་ད་ག་ར་གིས་ད་རེས་ཀྱི་འདི་ང་བཅས་ཨ་ནི་སྦེ་འབད་ཡི་ཟེར་ཁུངས་སྐྱེལ་མི་ལེ་ཤ་ཐོནམ་མས་ཟེར། ནཱ་ཏེ་ནཱ་རྒཔོ་ལུ་ར་འབད་རུང་དྲི་བ་འདི་ཨ་ནི་ར་ཨིན་ཟེར། ད་ངེའི་ལོ་ལྔ་འཆར་གཞི་13པའི་གི་ལོ་ངོ་གསུམ་པ་གུ་བཤདཔ་ཨིན་པས་སྨོ་ལགས། ཨ་ནི་འབདཝ་ད་ལོ་ལྔ་འཆར་གཞི་13པའི་ནང་ལུ་དམིགས་ཡུལ་སྦོམ་ཡོད་འཆར་གཞི་སྦོམ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ཆོས་འཁོར་རྒེད་འོག་ནང་འབད་བ་ཅིན་གྲུབ་འབྲས་ཨ་ནི་བཟུམ་ཅིག་ཐོན་ཏེ་གི་སྦེ་ཡོད་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སློབ་དཔོན་ཕུན་ཚོགས་ཀྱིས་སྦེ་དབུ་གཙོས་པའི་གི་ལས་རིམ་ག་ར་གི་ཁ་ཐུག་ལས་ང་བཅས་ཡང་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་སྦེ་སྦེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་མ་པ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་འཆར་གཞི་13པ་འདི་གཞན་དང་མ་འདྲ་བའི་གི་འཆར་གཞི་ཅིག་སྦེ་ཏེ་མ་དངུལ་གྱི་བགོ་བཀྲམ་ཚུ་འབད་རུང་ཏེ་འབོར་ཆེ་ཏོག་ཏོ་སྦེ་ཡོདཔ་སྦེ་ཏེ་དེ་སྦེ་གཞུང་གི་ཁ་ཐུག་ལས་དེ་སྦེ་གནང་འབདཝ་ད་ལུ་ཏེ་ད་མ་གཞི་ད་ལྟོ་ཚུན་ཚོད་བར་ན་ལོ་ངོ་གསུམ་འབདཝ་ད་ཏེ་ལཱ་ངོ་མ་འདི་འབད་ཚར་ཚརཝ་འདི་ལོ་ངོ་གཅིག་ཨིན། ཏེ་གཅིག་འདི་ད་ལྟོ་འབད་བའི་སྒང་ཡོད་ཞུ་ནི་ལགས། ཏེ་གཅིག་འདི་སང་ཕོད་ད་ནངས་པ་གནངས་ཚེ་དབྱིན་ཟླ་བདུན་པ་ལས་འགོ་བཙུགས་མི་གི་མ་དངུལ་ཚུ་ད་ལྟོ་མ་དངུལ་གྱི་གྲོས་འབུལ་ཚུ་ཕུལ་ཕུལཝ་ཙམ་ཅིག་ར་ཨིན། ད་ལྟོ་འཆར་གཞི་ལཱ་ད་ལྟོ་ཡར་ལས་ཆ་འཇོག་གྲུབ་སྟེ་འོང་མི་མ་གཏོགས་ལཱ་ཚུ་ག་ཅི་མ་འབད་ཟེར། ད་མ་པ་ལཱ་གྲུབ་འབྲས་ཐོན་ཚུགས་ཚུགས་པའི་ངོ་མ་འདི་ཏེ་ལོ་ངོ་གཅིག་མཇུག་བསྡུ་བསྡུཝ་གི་རྩིས་སྦེ་ཨིན། ད་འདི་ནང་ལུ་ད་མ་གཞི་འདི་འཆར་གཞི་གི་ལཱ་ཚུ་ཏེ་མང་ཤོས་ཅིག་མི་སེར་ལུ་ཁེ་ཕན་ཡོད་པའི་གི་ལཱ་འདི་ད་ང་བཅས་ར་གཡུས་སྒོ་ནང་ལས་ཕར་ཞིང་ལམ་བཏོན་ནི་གྲོང་གསེབ་ཀྱི་འཐུང་ཆུ་ཉམས་བཅོས་འབད་ནི་ཏེ་འདི་ཚུ་མང་ཤོས་ཅིག་ཨ་ནི་ཚུ་ནང་ར་ཡོད། རྟ་ལམ་མི་ལམ་ཚུ་བསལ་ནི་ཚུ་ཡོད། ད་དུས་ཅི་ནང་ལུ་མང་སུ་ཅིག་ག་ཅི་གོ་ཟེར་བ་ཅིན་ད་མི་སེར་གྱི་ཁ་ཐུག་ལས་ངོ་མ་ར་ད་ལོ་ཐོག་ཚུ་ཏེ་རི་དྭགས་སེམས་ཅན་ནང་ལས་མ་པ་ར་མི་ཐོབ་པས་ཟེར། ཏེ་ཨ་ནི་མ་ཐོབ་སྟེ་ལོ་ཐོག་ག་དེམ་ཅིག་ས་ཁར་བཏབ་སྟེ་འབད་རུང་ཏེ་བསྡུ་རན་པའི་སྒང་ལས་ ཏེ་ཕགཔ་དང་འདི་ཚུ་ནང་ལས་མ་པ་ར་མི་བཏུབ་པས་ཟེར་བའི་དཀའ་ངལ་ཅིག་དེ་ར་སེལ་ཏེ་འོང་མི་འདི་ཏེ་ན་ཧིང་གཞེས་ལས་ཏེ་གཞུང་གི་ཁ་ཐུག་ལས་གསན་འབད་ཞིནམ་ལས་ད་དུས་ཅི་ལས་ཏེ་ཨ་ནི་ཤིང་གི་ར་བ་ཚུ་ག་ར་ཏེ་ད་ལྕགས་ཀྱི་དྲ་མིག་བཀོ་སྟེ་སྦེ་ཏེ་ཨ་ནི་སྦེ་གནང་ནི་གི་ལས་འགུལ་ཅིག་འགོ་བཙུགས་བཞིན་དུ་ཏེ་ཨ་ནི་གི་ཏེ་ང་བཅས་རྒེད་འོག་ནང་ཡང་དེ་བཟུམ་གྱི་ལས་རིམ་ཅིག་ཐོབ་འབདཝ་ད་ལུ་ཧ་ལམ་ཀི་ལོ་མི་ཊར་14ལྷགཔ་ཅིག་གི་ཏེ་རྐྱབ་ཅི་ཟེར་ཞུ་ནི་ལགས། ཨ་ནི་བཏབ་རྐྱབ་འབདཝ་ད་ལུ་ཏེ་མི་སེར་ཚུ་གིས་ཏེ་འགྱོ་དང་ག་ར་ཏེ་སྐྱེལ་བ་ཚུ་ག་ར་ཏེ་སེམས་ཅན་གྱི་ཁ་ལུ་མ་ཤོར་བར་ཏེ་མར་ས་ཁར་ག་དེམ་ཅིག་བཏབ་མི་འདི་ཏེ་ཁོ་ར་ལོ་ལེགས་ཤོམ་དང་འཁྲིལ་ཏེ་སྦེ་གྲུབ་འབྲས་ཚུ་ཁོང་ལག་པར་ཐོབ་ཚུགས་པས་ཟེར་ཏེ་ཨ་ནི་སྦེ་བཤདཔ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་གྲུབ་འབྲས་ཅིག་འདི་ངོ་མ་འདི་ཏེ་ཨ་ནི་ཨིནམ་སྦེ་ར་ཚོར་ཡི་ཟེར་ཞུ་ནི། འཆར་གཞི་13པའི་གི་གྲུབ་འབྲས་མི་སེར་སོ་ནམ་པ་ལུ་ཁག་ཆེ་ཏོག་ཏོ་ཅིག་ལྕགས་ཀྱི་དྲ་མིག་གི་ར་བ་འདི་ཡོད་ཨིན་ཟེར། བཀའ་དྲིན་ཆེ་ཟེར། ད་ཅི་འདི་སྐབས་ཁྱོད་ར་བཟུམ་ཅིག་ལུ་དཔེ་བཞག་སྟེ་གི་སྦེ་ཞུ་བ་ཅིན་སང་ཕོད་ལས་ས་གནས་གཞུང་གི་བཙག་འཐུ་འདི་འགོ་བཙུགསཔ་མས། ཨིན་རུང་ཏེ་སྐབས་ཁྱོད་ར་བཟུམ་ཅིག་གིས་ཁ་གསལ་ལས་བཅད་སོང་པ་ཅིན་ལོ་གི་ཁ་གསལ་གྱི་འབདཝ་ད་ལོག་བཅའ་མར་གཏོགས་ནི་གི་གོ་སྐབས་འདི་མེད་བཞིན་ནི་ཨིན་པས་ཟེར། ཨིནམ་ད་ལུ་ད་ནི་ལྷམ་པ་གཉིས་སྦེ་མཐོངམ་མས་ཟེར། ང་ར་རྒཔོ་ནཱ་བཟུམ་རྒས་ཤོས་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ལེ་ཤ་ཐོབ་ཅི་ལགས། ཨ་ནི་འབདཝ་ད་ལུ་ལ་ལུ་ཅིག་གིས་ཨིན་པ་ཅིན་ད་ངེ་གི་གནས་ཡུན་འདི་མཇུག་བསྡུ་རན་ཡི་ཟེར། ང་ཧེ་མ་དང་ཕྱད་པ་ཅིན་ད་རེས་མི་སེར་ལུ་ཤུལ་ཅིག་བཞག་ར་བཞག་དགོ། ལོག་ཤུལ་ལས་ང་ཕྱག་ཞུ་ནི་གི་གོ་སྐབས་མི་ཐོབ་ནི་ཨིན་པས་ཟེར་ཐུགས་བཞེད་གནང་སྟེ་གི་སྦེ་ཕྱག་ལཱ་རྩ་འགེངས་གནང་མི་གི་རིགས་ཅིག་འདི་འདི་ར་འདུག་ཟེར། ལོགས་གཅིག་ཁ་ལས་མི་ཚུ་གིས་ད་རྒཔོ་ཁོང་ར་གིས་འདི་ང་བཅས་ལུ་ཞལ་གྱི་ཞལ་ལས་ཐོན་ཏེ་གི་འདི་མི་གསུང་པས། མི་ཚུ་གི་བསམ་འཆར་རེ་ཉན། མི་སེར་གྱི་འདི་རྒཔོ་གི་ཕྱག་ལཱ་མཛད་ཐངས་ཀྱི་སྐོར་ལས་མི་སེར་ཚུ་དང་བསྟུན་གྲོས་རྐྱབ་ནི་གི་གོ་སྐབས་རེ་ཐོབ་འབདཝ་ད་ལ་ལུ་ཅིག་གིས་ཨ་ནི་གནས་ཡུན་ཚང་རན་ཏེ་ལོག་བཅའ་མར་གཏོགས་པར་མ་འབྱོན་མི་ཚུ་གིས་འདི་ལཱ་འདི་གཞུང་ར་འབད་མི་བཏུབ་པས་ཟེར་ཨ་ནི་སྦེ་ཉམས་མྱོང་བརྡུང་མི་ཅིག་ཐོན་ནི་འདུག་ཟེར། ད་རྒཔོ་ཁྱོད་ར་བཟུམ་ཅིག་ལུ་ཆ་བཞག་པ་ཅིན་ཨ་ནི་གཉིས་ལས་ག་འདི་སྨོ་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་གཞི་སྤྱིར་བཏང་ཏེ་ད་ཧེ་མ་རྒཔོ་གི་ནང་ལུ་བཅའ་མར་གཏོགས་ཏེ་ཏེ་ད་ལྟོ་དོ་བ་ད་ཧ་ལམ་ཐེངས་བཞི་དེ་ཅིག་བཅའ་མར་གཏོགས་ཏེ་སྦེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཡང་ཏེ་ད་གཞུང་ལས་ཐོབ་མི་གི་མ་དངུལ་ཚུ་ཏེ་ད་ཤི་གི་ཅིག་གནམ་ཁར་མ་གཏོགས་ཤི་གི་ཅིག་ས་ཁར་འཛུལ་མ་འགྱོ་བར་ཏེ་མི་སེར་གྱི་མཐའ་དོན་ལུ་ཕྱག་ཞུ་སྦེ་ཏེ་ཕྱག་ཞུ་སྟེ་ར་སྡོད་སྡོད་པའི་མི་ཅིག་ཨིན། ཏེ་དོ་རུང་ཨིན་རུང་ད་ཧ་ལམ་ཟླ་ངོ་10 11དེ་ཅིག་ཡང་མེད། མེད་དེ་འབད་ས་ཅིག་རུང་ད་ལྟོ་གི་མ་དངུལ་དུས་ཅི་ད་འཆར་ལོ་13པའི་གི་ལོ་ངོ་དང་པམ་ནང་ལུ་ས་ཡ་10དེ་ཅིག་ཐོབ་ཅི། གཉིས་པ་ནང་ལུ་ས་ཡ་17དེ་ཅིག་ཐོབ་ཅི། ད་དུས་ཅི་ད་སང་ཕོད་ལས་འབད་ནི་ཨིན་མི་འདི་ནང་ལུ་ས་ཡ་24དེ་ཅིག། ཏེ་ཨ་ནི་ཚུ་ག་ར་རོགས་ང་བཅས་ཀྱི་འཆར་ལོ་ལོ་10གི་དོན་ལུ་གཞུང་ལས་གནང་བ་འགྲོ་གྲོན་འདི་ས་ཡ་84ཡོད་ལགས། ཏེ་ཨ་ནི་གི་བརྒྱ་ཆ་རྩིས་རྩིས་འབདཝ་ད་ཨ་ནེམ་ཅིག་ཐོན་ཏེ་ཡོད། ཏེ་ཨ་ནི་ཚུ་གུ་ལུ་ ལྷན་ཐབས་འཆར་གཞི་13པའི་གི་འཆར་དངུལ་ 13གི་འཆར་དངུལ་ཡོངས་བསྡོམས་འདི་ས་ཡ་84ཡོད་ལགས། ཏེ་ཨ་ནི་གི་ཐོག་ལས་ལོ་ངོ་དང་པམ་ནང་ལུ་བརྒྱ་ཆ་12དེ་ཅིག་གནངམ་ཨིན་པས། ཨ་ནི་དེ་ལས་གཉིས་པམ་ནང་ལུ་བརྒྱ་ཆ་21དེ་ཅིག་གནང་ཡི། དུས་ཅི་25འབདཝ་ད་ས་ཡ་21དེ་ཅིག་གི་རྩིས་ཏེ་ནངས་པ་གནངས་ཚེ་དབྱིན་ཟླ་བདུན་པ་ལས་བཅུ་པ་ད་ལུ་ལཱ་འབད་ནི་གི་ནང་ལུ་ཨ་ནེམ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ཏེ་ད་དོ་རུང་ད་རེས་ནངས་པ་གཞུང་གི་ཁ་ཐུག་ལས་ལས་འགུལ་པི་ཊི་ཨེ་ཟེར་མི་གི་ནང་ལས་ཐོབ་ལམ་ཅིག་ཡོད་ལགས། དེ་ལས་ཅིག་ཏེ་གྲོང་གསེབ་ད་ཧའི་ཨིམ་པེཀཊ་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ཟེར་མི་ཅིག་ནང་ལས་ཐོབ་ནི་ཡོད། ཏེ་ཨ་ནི་འབད་འབདཝ་ད་ལུ་ཨ་ནི་ཚུ་གི་ཐོག་ཁ་ལས་ཡང་ཏེ་ང་བཅས་ལཱ་ཚུ་གནམ་མེད་ས་མེད་ཚ་གྱང་བཏོན་ཏེ་ཏེ་དཔེར་ན་ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ལཱ་འདི་ད་དབྱིན་ཟླ་ཨ་ནི་ཟླཝ་དང་པ་ཟེར་དབྱིན་ཟླ་གསུམ་པ་ནང་ལས་སྦེ་ཏེ་འགོ་བཙུགས་ཏེ་སྦེ་ཏེ་ཤུལ་མ་དབྱིན་ཟླ་11 12ཚུན་ཚོད་ལས་ཀྱི་ལཱ་འབད་ནི་མས་ལགས། དེ་ལས་11 12དང་པ་གཉིས་པ་ཚུན་ཚོད་འདི་གནམ་དགུན་གྱི་འབདཝ་ད་ལུ་ལཱ་གནམ་མེད་ས་མེད་ཅིག་གྲུབ་འབྲས་ཤུགས་བཏོན་མི་ཚུགས། ཏེ་ཨིན་རུང་ཨ་ནི་ཟླ་ངོ་བརྒྱད་དགུ་དེ་ཅིག་གི་ནང་འཁོད་ནང་ཏེ་ལཱ་ཚུ་གནམ་མེད་ས་མེད་ཤུགས་བཏོན་དགོ། ཏེ་ད་རེས་ལཱ་ཚུ་ཤུགས་བཏོན་པའི་སྒང་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་མནོ་བསམ་ཨ་ནི་ལུ་གཞི་བཞག་སྟེ་སྦེ་ད་ད་ལས་ཕར་གཞུང་གི་ཁ་ཐུག་ལས་མ་དངུལ་འདི་རོགས་ཐོགས་ཆགས་མེད་པར་གནང་གནངམ་ད་ལུ་ང་བཅས་ཀྱིས་མི་སེར་ལུ་སྤྲོད་དགོཔ་འདི་གནམ་མེད་ས་མེད་ངེས་ཏིག་ཡོད་ས་ས་གོ་དང་གཙོ་རིམ་སྒྲིག་སྟེ་སྦེ་ལཱ་ག་ཏེ་ག་ཏེ་ཧེ་མ་དགོ་པས་ན་འདི་ཚུ་ནང་ལུ་སྤྲོད་དེ་སྤྲོད་དེ་སྦེ་ལཱ་འབད་འབད་འཕྲོ་སྦེ་ར་ཡོད། ད་ཟླ་ངོ་10 11གི་ནང་འཁོད་ནང་ལས་ད་དུས་ཅི་ཐོབ་མི་གི་མ་དངུལ་འདི་ཏེ་ལེགས་ཤོམ་སྦེ་ར་ཏེ་ཨ་ནི་ཚུ་ནང་ལུ་ཁུངས་དག་ཏོ་སྦེ་སྤྲོད་ནི་གི་རྩིས་མ་གཏོགས་སྦེ་ད་རང་མཇུག་བསྡུ་རན་ད་ཏེ་འབད་རུང་མ་འབད་རུང་ཨ་ནེམ་ཅིག་འོང་ཟེར་བའི་གི་མནོ་བསམ་འདི་ཏེ་ད་ཧེ་མ་ཕམ་ཚུ་གི་སྐབས་ལུ་ཡང་དེ་སྦེ་མ་སྡོད། ང་ཆུང་ཀུ་ཅིག་སྦེ་ཏེ་སྦོམ་འདི་ད་མི་སེར་གྱི་ཕྱག་ཞུ་ནི་གོ་སྐབས་ཐོབ་ལོ་ཡང་ཏེ་དེ་བཟུམ་མནོ་བསམ་མ་པ་ར་མེད་ཟེར། ཏེ་ཡོད་མི་འདི་སྤུས་དག་ཏོག་ཏོ་སྦེ་ར་མི་སེར་གྱི་ཕྱག་ལུ་རྩིས་སྤྲོད་ནི། ང་ར་མཇུག་མ་བསྡུ་ཚུན་ཚོད་ཀྱི་བར་ན་ཧིང་སངས་སངས་སྦེ་ཕྱག་ལཱ་མཇུག་བསྡུ་སྟེ་སྦེ་ཏེ་སྐབས་ཤུལ་མ་འོང་མི་འདི་ག་ལུ་ཨིན་རུང་ཏེ་རྩིས་སྤྲོད་འདི་ལེགས་ཤོམ་རྐྱབ་ནི་གི་རྩིས་སྦེ་ར་ཨིན་ཟེར་ཞུ་ནི་ལགས། ལགས། ལོ་ངོ་ཚངམ་དང་མ་ཚངམ་གྱི་ལོ་རྒྱུས་ག་ནི་ཡང་མེད་ཟེར་སྨོ་ལགས། འགན་ཁུར་ཕོག་མི་འདི་ཨིན་པ་ཨིན་མེན་པ་མེན་པ་ར་ཕྱག་ཞུ་དོ་ཟེར། འགན་ཁུར་ཕོག་མི་འདི་རང་འགུ་ཕོག་མི་གི་འགན་ཁུར་འདི་ཏེ་ད་དང་པ་ལཱ་རྐྱངམ་ཅིག་འབད་འབདཝ་གིས་མི་བཏུབ་པས། ཏེ་དེའི་ལམ་ལུགས་དང་འཁྲིལ་འཁྲིལ་གྱི་ མ་དངུལ་ཚུ་བཏངམ་ད་ལུ་ལམ་ལུགས་སྒྲིག་གཞི་ཚུ་དང་འཁྲིལ་ཏེ་སྦེ་ཏེ་དངུལ་རྩིས་ཀྱི་སྒྲིག་གཞི་དང་འཁྲིལ་དགོ་པས། ཁག་འབག་གི་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་རོགས་ལཱ་ཚུ་དེ་སྦེ་འབད་དེ་ར་ཤུལ་ལས་རང་མཇུག་བསྡུ་འགྱོ་རུང་ཡང་ཏེ་རྩིས་ཞིབ་ཀྱི་ཁ་ཐུག་ལས་ཉོགས་བཤད་དང་དེ་ཚུ་ག་ནི་ཡང་མེདཔ་སྦེ་རྩིས་རྐྱབ་སྟེ་ར་ལཱ་འབད་དེ་རྩིས་སྤྲོད་ནི་གི་རྩིས་རྐྱབ་དོ་ཟེར་ཞུ་ནི་ལགས། གཅིག་ནཱ་མཁོ་སྒྲུབ་ཀྱི་ལམ་ལུགས་རྩིས་ཞིབ་ཀྱི་ལམ་ལུགས་དེ་ལས་ཁག་འབག་གི་ལམ་ལུགས་འདྲ་མི་འདྲ་ཚུ་ལག་ལེན་འཐབ་ད་ལུ་ས་གནས་ཀྱི་འཆར་གཞི་གོང་འཕེལ་གྱི་ལས་རིམ་ཚུ་འགོ་འདྲེན་འཐབ་ད་དུམ་གྲ་ཅིག་སྟབས་མི་བདེ་ཟེར་ས་གནས་གཞུང་གི་འགོ་ཁྲིདཔ་མངམ་གིས་ར་དེ་སྦེ་བཤདཔ་མས། ནཱ་གིས་ད་ལྟོ་ཨ་ནི་ལོ་རྒྱུས་ཐང་ཐང་ཅིག་ཐོན་འབདཝ་ད་ཨ་ནི་འུ་རིག་འདྲེས་ཏེ་གིས་སྦེ་ར་ཞུ་དགོ་ནི་མས་ཟེར། ལོགས་གཅིག་ཁ་ལས་དངུལ་རྩིས་ལྷན་ཁག་གི་ཁ་ཐུག་ལས་ཆར་པ་འཆར་དངུལ་ལག་ལེན་འཐབ་ཐངས་ཀྱི་ལམ་སྟོན་སྒྲིག་གཞི་ཚུ་གནང་མས་པ་སྨོ་ལགས། ཏེ་ས་གནས་གཞུང་གི་གནས་ཚད་ནང་ཨིན་པ་ཅིན་ས་གནས་ཀྱི་འགོ་ཁྲིདཔ་ཟེརཝ་ད་ཆུང་ཀུ་མེན་པས་ཟེར། ད་འཆར་གཞི་གི་དབང་ཚད་འདུག། མ་དངུལ་གྱི་འཆར་དངུལ་གྱི་དབང་ཚད་འདུག་ཚུ་འདུག། འཆར་གཞི་ཨ་ནི་ཚུ་གི་དབང་ཚད་རང་གིས་སྤྱོད་དེ་གིས་སྦེ་གཙོ་རིམ་སྒྲིག་ནི་འཆར་གཞི་གི་རིམ་པ་བཟོ་ནི་ཚུ་ས་གནས་གཞུང་ལུ་དབང་ཚད་ཡོདཔ་ད་ཨ་ནི་གཉིས་སྡེབ་སྒྲིག་འབད་ནི་གི་འགན་ཁུར་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་གིས་ག་དེ་སྦེ་བཞེས་དོ་ག་ཟེར། ལ་ལུ་ཅིག་གིས་གྲུབ་འབྲས་མིན་འདུག་ཟེར་སླབ་ད་ར་ཏེ་ཨ་ནི་སྒྲིག་གཞི་དང་ལམ་ལུགས་ཀྱི་སྟབས་མི་བདེ་ཟེར་ཉང་ཉུང་དུང་མི་ཅིག་དེ་ར་ཐོན་ནི་འདུག་ཟེར། ཨ་ནི་འབདཝ་ད་ནཱ་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་རེ་ག་ནི་ཡང་མི་ཐོན་པས་ག་ཟེར། ད་མ་པ་འདི་ལཱ་འབད་དེ་ར་འགྱོ་བའི་སྒང་ལུ་ཏེ་སྟབས་མ་བདེཝ་འདི་ཐོན་མས་ཟེར་ཞུ་ནི་ལགས། སྒྲིག་གཞི་སྤྱིར་བཏང་འདི་ད་ད་ལྟོ་ང་བཅས་ལུ་གནང་མི་མ་དངུལ་འདི་གཞུང་གི་ཁ་ཐུག་ལས་དབང་ཚད་ཕྱིར་འབུད་ཀྱི་ཐོག་ལས་སྦེ་གནང་སྦྱིན་ཟེར་སྤྲོད་པའི་ཨིན་ཟེར། ད་འདི་ཁྱེད་ལགས་པ་ཧེ་ཤུལ་ལས་རྒེད་འོག་ཚོགས་སྡེ་གི་འཐུས་མི་ཚུ་དང་གཅིག་སྦེ་དེ་ལས་ཨ་ནི་འདི་ཏེ་ཁྱེད་ཀྱིས་སྦེ་ལག་ལེན་འཐབ་སྟེ་སྦེ་མི་ཚུ་ལུ་དབང་ཚད་ཕྱིར་འབུད་ཀྱི་ཐོག་ལས་སྦེ་ཏེ་ལཱ་ཚུ་འབད་དགོཔ་ཨིན་ཟེར། གཅིག་གིས་འདི་ཏེ་ཨ་ནི་གི་ཐོག་ལས་སྦེ་གནང་སྦྱིན་འདི་ཁྱེད་ལུ་ཧྲིལ་བུམ་སྦེ་སྤྲོད་པའི་ཟེར་གསུངམ་ཨིན་མས་ལགས། ལོགས་གཅིག་ཁ་ཐུག་ལས་དངུལ་རྩིས་ལྷན་ཁག་གི་ཁ་ཐུག་ལས་དངུལ་རྩིས་ཀྱི་སྒྲིག་གཞི་ལམ་ལུགས་མཁོ་སྒྲུབ་ཀྱི་ལམ་ལུགས་ཚུ་འཁྲིལ་དགོ་པས། ལོགས་གཅིག་ཁ་ལས་དེ་ལས་རྩིས་ཞིབ་ཀྱི་སོ་སོ་ཅིག་འབད་འབདཝ་ད་ལུ་འདི་ཚུ་ད་མཐུན་ཚུགས་པ་འདི་ཏེ་ལཱ་འབད་ས་འདི་མི་ནག་པའི་གཡུས་ཁར་སྦེ་གོ་བ་གོ་ཤེས་ག་དེ་སྦེ་གོ་བ་བརྡ་སྤྲོད་སྤྲོད་དེ་འབད་རུང་མི་སེར་མི་ནག་པའི་མི་འབད་བའི་སྒང་ལས་དེ་ད་གོ་ཐོས་གནམ་མེད་ས་མེད་ཅིག་ཆེམ་ཆེམ་མེདཔ་ད་ཏེ་སྡེབ་སྒྲིག་འབད་ཚུགས་པ་འདི་ལཱ་ཁག་བཏང་མས་ལགས། ཨིན་ཏེ་འབད་ས་ཅིག་རུང་ཏེ་ད་གཞུང་གིས་གནང་མི་མ་དངུལ་འདི་ཆུད་ཟོས་མེནམ་ཅིག་ཕར་གྱི་སྒྲིག་གཞི་ཚུ་འདི་མཐུན་ཏོག་ཏོ་ཅིག་ཡོདཔ་ཅིག་སྦེ་དེ་ལས་སྡེབ་སྒྲིག་འབད་དེ་ར་ཏེ་ག་ར་མ་དངུལ་འདི་ལོ་ངོ་གཅིག་མ་དངུལ་ཆོདཔ་ཅིག་ང་བཅས་རྒེད་འོག་ཚོགས་སྡེ་ཚོགས་འབད་ཞིནམ་ལས་དེ་ལས་ཚོགས་པ་ཚུ་ག་ར་འཛོམས་ཁོ་ཏེ་མ་དངུལ་བགོ་བཀྲམ་འབད་ནི་ཚུ་ཡང་དེ་ཚུ་སྦེ་གྲོས་ཆོད་བཏོན་དགོ་རུང་བཏོན། དེ་ལས་ཏེ་མི་སྡེ་ཁག་འབག་ལུ་སྤྲོད་དགོཔ་ག་དེམ་ཅིག་ཐོན་མི་ན་དེ་ཁག་འབག་ལུ་སྤྲོད་ནི་སྦེ་ཐག་བཅད། དེ་ལས་སྤྱིར་བཏང་གི་ཁག་འབག་ལུ་སྤྲོད་དགོ་ནི་ཚུ་ཏེ་དེ་ཚུ་ར་ཕྱི་སེལ་རྐྱབ་སྦེ་ཏེ་ཨ་ནི་སྦེ་གྲོས་བསྡུར་ཅིག་འདུག་ཟེར་ཞུ་ནི་ལགས། ལགས། ཅིག་ད་ནཱ་གིས་ད་ཅི་གསུང་དོ་བཟུམ་སྦེ་ར་ཨིན་པས་ཟེར། ལོ་ངོ་ཚངམ་དང་མ་ཚངམ་པའི་གི་རྣམ་གཞག་ག་ནི་མེད། ད་ཟླ་ངོ་10་11་གུ་བཤདཔ་ཨིན་ཟེར། དེ་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ཟེརཝ་ད་ང་ར་ག་ཅི་ས་ལང་ཡི་ཟེར་བ་ཅིན་ད་ལོ་ལྔ་འཆར་གཞི་13པའི་གི་ནང་ལུ་ས་གནས་ཀྱི་གནས་ཚད་ཁར་ལུ་གྲུབ་འབྲས་གཙོ་ཅན་ཁག་བདུན་སྦེ་གཞི་བཞག་སྟེ་ཡོདཔ་སྨོ་ལགས། ས་གནས་ཀྱི་དཔལ་འབྱོར་ཤེས་རིག་གི་སྤུས་ཚད་གསོ་བའི་གི་ཞབས་ཏོག་ཨ་ནི་ཚུ་འབདཝ་ད་ལུ་ད་ལོ་ངོ་ཡོདཔ་ཅིག་ཟླ་ངོ་10་11་གུ་གཙོ་རིམ་ཅིག་ག་ཅི་བཟུང་སྟེ་གིས་སྦེ་འབད་བ་ཅིན་གྲུབ་འབྲས་ཅིག་ཨ་ནི་སྦེ་ཐོན་ཚུགས་ནི་མས་ཟེར་ཐག་བཅད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་མས་ལགས། དུས་ཡུན་ཐུང་ཀུ་ཅིག་ནང་ད་ཡོད་ཚད་ཅིག་འབད་རུང་ང་ཁྱབ་མི་ཚུགས། ད་ངེ་གི་གཙོ་རིམ་འདི་ཨ་ནི་གྲུབ་འབྲས་གཙོ་ཅན་ཁག་བདུན་ལས་ཨ་ནི་འདི་ཨིན་ཟེར་མི་ཅིག་ག་ཅི་ཡོད་ག་ཟེར། ད་མ་གཞི་སྤྱིར་བཏང་འདི་ད་གྲུབ་འབྲས་ལོགས་སུ་རྡོག་རྡོག་རིལ་རིལ་སྦེ་སོ་སོ་ཅིག་འདི་ཏེ་གནམ་མེད་ས་མེད་ཅིག་ཞུ་ནི་མེད། ཨིན་ཏེ་འབད་ས་ཅིག་རུང་གཞུང་གིས་གནང་མི་གི་མ་དངུལ་འདི་ད་རང་སོ་གི་ཁོ་ར་རྒེད་འོག་ཚོགས་སྡེ་ནང་ལས་གྲོས་གཞི་བྱུང་མི་གཙོ་རིམ་སྒྲིག་མི་ལཱ་ཚུ་འདི་ཧིང་སངས་ས་སྦེ་ར་ཏེ་འགོ་བཙུགས་པ་མཇུག་བསྡུ་ཡོདཔ་ཅིག་སྦེ་ར་ཏེ་དེ་གིས་མི་སེར་ལུ་ཏེ་ཕར་ལས་སྦུག་སྦུག་ལས་ཚར་ཚུན་ཚོད་ཕན་ཐོགས་ཡོདཔ་ཅིག་ཕན་ཐོགས་ཡོདཔ་ཅིག་སྦེ་རྩིས་རྐྱབ་སྟེ་ར་ཏེ་ལཱ་འདི་དེ་སྦེ་ར་འབད་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མ་དངུལ་འདི་དཔེར་ན་དུས་ཅི་གི་ས་ཡ་17་དེ་ཅིག་འདི་ཏེ་བརྒྱ་ཆ་70་འདི་ང་བཅས་ད་ཧེ་མ་གི་ནང་ལུ་ཐོབ་པའི་བརྒྱ་ཆ་30་འདི་ཤུལ་ལས་སྦེ་བཏོག་བཞག་པས་ལགས། ཏེ་ཨ་ནི་ལམ་ལུགས་དང་འཁྲིལ་ཏེ་འབདཝ་ད་ཏེ་བརྒྱ་ཆ་70་འདི་གིས་ལཱ་འབད་དེ་སྦེ་དུས་ཅི་དབྱིན་ཟླ་གསུམ་པ་གི་ནང་ཁ་ནང་ལུ་བརྒྱ་ཆ་60་དེ་ཅིག་མ་ཐོན་པ་ཅིན་ཤུལ་ལས་ཀྱི་བརྒྱ་ཆ་30་དེ་གུ་ཐོ་ཕོག་སྟེ་སྦེ་ཏེ་ཆད་འགྱོ་ནི་གི་ལམ་ལུགས་ཅིག་དངུལ་གྱི་ལམ་ལུགས་ཨ་ནེམ་ཅིག་ཡོད་ལགས། ཏེ་ཨ་ནི་འབད་ནི་དེ་གིས་ཨ་ནི་སྟོན་ནི་གི་དོན་ལས་ཏེ་རྩིས་རྐྱབ་ད་ལུ་མ་དངུལ་ནཱ་ཐོབ་མི་འདི་གཙོ་རིམ་སྒྲིག་མི་གུ་མ་གཏོགས་རང་གིས་མནོ་བསམ་བཏང་མི་གུ་རྡོག་རྡོག་རིལ་རིལ་སྦེ་ག་ར་བཏང་སྟེ་སྦེ་ཏེ་ཤུལ་བཏོན་ཚུགས་པ་ལུ་ཏེ་དཀའ་ངལ་ཅིག་ཡོད། ཏེ་རང་སོ་བགོ་བཀྲམ་འབད་དེ་ཀྲིག་ཀྲི་ཀྲིག་ཀྲི་བགོ་བཀྲམ་འབད་ཡོད་མི་འདི་ཏེ་ལཱ་འདི་འགོ་བཙུགས་པའི་སྒང་ལས་མཇུག་བསྡུ་ཚུགས་པ་ལུ་བསྡུ་ནི་ཡོདཔ་ཅིག་སྦེ་རྩིས་རྐྱབ་སྟེ་ཏེ་ཨ་ནི་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་ལགས། ཏེ་ཅིག་ས་གནས་ཀྱི་འགོ་ཁྲིདཔ་འབད་གེ་ཟེར་རྒཔོ་འབད་གེ་དམངས་མི་འབད་གེ་ཚོགས་པ་འབད་གེ་ཟེརཝ་ད་རང་གིས་འབད་གེ་བཅའ་གེ་ཟེར་བ་ཧ་ཟེར་རྒྱུ་མིན་འདུག། མི་སེར་ལུ་ཁས་བླངས་རེ་འབད་དགོ་ཡོདཔ་ལགས། ད་ནཱ་བཟུམ་ཅིག་འབད་བ་ཅིན་ཧེ་མ་ཁས་བླངས་ག་ཅི་ར་འབད་དེ་ཡོད་ག་ཟེར། ད་རེས་ལོ་ངོ་ཡོདཔ་ཅིག་ད་ད་རེས་མཇུག་བསྡུ་ནི་གི་གདོང་ཁ་གུ་དཔག་འབདཝ་ད་ལུ་ཧེ་མ་ང་མི་སེར་ལུ་ཨ་ནི་འབད་གེ་བཅའ་གེ་ཟེར་ཨ་ནེམ་ཅིག་ཞུ་ཡི། ད་རེས་ང་གིས་འབད་ཚུགསཔ་ཨ་ནེམ་ཅིག་བྱུང་ཡི། འབད་མ་ཚུགས་མི་ཚུ་ཨ་ནེམ་ཅིག་ལུས་སོ་ཡི་ཟེར་མི་གི་ཐུགས་བཞེད་རེ་གནང་དོ་ག་ཟེར། ཨ་ནི་ཅིག་ག་དེ་སྦེ། ལགས་སོ། ད་མ་པ་བཙག་འཐུ་དང་འཁྲིལཝ་ད་ལུ་ཏེ་ཁས་བླངས་འབད་དགོཔ་འདི་ ཏེ་ད་བཙག་འཐུ་གི་ལམ་ལུགས་བཟུམ་ཅིག་སྒྲིག་གཞི་བཟུམ་ཅིག་ཨིན་པས་ཞུ་ནི་ལགས། ཏེ་ཨིན་ཏེ་འབད་ཟེར་ཅི་རུང་ད་རུང་གཞུང་སྐྱོང་གི་ཆེ་བསྟོད་ཅན་གྱི་འདེམས་ངོ་ཚུ་དང་ང་བཅས་ཚུ་འབདཝ་ད་ཏེ་ང་བཅས་ཀྱིས་ཏེ་སྤྱིར་བཏང་ཏེ་ཁས་བླངས་གསལ་བསྒྲགས་འབད་ནི་ཟེར་རུང་ཡང་ང་བཅས་ཀྱིས་མ་དངུལ་གཞན་ཁ་ལས་འཚོལ་ཏེ་བཙུགས་ནི་དང་ལཱ་ཨ་ནི་གྲུབ་འབྲས་སྟོན་བྱིན་གེ་ཟེར་བའི་གི་གྲུབ་འབྲས་ཁས་བླངས་ཚུ་འདི་ཏེ་ང་བཅས་ཀྱིས་འབད་ཡང་མ་འབད་ཏེ་འབད་ཐབས་ཡང་མིན་འདུག་ཟེར་ཞུ་ནི་ལགས། སྤྱིར་བཏང་ང་བཅས་ཀྱིས་རྒཔོ་གི་འགན་ཁུར་འདི་འབག་ཞིནམ་ལས་དེ་ལས་ཏེ་གཞུང་ལས་གནང་སྦྱིན་ཐོབ་མི་ཚུ་གི་གྲས་ལས་ཏེ་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ག་ཏེ་ག་ཏེ་དགོ་པས་ན་ག་ཏེ་དགོ་པས་ན་ཚུ་གི་ཧིང་སངས་ས་སྦེ་ང་བཅས་ཀྱིས་ཕྱི་སེལ་རྐྱབ་སྟེ་སྦེ་འདི་ནང་ཡོདཔ་འདི་ཉེས་རྡེག་སོགས་སྦེ་ཕུལ་གེ་ཟེར། དེ་ལས་ཏེ་ཡིག་ཚང་ནང་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་ཀྱི་བར་ན་ལུ་དེ་ལས་ང་བཅས་ཀྱིས་ད་གཞུང་གི་ཕར་དང་ཚུར་འགྲོ་འགྲུལ་འབད་དགོཔ་བྱུང་ན་མ་གཏོགས་ཡང་ན་ཞལ་འཛོམས་ཚུ་ཁ་ཐུག་འགྱོ་ནི་མ་གཏོགས་གཞན་ང་བཅས་ཀྱིས་ཏེ་ག་ཏེ་དྲག་དྲག་ཡིག་ཚང་ནང་སྡོད་དེ་སྦེ་ཁྱེད་མི་སེར་གྱི་ཞབས་ཏོག་ཚུ་ཞུ་ཚུགས་ནི་སྦེ་ཏེ་སྐབས་ག་ཏེ་སྨོ་ཟེར་ཡར་བརྒྱུད་འཕྲིན་བཏང་མར་བརྒྱུད་འཕྲིན་བཏང་སྦེ་འཚོལ་མ་དགོ་པར་ག་ཏེ་དྲག་དྲག་ཅིག་ང་བཅས་ཡིག་ཚང་ནང་སྡོད་དེ་ར་ཞབས་ཏོག་ཚུ་ཕུལ་གེ་ཟེར། ཏེ་དུས་ཚོད་ཁར་ལུ་ཕུལ་གེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ཡི། དེ་ལས་སྤྱིར་བཏང་ཏེ་མང་ཤོས་ཅིག་ད་རེས་ནངས་པ་ཞབས་ཏོག་ཚུ་ག་ར་ཡོངས་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ཁྱེད་ར་ལུ་ང་བཅས་ལུ་ལཱ་ཁག་རྐང་བཙུགས་ཏེ་སྦེ་ཡིག་ཚང་ནང་ཚུན་ཚོད་ལྷོད་མ་ཚུགས་རུང་ང་བཅས་ལུ་བརྒྱུད་འཕྲིན་ཅིག་བཏང་ད་པ་ཅིན་ཏེ་འདི་ཚུ་ང་བཅས་ཀྱིས་ལཱ་འབད་ད་འོང་ཟེར་ནཱ་འོང་མི་དགོ་ཟེར་བའི་གི་ཏེ་ཁས་བླངས་ཚུ་ཡང་ཨ་ནི་སྦེ་ཕུལ་ཡི། ཏེ་ཨ་ནི་ཚུ་ཏེ་ང་ར་གིས་བལྟ་དོ་བཟུམ་འབད་བ་ཅིན་ཏེ་ཁས་བླངས་ཡང་འབད་དེ་ལས་ཏེ་ལཱ་འདི་ཡང་ད་ལྟོ་གྲུབ་འབྲས་བྱུང་དོ་བཟུམ་སྦེ་ར་ཏེ་ང་ར་ཏེ་ངལ་རངས་ཨ་ནི་ནང་ན་ཡོད་ཟེར་ཞུ་ནི་ལགས། ཏེ་གཅིག་ང་བཅས་ནི་རྒེད་འོག་ནང་འོངམ་ཅིག་ང་བཅས་དྲི་ལན་གྱི་གོ་སྐབས་ཞུ་ནི་གི་རང་དབང་ང་བཅས་ལུ་མི་འབྱུང་པས་ཟེར། གཅིག་ག་ཅི་སྨོ་ཟེར་བ་ཅིན་ནཱ་ས་གོ་གི་གནས་སྟངས་ཧ་གོ་དགོ་པས། མི་སེར་དང་གཅིག་ཁར་བསྟུན་གྲོས་འདུམ་གྲོས་རེ་རྐྱབ་ད་དོ་ཟེར། ད་ནཱ་ད་རེས་ནཱ་གི་ས་གོ་ནང་ར་ཨིན་པས་ལགས། ནི་ཟླ་བ་ཐང་ཟེར་མི་འདི་ནང་ལུ་དཀའ་ངལ་ག་ཅི་ཡོད་ག་ཟེར་མི་སེར་དག་པ་ཅིག་དང་གཅིག་ཁར་ཁྱེད་བཤད་ཐོ་བཏང་ནི་གི་གོ་སྐབས་ཅིག་ལེན་དོ། ད་ཕྱགས་སྙིགས་ཀྱི་དཀའ་ངལ་ཡོད་པས་ཟེར། ཏེ་ཕྱགས་སྙིགས་ཀྱི་དཀའ་ངལ་ག་ཅི་ནང་ཡོདཔ་སྨོ་ཟེརཝ་ད་ཕྱགས་སྙིགས་བསྡུ་འཇོམས་འབད་བའི་གི་ག་རི་ཅིག་མེད། སྣུམ་འཁོར་མེད་པས། སྣུམ་འཁོར་འདི་ཧེ་མ་ནཱ་རྒཔོ་གིས་སྦེ་ཁས་བླངས་འབད་འབདཝ་ཡོད་ས། ད་རྒཔོ་གི་གནས་ཡུན་མཇུག་བསྡུ་རུང་རན་རུང་ཡང་རྒཔོ་གིས་སྣུམ་འཁོར་གྱི་བདེ་སྒྲིག་ཅིག་འབད་མ་ཚུགསཔ་ཏེ་ག་དེ་སྦེ་ཨིན་ན་ཟེར་ཚ་གྱང་བཤད་མི་དག་པ་ཅིག་ཐོན་ཡི་ཟེར། ང་བཅས་ར་ཨ་ནི་ཕར་དང་ཚུར་བཤད་ད་མི་སེར་དང་བསྟུན་གྲོས་རྐྱབ་འབདཝ་ད་ཨ་ནི་བཟུམ་ཅིག་འདུག། ཨ་ནི་ཅིག་ཧེ་མ་རྒཔོ་གིས་ཁས་བླངས་ཅིག་གནང་གནངམ་འདྲས་ཟེར། དེ་ཅིག། ལགས་སོ། ད་དེ་ཨ་ནི་ཕྱགས་སྙིགས་ཀྱི་སྐོར་ལས་ཁས་བླངས་འདི་ང་ར་ཚོགས་གཙོ་བ་འདི་ང་གིས་ཁས་བླངས་དེ་སྦེ་ཕུལ་ཕུལཝ་གི་ང་ལུ་དྲན་པ་མེད་ཟེར་ཞུ་ནི་ལགས། ཧེ་མ་ངེ་གི་ཧེ་མ་གི་རྒཔོ་གིས་རོགས་ཌི་སི་ཨེམ་རྒསཔ་ཅིག་ཉོ་སྦེ་སྦེ་ཏེ་ཁོ་ལས་ཕྱགས་སྙིགས་བསྡུ་ལེན་འབད་ནི་གི་ལས་རིམ་ཅིག་བརྩམས་ནུག་ལགས། དེ་ཨིན་ཏེ་ཡོདཔ་ཅིག་ཧ་ལམ་ར་མེདཔ་ཡར་སོང་སྟེ་ང་རྒཔོ་ཐོབ་སྟེ་ནཱ་འཛུལ་བའི་སྒང་ལས་ཏེ་ཌི་སི་ཨེམ་ནཱ་མིན་ནུག་ཟེར་ཞུ་ནི་ལགས། རྩིས་སྤྲོད་ཀྱི་གྲངས་སུ་ཡང་མེད། དེ་ལས་ང་བཅས་ཀྱི་ཁ་ཐུག་ལས་ཁོང་ར་ལུ་ད་ང་གིས་ཏེ་ཧེ་མ་ང་གི་གནས་ཡུན་གྱི་སྐབས་གནས་ཡུན་གྱི་སྐབས་ལུ་ཏེ་ང་བཅས་ཀྱིས་ད་ཕྱགས་སྙིགས་ག་ར་འཐུ་ཞིནམ་ལས་ཏེ་བཙུགས་ས་ཁྱིམ་ཅིག་དགོ་པས། ཏེ་ཉིནམ་རེ་ཆད་མེད་པར་ཕྱགས་སྙིགས་འདི་ཀྲིག་སྦེ་ཡང་མི་གང་བས། དེ་ལས་ཏེ་ཉིནམ་རེ་ཆད་འབག་པ་ལས་ཡང་ཁྱེད་ལུ་དཀའ་ངལ་འདུག་མནོ་སྟེ་ཏེ་ང་བཅས་ཀྱིས་སྤྱི་འོག་གཡུས་ཚན་རེ་རེ་ལུ་ཏེ་ནཱ་རྒེད་འོག་གི་མ་དངུལ་ནང་ལས་ཏེ་ཅ་ཆས་དུམ་གྲ་རེ་སྤྲོད། ཁོང་ར་གིས་སྦེ་ཁྱིམ་ཅིག་བཟོ་ཞིནམ་ལས་ཏེ་ཨ་ནི་ཁྱིམ་ནང་ལུ་བདུན་ཕྲག་ཏེ་ལྟ་བུ་ར་ཟླཝ་རེ་ལུ་ཨིན་ཚེས་གཉིས་ཀྱི་ཚེ་ཕྱགས་བདར་རྐྱབ་དགོ་ལགས། ག་ར་ཕྱགས་བདར་རྐྱབ། དེ་ནང་ལས་འགྱོ་མི་ག་ར་ཨ་མི་ནང་ལུ་འཐུ་སྦེ་སྦེ་བསྡམས་བཞག་སྦེ་སྦེ་དེ་ལས་ཏེ་ཕྱི་ཁར་དེ་སྦེ་བཞག་པ་ཅིན་ཨོ་ལ་གིས་སྤེལ་རོ་ཁྱི་གིས་སྤེལ་སྦེ་ཏེ་ག་ར་ལོག་ཕྱགས་སྙིགས་བཀང་མི་ཟེར། ཏེ་ཁྱིམ་འདི་ནང་བསྡམས་སྦེ་སྦེ་ཏེ་ཁྱིམ་འདི་གངམ་ཅིག་དེ་ལས་ཏེ་ད་རུང་གི་མར་རྫོང་ཁག་གི་ཁ་ཐུག་ལས་ཌི་སི་ཨེམ་ཅིག་དང་ཨ་ནི་ཅིག་ཡོད། ཏེ་ད་ཁྱེད་ར་ཨ་ནི་འདི་མ་དངུལ་བླུག་དགོ། མར་ཤོག་ཅིག་བླུག་དགོ། ཨ་ནི་མར་ཤོག་འདི་རུང་ཀི་ལོ་མི་ཊར་ཚད་ཚད་ཀྱི་མར་ཤོག་གི་ཚད་ཅིག་ཡོད། ཨ་ནི་དང་འཁྲིལ་ཏེ་བླུག་པ་ཅིན་ཏེ་རོགས་ཁོང་གིས་མར་ལས་ཌི་སི་ཨེམ་འདི་བཏང་འོང་ཟེར། དེ་མེན་ཟེར་བ་ཅིན་ཏེ་ཁྱེད་ར་ཕྱགས་སྙིགས་སྐྱེལ་འདྲེན་འབད་ནི་འདི་ང་བཅས་བུམ་ཐང་གི་བཟུམ་ཅིག་འབད་བ་ཅིན་གར་བང་གི་རྒྱབ་ཁར་ཡོད། ཡང་མེན་ན་སྐྱེལ་ནི་འདི་ཏེ་ཁྱེད་ར་མི་སེར་གྱི་ཁ་ཐུག་ལས་ག་དེ་སྦེ་འབད་རུང་དུམ་གྲ་གྲོས་བསྟུན་རྐྱབ་སྟེ་སྦེ་འབད་དགོ་ཟེར། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་དཀའ་ངལ་ག་ནི་ཡང་མེད་པར་ཨ་ནི་སྦེ་ར་འབག་དོ་ཟེར། ཏེ་མར་རྫོང་ཁག་གི་སྣུམ་འཁོར་དགོ་པས་ཟེར་མི་ཅིག་ཏེ་ང་བཅས་ལུ་སྤྱི་འོག་ཚུ་ནང་ལས་དེ་སྦེ་གི་བརྒྱུད་འཕྲིན་ཡང་མ་འོང་། ཏེ་ལན་ཡང་མ་ལྷོད། ཏེ་ང་བཅས་དེ་སྦེ་མ་སྤྲོད། ཏེ་སྤྱིར་བཏང་ནང་ལུ་རེས་སྐབས་གཞུང་གི་ཁ་ཐུག་ལས་གློ་བུར་དུ་ཕྱགས་སྙིགས་གསར་པ་ཨ་ནི་ང་བཅས་ལུ་ལགས་ཕྱགས་བདར་རྐྱབ་ནི་གི་ལས་རིམ་ཚུ་འགོ་བཙུགསཔ་ད་ལུ་དེ་ལས་ཏེ་རྫོང་ཁག་གི་ཁ་ཐུག་ལས་རོགས་ག་རི་ཚུ་ཕྱགས་སྙིགས་ཚུ་བཙུགས་ནི་གི་ཁོང་ར་གིས་སྦེ་སྤྲོད་བཏངམ་མས་ཟེར་ལགས། འོང་ལགས། ཐབས་ཤེས་ཁོང་ར་སྤྲོད་སྦེ་སྦེ། ཏེ་སྤྱིར་བཏང་ང་བཅས་ར་ད་རིམ་བཞིན་དུ་བསྡུ་ལེན་འབད་བའི་གི་ཕྱགས་སྙིགས་ཚུ་འདི་གཡུས་ཚན་རེ་རེ་སྤྱི་འོག་རེ་རེ་ཚུ་ནང་ལུ་བྱང་ས་བཟོ་བཞག་སྦེ་ཨ་ནི་ནང་ལུ་བཙུགས། ཨ་ནི་གངམ་ཅིག་ཏེ་ཁོང་ར་གིས་འཚོལ་སྦེ་སྦེ་ཏེ་མར་བསྐྱལ་ཡི་ཟེར་ཞུ་ནི་ལགས། ད་ཕྱགས་སྙིགས་ཀྱི་ཁས་བླངས་གསལ་བསྒྲགས་འབད་བའི་ང་ར་གིས་ཏེ་ ལགས་ལགས་ལགས། ཨིན་ཅི་མིན་ཅི་འབད་ནུག་ཟེར་ངེའི་ཁ་ཐུག་ལས་སྐྱོན་བརྗོད་སྦེ་ཞུཝ་མེན་པར་ཞིན་ན་མི་སེར་གྱི་ཚ་གྱང་དང་མི་སེར་གྱི་བསམ་འཆར་ཚུ་ཡང་ཞུ་དགོཔ་ཁག་ཆེ་མནོ་སྟེ་གིས་སྦེ་ཞུ་ད་པས་ལགས། ཨིན་རུང་ཁས་བླངས་གནང་ག་མི་གནང་ག་ནཱ་གིས་ར་མཁྱེན། ཁས་བླངས་འགྲུབ་ག་མ་འགྲུབ་ག་འདི་མི་སེར་གྱིས་ར་མཁྱེན་ཟེར་སྨོ་ལགས། ད་ཅི་ང་བཅས་ར་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་རྫོང་ཁག་རྒེད་འོག་བཞི་བ་བརྒལ་མིན་འདུག། རྒེད་འོག་བཞི་ནང་ལས་ནཱ་ཆོས་འཁོར་རྒེད་འོག་འདི་ས་གོ་ལས་བཅད་སོ་ཅི་རུང་མི་རློབས་ལས་བཅད་སོ་ཅི་རུང་སྦོམ་ཤོས་ཅིག་ཨིན་པས་ཟེར། ཨིན་པ་བཞིན་དུ་ནཱ་རྫོང་ཁག་གི་ཉེ་འདབས་གུ་འབདཝ་ད་ད་ཆོས་འཁོར་རྒེད་འོག་འདི་མི་མང་གི་ཞབས་ཏོག་ག་ཅི་ར་ལེན་དགོ་རུང་རྫོང་ཁག་གི་ཉེ་འདབས་ལུ་སྦེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་མཐོངམ་མས་ཟེར། ད་ཨ་ནི་འབདཝ་ད་ནཱ་ལས་ཕར་གྱི་འཆར་གཞི་ཅིག་དགོ་ནི་མས་ཟེར། ད་ནཱ་ལས་ཕར་དཀའ་ངལ་ཅིག་ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད། ན་གཞོན་ལཱ་གཡོག་མ་ཐོབ། ཨ་ནི་བཟུམ་མའི་གི་དཀའ་ངལ་ཡོདཔ་སྨོ་ལགས། ད་མ་ས་གོ་གི་གནས་སྟངས་ནང་བལྟ་བ་ཅིན་ནཱ་གནས་བཟང་ས་དང་སྨོ་ལགས་རྒྱལ་རབས་ཅན་གྱི་ས་གོ་ཡང་ལེ་ཤ་འདུག། དེ་མ་ཚད་ཡང་རང་བཞིན་མཐའ་འཁོར་ལས་བཅད་སུ་ཅིག་རུང་ནཱ་རྒྱ་ཆེ་སུ་ཅིག་སྦེ་ཡོད་པའི་གི་ཁར་ཏི་རུ་ཚེ་ཆུ་བཟུམ་ཅིག་ནང་འབད་རུང་གོ་སྐབས་སྦོམ་སྦེ་མཐོངམ་ཨིན་པས། ཨིན་རུང་ད་རེས་འབདཝ་ད་འཁོར་ལམ་མེད་པའི་གི་དཀའ་ངལ་ཚུ་ཨ་ནི་སྦེ་འདུག་ཟེར། ད་མ་འོངས་པའི་ནང་ལུ་འབད་བ་ཅིན་ཆོས་འཁོར་རྒེད་འོག་འདི་ཨ་ནི་བ་དྲགཔ་ཅིག་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ཨ་ནེམ་ཅིག་འབད་ཚུགས་པ་ཅིན་ཟེར་མི་གི་ཐུགས་བཞེད་ཅིག་ག་ཅི་གནང་དོ་ག་ཟེར། ལགས་སོ་ལགས། ད་ཨིན་ལགས། ནཱ་གིས་གསུངས་དོ་བཟུམ་ཨིན། ཏེ་ས་གཞི་ལས་ས་གི་རྒྱ་ལས་བཅད་རུང་ཡང་སྟབས་བདེ་ཏོག་ཏོ། དེ་ལས་རྫོང་ཁག་ལྟེ་བ་གི་ཉེ་འདབས་ལུ་སྦེ་དེ་ལས་སྤྱི་འོག་ག་ར་ནང་ལུ་ཏེ་སྣུམ་འཁོར་ལམ་ཞིང་ལམ་ཚུ་མ་ལྷོདཔ་ག་ཡང་མེད་ཟེར། དཔེར་ན་ཆོས་འཁོར་སྟོད་དུར་སྤྱི་འོག་གཉིས་ལས་ཏེ་རོགས་གཞུང་གཉིས་པའི་གི་སྐབས་ལུ་ཏེ་རྩི་ནག་ཚུ་ཡང་བཏང་སྦེ་སྦེ་ཏེ་ད་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ང་བཅས་ཆོས་འཁོར་རྒེད་འོག་ནང་ལུ་ཏེ་དབྱར་རྩྭ་དགུན་འབུབ་བསྡུ་བཅོམ་འབད་ནི་གི་གོ་སྐབས་ཅིག་ང་བཅས་ནཱ་ཡང་ཐོབ་སྟེ་ཡོད། ཨ་ནི་འབདཝ་ད་ལུ་ཏེ་འདི་ད་འཐུ་མི་འདི་མང་སུ་མང་སུ་ས་ཁ་ལས་སྐྱེ་ནི་འདི་ཉུང་སུ་ཉུང་སུ་འབདཝ་ད་ལུ་ཏེ་ལོ་རེ་བཞིན་དུ་མར་མར་ཏེ་འགྱོ་དོ་ཨིན་མས། ཨིན་རུང་ཡང་ཏེ་ང་བཅས་ནཱ་ཏེ་དུམ་གྲ་ཅིག་དཔལ་འབྱོར་འདི་སྒྲིང་སྒྲིང་ཅིག་བཟུང་མི་འདི་ཁོ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཡར་ཁ་མཐོ་ས་གི་སྤྱི་འོག་གཉིས་ནང་ལུ་ཏེ་མི་ཚུ་མང་ཤོས་ཅིག་ཨ་ནི་དབྱར་རྩྭ་དགུན་འབུབ་ལས་སྡོད་འབད་ནི་འདི་གིས་སྡོད་འབད་ནི་འདི་གིས་ཏེ་སོ་ནམ་གྱི་ཞིང་ལམ་ཚུ་ཏེ་ཁ་འདི་རི་དྭགས་སེམས་ཅན་ཚུ་ལས་མི་ཐོབ་པས་ཟེར་བཀོད་འབད་འབད་ཞིནམ་ལས་ཏེ་སོ་ནམ་ཞིང་ལམ་འབད་མི་འདི་ཨ་ཙི་སྤྲོ་བ་ཞན་སུ་སྟེ་སྦེ་ཉུང་སུ་ཅིག་འགྱོ་དོ་ཟེར། ཏེ་ང་བཅས་ཀྱིས་བལྟ་སྟེ་འབད་རུང་ཏེ་རི་དྭགས་སེམས་ཅན་གྱི་དཀའ་ངལ་ཡོདཔ་འདི་ངེས་ཏིག་སྦེ་ར་ཡོད་ཟེར། ག་ར་ཚལ་མ་སྦོ་ལོགས་ཁར་འབད་ནི་འདི་གིས་ཏེ་ཐོབ་པ་འདི་ལཱ་ཁག་བཏངམ་མས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ཁ་ཐུག་ལས་ད་འདི་དབྱར་རྩྭ་དགུན་འབུབ་འདི་མ་རྨོས་པའི་གི་ལོ་ཐོག་ཅིག་ཨིན་པས། འདི་ནམ་ཚུན་ཚོད་ལུ་སྡོད་འོང་ག་ཡུན་བརྟན་སྦེ་ག་དེམ་ཅིག་གནས་ཚུགས་འོང་ག་འདི་ང་བཅས་ར་སླབ་མི་ཚུགས་ཟེར། ཏེ་ཨ་ནི་འབད་ནི་འདི་གིས་འཚོ་བ་གཙོ་བོ་འདི་ཏེ་ང་བཅས་ར་སོ་ནམ་ལུ་ར་བརྟེན་དགོ་ཟེར། ཏེ་སོ་ནམ་གྱི་ཞིང་ལམ་ཚུ་དེའུ་མ་ཤེས་པར་སོ་ནམ་གྱི་ལཱ་འདི་འཐབ་དགོ་ཟེར་ཏེ་ཅིག་ཤུགས་འདི་ནང་ར་བཏོན་དོ་ཟེར་ཞུ་ནི་ལགས། ཏེ་ད་ད་ལས་ཕར་གཞུང་གི་ཁ་ཐུག་ལས་སེམས་ཅན་རི་དྭགས་སེམས་ཅན་ནང་ལས་མ་ཐོབ་པའི་དཀའ་ངལ་མེདཔ་ཏེ་ལྕགས་ཀྱི་ར་བ་ཚུ་བསྒོར་ཏེ་སྦེ་སྤྲོད་ནི་ཨིན་པས། འདི་ཚུ་གོ་སྐབས་ལེན་ཏེ་ར་བཟོ་དགོ་ཟེར། ཏེ་ད་དང་ཕུ་མ་ཚོས་པའི་གི་རས་ཚུ་ཡང་ང་བཅས་བུམ་ཐང་ལུ་ཚོང་ལགས། ཏེ་ཨ་ནི་འབད་ནི་འདི་གིས་ནཱ་ཆོས་འཁོར་སྨད་ཀྱི་ཁ་ཐུག་ལུ་མང་ཤོས་རས་བཏབ་མི་ཏང་ཁ་ཐུག་ལས་རས་བཙུགས་མི། ཏེ་ཨ་ནི་འབདཝ་ད་ད་རས་འདི་མར་འབད་བ་ཅིན་ཏེ་ཇོ་བོ་གི་རས་འདི་ང་བཅས་རས་མ་ཚོས་ས་གི་ས་གོ་ནང་ལུ་བཙུགས་འབད་ཞིནམ་ལས་གཙོ་བོ་ར་རྒྱལ་ཁབ་ནང་ལུ་སོ་ནམ་གྱི་ཏེ་ཕྱི་ལུ་ཕྱིར་ཚོང་བཏབ་མ་ཚུགསཔ་ཅིག་འབད་རུང་ནང་ན་གཞན་ཁ་ལས་ནང་འདྲེན་འབད་མ་དགོཔ་རང་མགོ་རང་འདྲོངས་ཅིག་བཟོ་ཚུགས་པ་ཅིན་ཏེ་བཟའ་འཐུང་རང་མགོ་རང་འདྲོངས་ཅིག་བཟོ་ཚུགས་རུང་ཏེ་གཞུང་གི་དམིགས་ཡུལ་ཏེ་དམིགས་ཡུལ་ཅིག་ཏེ་ཨིན་ཟེར། ཨ་ནི་སྒྲུབ་ཚུགས་པ་ཅིན་དེ་གིས་ར་ཁེ་ཕན་འབྱུང་། ཏེ་ཨ་ནི་འབད་ནི་འདི་གིས་ལྟ་བུ་ར་དབྱར་རྩྭ་དགུན་འབུབ་ལུ་བརྟེན་མ་སྡོད་པར་ཨ་ནི་ཅིག་ཏེ་སོ་ནམ་གྱི་ལཱ་ཅིག་འབད་དགོ་ཟེར། ཏེ་ང་བཅས་རྫོང་ཁག་ཁ་ཐུག་ལས་རྒེད་འོག་གི་ཁ་ཐུག་ལས་ཤར་ར་ཨུ་ཚུགས་ཀྱིས་ཁོང་ནང་སོན་གྱི་རིགས་ཚུ་ཡང་མ་འདྲཝ་མ་འདྲཝ་སྤྲོད། དེ་ལས་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ལུ་ཨ་ཙི་ལོག་སྟེ་ར་དང་ཕུ་འབདན་ང་བཅས་བུམ་ཐང་འདི་སྤང་བརྐོ་ཇོ་བོ་གི་རས་བཏབ་སྟེ་ཏེ་དོམ་ནང་ལས་སྲུང་སྟེ་སྦེ་ཏེ་ང་བཅས་ར་ཚུ་ཕོརཔ་ཨ་ནི་སྦེ་བཞག་ནུག། ད་ད་རེས་ནངས་པ་དེ་སྦེ་འབད་མི་དགོ་པས། ཏེ་ད་སོ་ནམ་གྱི་ཞིང་ལཱ་འདི་ཏེ་འདི་ནང་ལས་རོགས་གཞུང་གི་ཁ་ཐུག་ལས་GI ཟེར་མི་གི་ལས་འགུལ་ཅིག་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་མི་གི་ལོ་ཐོག་འདི་ཨ་ནི་བཟུམ་གྱི་ནང་ལུ་ལས་རིམ་ནང་ལུ་ཚུད་ཚུགས་པ་ཅིན་གོང་ཚད་འབད་རུང་སྦོམ་སྦེ་ཐོབ་སྲིད་འདུག། ཏེ་ཨ་ནི་སྦེ་ཨ་ནི་ཚུ་ལཱ་ཚུ་འགོ་བཙུགས་དགོ་པས་ཟེར་ཏེ་ང་བཅས་ཀྱིས་མི་སེར་ལུ་ཏེ་གོ་བ་དེ་སྦེ་ར་སྤྲོད་དེ་ཏེ་མ་འོངས་པ་ལུ་ཏེ་སོ་ནམ་རང་མགོ་རང་འདྲོངས་ཅིག་བཟོ་ཚུགས་པའི་གི་དམིགས་ཡུལ་ཅིག་ཏེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ཅི་མཇུག་གི་གོ་སྐབས་ཅིག་སྦེ་བཞག་དགོ་ནི་མས་ཟེར། ས་གོ་གི་གནས་སྟངས་དང་འཁྲིལ་འཁྲིལ་བའི་གི་ཐོན་ཤུགས་ཅིག་གཙོ་རིམ་བཟུང་སྟེ་འབད་ཚུགས་པ་ཅིན་ཟེར་གྱི་ལམ་སྟོན་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ད་ཅི་ས་གོ་ག་ཏེ་ར་འགྱོ་རུང་ཅིག་སྐབས་རང་ར་སོ་སོ་གི་གནས་ཡུན་མཇུག་བསྡུ་རནམ་ད་ལུ་རང་གི་ནཱ་ལས་ཕར་གྱི་ཐུགས་བཞེད་གནང་ནི་གི་རིམ་པ་ཡང་འདི་གུ་ལྷོདཔ་མས། མ་འོངས་པའི་གི་གཙོ་རིམ་འཆར་གཞི་འདི་ཚུ་ཡང་ཐུགས་བཞེད་འདི་ནང་གནང་དགོ་པས་ཟེར། ཏེ་ནཱ་བཟུམ་ཅིག་འབད་བ་ཅིན་ད་ཅི་ནཱ་གོང་ལས་ཞུ་དོ་བཟུམ་སྦེ་ར་ཨིན་པས་ཟེར། ད་ངོ་10་11་ཅིག་བ་བརྒལ་མིན་འདུག་སྨོ་ལགས། ད་ངོ་11་10་གི་རྒྱབ་ཁ་ལས་ས་གནས་གཞུང་བཞི་པའི་གི་བཙག་འཐུ་འདི་ལོག་འོངམ་ད་ནཱ་བཅའ་མར་གཏོགས་མི་གི་གྲལ་ཁར་མི་འོང་ནི་མས་ཟེར། ཨིནམ་ད་ལུ་མ་འོངས་པའི་གི་ན་གཞོན་འདི་ཚུ་གིས་ད་གདོང་ཁར་ཐོན་ཏེ་གིས་སྦེ་ས་གནས་གཞུང་གི་གནས་ཚད་ནང་ལུ་བཅའ་མར་གཏོགས་མི་མང་ལུ་གོ་གདམ་ཁ་ཕུལ་བཙག་འཐུ་གྲུབ་འབད་བ་ཅིན་ཧེ་མ་དང་ཕྱད་པ་ཅིན་ད་རེས་ར་གོ་སྐབས་དྲག་པས་ཟེར་སྨོ་ལགས། གོ་སྐབས་ལས་འབད་རུང་འཆར་དངུལ་ལས་འབད་རུང་འཆར་གཞི་གི་རིམ་པ་མི་མང་གི་ཞབས་ཏོག་ག་ཅི་ཐད་ཁར་ལས་འབད་རུང་ད་རེས་བདེ་ཏོག་ཏོ་འགྱོ་སྟེ་ཡོད་པས། ད་ཅི་ནཱ་ལས་བཀའ་ཨ་ནི་སྦེ་གནང་དེས་ཟེར། ཨ་ནི་འབདཝ་ད་ལས་རིམ་གཟིགས་མི་ང་བཅས་བཟུམ་མའི་གི་ན་གཞོན་གཞོནམ་ཚུ་ལུ་ས་གནས་གཞུང་ནང་ལུ་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་བཅའ་མར་གཏོགས་པར་ཨ་ནི་སྦེ་ཐོན་གནང་ཟེར་མི་གི་བསླབ་བྱ་ཅིག་ག་ཅི་རྐྱབ་ནི་ཡོད་ག་ཟེར་མཇུག་གི་གོ་སྐབས་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལས་ཕར་གྱི་ད་རུང་ དུས་ཚོད་དང་བསྟུནམ་ད་ཏེ་ད་རྒྱལ་ཁབ་ར་ག་ཅི་ལོ་འཛམ་བུ་གླིང་ར་རོགས་གཞོནམ་ཚུ་གི་རྒྱལ་ཁབ་བཟུམ་ཅིག་སྦེ་ར་ཁོང་ར་གི་བསོད་བདེ་བསོད་ནམས་ལས་གྲུབ་གྲུབ་པའི་གི་ཏེ་ཨིན་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཆོས་ཡོན་ཏན་ཚུ་ཡང་ཆུང་ཀུ་སྒང་ལས་ར་ཏེ་ཕམ་ཚུ་གིས་ལོ་ངོ་ལྔ་དང་དྲུག་ལས་ར་ཨིས་ཀུལ་ནང་ལུ་ཏེ་སློབ་གྲྭ་ཚུ་ནང་ལས་ཕར་ཨུ་ཚུགས་རྐྱབ་སྟེ་བཙུགས། ལོ་ཚད་ཀྱིས་མ་ཚུད་རུང་ཨུ་ཚུགས་རྐྱབ་སྟེ་བཙུགས། འབད་ཞིནམ་ལས་ཏེ་ད་ད་རེས་ནངས་པ་ཧ་ལམ་ད་གཡུས་སྒོ་ནང་ལས་ཕར་མང་ཤོས་ཅིག་ཏེ་སློབ་རིམ་10པ་12ཚུན་ཚོད་མ་ལྷབ་མི་ཆེམ་ཅིག་མེད་ཟེར། ཨ་ནི་འབདཝ་ད་ལུ་ད་འདི་ཚུ་གིས་གཡུས་ཁ་ལུ་ལཱ་ཅིག་རྐྱབ་ཨ་ནི་སྦེ་འབད་འབད་འབད་སྡོདཔ་ད་ལུ་དེ་ལས་ཏེ་ད་གཡུས་སྒོ་ནང་ལས་ཀྱི་ལས་རིམ་ཚུ་ཧ་གོ་ཨ་ནི་སྦེ་འབད་སྡོད་མི་ཚུ་ཡང་ཏེ་ལྷག་པར་དུ་ང་བཅས་ར་ན་གཞོན་བུམོ་ཚུ་ལུ་ཏེ་ང་བཅས་ཁ་ཐུག་ལས་གཞུང་གི་ཁ་ཐུག་ལས་གནམ་མེད་ས་མེད་རོགས་ད་ཕོ་མོ་འདྲ་མཉམ་འབད་བའི་སྒང་ལས་ཏེ་བུམོ་ཚུ་གིས་ཡང་གདོང་ཁར་བཟང་དགོ་ཟེར། གདོང་ཁར་བཟང་ཞིནམ་ལས་ཨ་ནི་བཟུམ་ས་གནས་གཞུང་གི་གོ་གནས་ཚུ་འབག། དེ་ལས་འདི་གིས་རང་སོའི་ཤེས་ཚད་ཀྱིས་ད་བཟུམ་འབད་བ་ཅིན་ཆེ་བསྟོད་ཅན་གྱི་འཐུས་མི་བཟུམ་སྦེ་ཏེ་ཞབས་ཁར་ར་ཏེ་ཡིབ་སྡོད་ནི་མེན་པར་གདོང་ཁར་བཟང་སྟེ་སྦེ་འབད་དགོ་ཟེར་མི་ཚུ་ཏེ་གནམ་མེད་ས་མེད་དུས་ཚོད་ལྷོད་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཨ་ནི་སྦེ་མ་སྡོད་པར་གདོང་ཁར་བཟང་སྟེ་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ཟེར། ད་དཔེར་ན་གོ་གནས་དང་འགན་ཁུར་ལུ་ཆེ་ཆུང་མེད་དེ་དངུལ་ཕོགས་དང་འདི་ཚུ་ལུ་འདྲ་མཉམ་མེད་དེ་འབད་རུང་འགན་ཁུར་ཅིག་འདི་དཔེར་ན་ས་གནས་གཞུང་ཅིག་གི་ནང་ལུ་བཅའ་མར་གཏོགས་ཏེ་ཐ་ན་ཚོགས་པ་ཅིག་གི་འགན་ཁུར་ཅིག་འབག་སྟེ་འབད་རུང་ཡང་འདྲ། དེ་ལས་རྒཔོ་དམངས་མི་ཚུ་ག་ཅི་གི་ས་གནས་ཁ་ལུ་ལྷོད་དེ་འབད་རུང་ངོ་མ་ངོ་མ་འདི་ཏེ་ད་ལྷབ་པའི་གི་ཡོན་ཏན་བ་ལྷབ་སྦེ་ཏེ་ཕམ་གྱིས་རྒྱུན་ཆད་པའི་གི་ཡོན་ཏན་འདི་འདི་ཡང་ཁག་ཆེ་དགོ་པས་ཟེར་ཞུ་ནི་ལགས། དེ་ལས་ཅིག་འདི་ཏེ་ད་རོགས་མི་ལུ་སླབ་ནི་བཅའ་ནི་གོམ་པ་ལུ་གོམ་ཨིནམ་ཤེས་དགོཔ་ཆུང་ཀུ་ལུ་ཆུང་ཀུ་ཨིནམ་ཤེས་དགོཔ་འདི་ཡང་ཏེ་གནམ་མེད་ས་མེད་ཁག་ཆེ་བས་ཟེར། ད་རེས་ནངས་པ་གཞོནམ་ཚུ་འོང་ལགས། གཞོནམ་ཚུ་ལུ་དུམ་གྲ་ཅིག་ལུ་ཨ་ནི་ལུ་བལྟ་ནི་མེད་པར་ཕྱི་རྒྱལ་གྱི་ཕྱོགས་ཅིག་བལྟ་ཡི་ཟེར་བ་ལས་ཏེ་ག་ནི་བཟུམ་སྦེ་དེ་སྦེ་སྡོད་མི་མཇལཝ་ཨིན་པས། ཏེ་ཨ་ནི་བཟུམ་མེན་པར་འབད་ཞིནམ་ལས་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་ཏེ་རང་གི་འདི་ནང་གི་མི་རྒྱུད་ཅིག་སྦེ་སྐྱེས་ཞིནམ་ལས་འདི་ནང་གི་ལམ་ལུགས་ཅིག་འདི་ཏེ་ད་ག་ཅི་ལོ་ལགས་བྱ་སྤུ་མཉམ་གྱི་འདྲིས་འདི་མེན་པར་འབད་ཞིནམ་ལས་རྟ་སྤུ་ལུ་གི་འདྲིས་འདི་མ་བཙུགས་པར་སྦེ་ཏེ་འབད་དགོཔ་འདི་ཁག་ཆེ་བས་ཟེར། ཏེ་ཨ་ནི་ཅིག་འདི་ཏེ་ད་རེས་ནངས་པ་མ་གཞི་དྲན་གསོ་འབད་མི་ཅིག་མེདཔ་མ་ཧེམ་དང་མ་འགྱོ་སྟེ་རྩ་ལས་ར་མི་འོང་ཟེར། གཞོནམ་ཚུ་པུ་ར་རྒྱལ་ཁབ་ཁོ་ན་གི་འཛམ་བུ་གླིང་ཁོ་ན་གི་བསོད་བདེ་བསོད་ནམས་གྲུབ་གྲུབ་པའི་གི་རྒྱལ་ཁབ་གནམ་གནམ་ནང་གི་ནང་ན་ལུ་མི་ཏེ་འགྲོ་བ་མི་གི་ཐོབ་ལམ་ལེན་ཏེ་སྦེ་སྡོད་མི་ཚུ་ལུ་ཏེ་བསླབ་བྱ་དྲན་གསོ་འབད་ནི་ཅིག་ལས་བརྒལ་ཏེ་ལས་ལྷབ་སྟེ་ཏེ་མ་སྟོན་རུང་ཏེ་ཁོང་གིས་འབད་ཚུགས་ནི་འདི་ཚུགསཔ་ད་འདི་འབད་དང་མ་འབད་ཀྱི་ཁྱད་པར་ཅིག་མེན་ན་ཟེར་བའི་གི་མནོ་བསམ་དེ་སྦེ་བཏང་དོ་ཟེར། ཏེ་ང་བཅས་ཁ་ཐུག་ལས་ཏེ་གཙོ་བོ་ར་ལཱ་འདི་ཆེ་བ་ཨིན་རུང་འདྲ་ཆུང་བ་ཨིན་རུང་འདྲ་ཐ་དམ་ཚིག་ལས་རྒྱུ་འབྲས་འདི་དཔང་ལུ་བཙུགས་ཏེ་སྦེ་ལཱ་འབད་དགོཔ་ཅིག་དང་གོང་མ་ལུ་གོངམ་ཨིནམ་ཤེསཔ་ཆུང་ཀུ་ལུ་ཆུང་ཀུ་ཨིནམ་ཤེསཔ་མ་དངུལ་ཐོབ་མི་འདི་སྒེར་གཅོད་བ་ལྷབ་སྦེ་དམངས་ཀྱི་དོན་ལུ་སྤྲོད་ནི་དམངས་ཀྱི་དོན་ལུ་ཟད་འགྲོ་བཏང་ནི་འདི་ཚུ་ཡང་རང་གཅིག་དང་ཏེ་དཔེར་ན་ང་བཅས་བཟུམ་ཅིག་འབད་བ་ཅིན་རྒཔོ་དམངས་མི་ཨེ་ཊི་ཨེམ་ང་བཅས་བཟུམ་གྱིས་བསྟུན་གྲོས་རྐྱབ་པ་མེན་པར་འབད་ཞིནམ་ལས་རོགས་རྒེད་འོག་ཚོགས་སྡེ་གི་གཙོ་རིམ་ཚུ་ཚོགས་སྡེ་ག་དེ་སྦེ་ཚོགས་དགོཔ་ཨིན་ན་འདི་ཚུ་གི་སྒྲིག་གཞི་ལས་རིམ་ཚུ་ག་ར་ཧིང་སངས་ས་འདི་དང་འཁྲིལ་ཏེ་ར་འབད་འབད་ཞིནམ་ལས་དེ་ལས་ཏེ་རང་གཅིག་གིས་སླབ་ཨིན་པས་འཛུལ་ས་ལས་འཛུལ་ཐོན་ས་ལས་ཐོན་དགོཔ་ཅིག་སྦེ་འབད་དགོ་པ་ཅིན་ཏེ་ཨ་ནི་བཟུམ་ཚུ་སྒྲིག་གཞི་ལམ་ལུགས་ཚུ་ལུ་བརྟེན་ཏེ་སྦེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་སྡོད་དགོཔ་ཁག་ཆེ་ཟེར། དེ་ལས་ཏེ་དེ་མེན་པར་འདི་ཚུ་མ་འཁྲིལ་བར་སོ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 ་ལཱ་འབད་མ་དངུལ་འདི་ཨོ་ཏོག་ཏོ་ཅིག་ཡོད་མནོ་ལཱ་འདི་རང་མནོ་མནོ་ས་འབད་ད་པ་ཅིན་ཏེ་འཛུལ་ས་ལས་ཏེ་འཛུལ་ཡོད་པ་ཐོན་ས་ལས་ལེགས་ཤོམ་ཅིག་ཐོན་མི་ཚུགས་འོང་ཟེར། ཏེ་ཨ་ནི་བཟུམ་མ་མཛད་པར་འབད་ཞིནམ་ལས་ཏེ་ད་ད་རེས་ནངས་པ་ཏེ་རྒྱལ་ཁབ་གནམ་ནང་ནི་འདི་གིས་ཏེ་ད་ག་ཏེ་ཏོ་ར་དཔེ་ལྟ་ས་ག་ཏེ་ཏོ་ར་དྲན་གསོ་ལེན་ཆོག་ཆོག་སྨོ་ལགས། ཨ་ནི་བཟུམ་ཡོདཔ་ལས་བརྟེན་ཏེ་སྦེ་ཏེ་མ་ཤེས་མ་མཐོངམ་ཡོད། དང་ཕུ་གི་མི་རྒན་ཤོས་ཚུ་ཡོད་རུང་དྲི་བ་གནང་སྟེ་ཡོད་རུང་ང་བཅས་ཁ་ཐུག་ལས་ཤེསཔ་མཐོངམ་ཡོད་པ་ཅིན་ཞུ་ཆོག་ཆོག་སྦེ་ར་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་བསླབ་བྱ་ལམ་སྟོན་ཚུ་ཡང་མ་བཏུབ་བཏུབ་སྦེ་གནང་མས་ཟེར། མི་གི་སྦུག་ལུ་བཟང་ལམ་ལམ་དགྲ་ལམ་ལམ་འབྲུ་ལམ་ལམ་སྦེ་སྡོད་དགོ་པ་ཅིན་རང་གི་སྒྲིག་ལམ་ཆོས་གསུམ་དང་བཟའ་བཅའ་འགྲོ་གསུམ་ཚུ་ཁག་ཆེ་ཟེར། འཛུལ་ས་ལས་འཛུལ་ཐོན་ས་ལས་ཐོན་དགོ་ལམ་ལུགས་དང་སྒྲིག་གཞི་ཁྲིམས་ཚུ་དང་འཁྲིལ་ཏེ་མཛད་དགོཔ་ཁག་ཆེ་ཟེར། བཅུད་འདི་ཨ་ནི་ཨིན་པས། བཀའ་དྲིན་ཆེ་ཟེར། རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ད་རིས་ཨིན་པ་ཅིན་ང་བཅས་ཆོས་འཁོར་རྒེད་འོག་གི་འདི་མཇུག་བསྡུ་ཅི། ནཱ་ལས་ཕར་རིམ་པ་སྒྲིག་སྟེ་གིས་སྦེ་རྒེད་འོག་གཞན་མི་གི་ལས་རིམ་ཚུ་དང་ཏེ་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་དྲི་ལན་འབད་མི་ཚུ་གོ་རིམ་སྒྲིག་སྟེ་སྦེ་ར་ཕུལ་འོང་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲུག་པ་ཆུ་ཚོད་7ལས་མགུ་ཏོ་དང་སྐེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུདཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་དགོས་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1704དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་བསྡུས། རྒྱལ་ཁབ་ནང་ལུ་ས་རི་དང་ས་གཏེར་ཞིབ་འཚོལ་འབད་མི་འདི་ཏེ་ཐག་བཅད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་དེ་སྦེ་ཡོདཔ་ད་ད་རེས་བཟོ་བའི་སྒང་ཡོད་པའི་གི་ས་ཆའི་གནད་དོན་འདི་ཚུ་གིས་མ་འོངས་པའི་གི་མ་རྩ་གཞི་བཙུགས་འབད་ནི་དང་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ཏེ་ས་གཏེར་གྱི་ས་ཁོངས་འདི་ཚུ་ངོས་འཛིན་འབདཝ་ཨིན་པས། འགྲུལ་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་ནི་འདི་གིས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ས་རི་དང་ས་གཏེར་གྱི་ཞིབ་འཚོལ་འབད་མི་འདི་ཐག་བཅད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་དེ་ཡོདཔ་ཨིན་པས། དེ་ཡང་གཟའ་སྤེན་པའི་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་འགོ་དཔོན་འདི་ཚུ་གིས་ད་རེས་གནམ་གྲུ་ནང་ལུ་ས་ཆའི་གནད་དོན་འདི་ཚུ་བཟོ་བའི་སྒང་ར་ཡོདཔ་ལས་བརྟེན་ཏེ་སྦེ་ལཱ་འདི་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་ཡོད་ཟེར་ཨིན་པས། ཏེ་གནད་དོན་འདི་འོང་འབབ་ཆེ་བའི་གི་མ་རྩ་གཞི་བཙུགས་འབད་ནི་དང་ཐོན་སྐྱེད་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ས་གཏེར་གྱི་ཏེ་ས་ཁོངས་ཚུ་ངོས་འཛིན་འབདཝ་ཨིན་པས། ས་རིག་དང་ས་གཏེར་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་གནམ་གྲུ་ལག་ལེན་འཐབ་སྟེ་ས་ཁམས་རིག་པའི་བརྟག་ཞིབ་འབད་མི་འདི་ས་ཁམས་རིག་པའི་གནད་སྡེ་གི་བརྟག་ཞིབ་སྦོམ་ཤོས་ཅིག་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཕུན་ཚོགས་རྣམ་རྒྱལ་གྱིས་སླབ་མི་ནང་ད་རེས་རྒྱལ་ཁབ་ནང་འཁོད་དང་ཨོསི་ཊེ་ལི་ཡ་ལས་ས་ཁམས་རིག་པའི་མཁས་མཆོག་ཚུ་གིས་གནད་སྡེ་བསྡུ་ལེན་འབད་དེ་ཡོད་མི་ཚུ་ལྟ་བའི་སྒང་ར་ཡོད་ཟེར་ཨིན་མས། གནད་སྡེ་གི་ལཱ་ཚུ་ཡོངས་སུ་རྫོགསཔ་སྦེ་བལྟ་ཚར་བའི་སྒང་ལས་གཞུང་གི་བརྡ་དོན་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་དང་མི་མང་ལུ་གསལ་སྟོན་འབད་ནི་ཨིན་ན་ཡང་ཅིན་ས་གཏེར་ལས་སྡེ་ནང་མ་རྩ་བཙུགས་མི་འོང་བཅུག་ནི་གི་དོན་ལུ་ལག་ལེན་འཐབ་ནི་ཨིན་ན་ཐག་བཅད་ནི་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་བརྟག་ཞིབ་དེ་གིས་འོས་འབབ་ཡོད་པའི་ས་གཏེར་གྱི་ས་ཁོངས་འཚོལ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཏེ་བརྟག་ཞིབ་ཀྱི་སྐབས་ལུ་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་40%དེ་ཅིག་ཁྱབ་ཡོདཔ་ད་བརྟག་ཞིབ་དེ་ཡང་འཕྲུལ་ཆས་ཚུ་བཙུགས་ཏེ་ཡོད་མི་ཧེ་ལི་ཀོབ་ཊར་ཚུ་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་ཤུལ་མའི་རྩིས་ལོ་གི་ནང་ལུ་རྒེད་འོག་205ནང་ལུ་ཏེ་སྣུམ་འཁོར་རྙིངམ་དེ་ཚུ་གི་ཚབ་ཏུ་གསརཔ་བྱིན་ནི་ཨིན་པས། ཏེ་གནད་དོན་དེ་ཡང་གཟའ་སྤེན་པའི་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་དངུལ་རྩིས་བློན་པོ་གིས་གསུངས་ནུག། བློན་པོ་གིས་གསུངས་མི་ནང་ལུ་སྣུམ་འཁོར་ག་ཅི་བཟུམ་བྱིན་ནི་ཨིན་ན་དང་གོང་ཚད་ཚུ་རིན་བསྡུར་གྱི་བྱ་རིམ་དང་འཁྲིལ་ཏེ་སྦེ་ཧ་གོ་ཚུགས་ཟེར་ཨིན་པས། རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10དེ་ཅིག་འགྱོཝ་མས། 10ལྷགཔ་ཅིག་འགྱོཝ་མས། ཨ་ནི་འབད་ནི་དེ་གིས་ད་ཁོང་གིས་འདི་ཚུ་ག་ར་མེདཔ་ཐལ་ཏེ་གིས་སྦེ་དེ་ལས་མར་ཁུ་འདི་ཚུ་མངམ་འཐུང་དེ་ལས་རི་པེར་ཨེན་མེན་ཊེ་ནེནསི་འདི་ཚུ་ལེ་ཤ་འགྱོ་དགོ་ནི་དེ་གིས་ད་ཤ་ང་བཅས་ཀྱི་ཏེ་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་དེ་གིས་སྦེ་ད་རྒེད་འོག་205ག་ར་གི་ཏེ་ཡུ་ཊི་ལི་ཊི་བེ་ཧི་ཀལ་འདི་གསརཔ་བྱིན་ནི་སྦེ་ཐག་བཅད་ཞུ་ནི་ལགས། ད་ཐག་བཅད་བཞིན་དུ་ཏེ་ང་བཅས་ཀྱིས་ད་ དུས་ཅི་གི་འཆར་ལོ་རྩིས་ལོ་2026དང་27གྱི་ནང་ལུ་ང་བཅས་ཀྱིས་ཏེ་འཆར་དངུལ་འདི་ཚུ་ཡང་ཨ་ནཱ་བཀྲམ་སྤེལ་འབད་དེ་ཡོད་ཞུ་ནི་ལགས། བགོ་བཀྲམ་འབད་དེ་ཡོད། དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་དེ་ཡར་སེང་འགྱོ་དོ་ཨིན་པས། ཏེ་དེ་ཡང་ད་རེས་འགྲུལ་འཁོར་གྱི་ཞབས་ཏོག་ལེན་མི་དེ་ཉིན་ལྟར་བཞིན་དུ་ར་ཏེ་5000དེ་རེ་ཐོན་དོ་ཨིན་པས། འགོ་དཔོན་ཚུ་དང་འཁྲིལ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ལེན་མི་མང་སུ་ཐོན་མི་དེ་འགྲུལ་འཁོར་གྱི་ཞབས་ཏོག་དེ་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་མི་ལས་བརྟེན་ཏེ་སྦེ་ཨིན་མས་ཟེར་བཤད་ཅི། ད་རེས་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་ཁྲོམ་སྡེ་འགྲུལ་འཁོར་ཚུ་དུས་ཡུན་སྐར་མ་8ཀྱི་བར་ན་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་16གི་བར་ན་འོང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་མི་ཚུ་འུ་བརྒྱལ་འཐབ་པའི་དུས་ཚོད་ཁར་དུས་ཡུན་སྐར་མ་15དེ་རེ་དང་མི་དེ་ཅིག་ར་མེད་པའི་དུས་ཚོད་ཁར་དུས་ཡུན་སྐར་མ་30དེ་རེ་སྒུག་དགོཔ་ཐོན་ཏེ་འདུག། ཅིག་གི་སི་ཊི་བཱས་འདི་ཨ་ཙི་ཅིག་མངམ་ལུ་སོང་སོང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས། ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་མོར་ནིང་ཨོ་ཕིསི་ཨ་ཝར་དང་ཕྱི་རུ་ཨོ་ཕིསི་ཨ་ཝར་དེ་ལས་སི་ཀུལ་གྱི་ཨོཕ་ཨ་ཝར་གྱི་ཊའིམ་ནང་འདི་ཨ་ཙི་ཅིག་རཱཤ་སྦེ་སྡོདཔ་མས། ཁྲོམ་སྡེ་འགྲུལ་འཁོར་ཞབས་ཏོག་གི་མདོ་ཆེན་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པའི་ནང་གློག་ཤུགས་ལུ་བརྟེན་པའི་འགྲུལ་འཁོར་35ལྷོད་པའི་ཤུལ་མ་ཞབས་ཏོག་ལེན་མི་གི་གྱངས་ཁ་དེ་ཧེང་སྐལ་ར་ཡར་སེང་འགྱོ་བའི་རེ་བ་ཡོད་ཟེར་བཤད་ཅི། ཏེ་འགྲུལ་འཁོར་གསརཔ་ཚུ་ལྷོད་པའི་ཤུལ་མ་ཡིག་ཚང་དེ་གིས་འགྲུལ་འཁོར་ཚུ་དུས་ཡུན་སྐར་མ་5གི་བར་ན་ཚར་རེ་བཙུགས་ནི་གི་འཆར་གཞི་འདུག། ད་རུང་མདོ་ཆེན་གྱིས་སླབ་མི་ནང་ག་ཀི་རའིཌ་ཟེར་མི་འགྲུལ་འཕྲིན་རིམ་ལུགས་ལས་བརྟེན་མི་ཚུ་གིས་འགྲུལ་འཁོར་ཚུ་ལྟ་རྟོག་འབད་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། ད་རེས་ཉིན་ལྟར་བཞིན་དུ་ར་མི་སྟོང་ཕྲག་ལྷགཔ་ཅིག་གིས་རིམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མདོ་ཆེན་གྱིས་བཤད་མི་ནང་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་པ་ཅིན་སྒེར་གྱི་སྣུམ་འཁོར་བདའ་མི་འདི་ཧ་ལམ་ཅིག་གིས་ར་མར་ཕབ་སོང་ནི་ཨིནམ་ལས་སྣུམ་འཁོར་བཙག་མ་ཚུགས་མི་དང་བཙོག་རླུང་གི་དཀའ་ངལ་ཚུ་སེལ་ཚུགས་ཟེར་ཨིན་མས། ང་བཅས་ཀྱི་བཱས་སྦོམ་འདི་ཚུ་ལུ་མི་50རེ་འབག་དོ་བ་ལགས། སོ་མི་50རེ་འབགཔ་ད་ལུ་ཏེ་ད་མནོ་བསམ་བཏང་པ་ཅིན་ང་བཅས་ཀྱི་ག་རི་ཆུང་ཀུ་49དེ་རེ་ལམ་ཁ་ལས་ལྡོག་འགྱོ་འོང་ལགས། ཨ་ནི་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་ཨིན་ཞུ་ནི་ལགས། ཏེ་རྒྱལ་ཁབ་ཀྱི་དཔལ་འབྱོར་ལས་གནམ་མེད་ས་མེད་ཕན་ཐོགས་ལགས། ད་རུང་ཞབས་ཏོག་ཚུ་བྱིན་ནི་ནང་གཞི་རྟེན་མཐུན་རྐྱེན་དང་འབྲེལ་བའི་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་མས། དེ་ཡང་མདོ་ཆེན་དང་འཁྲིལཝ་ད་འགྲུལ་འཁོར་བཀག་སའི་ས་གོ་ཚུ་བརྩིས་ཏེ་མཐུན་རྐྱེན་ལངམ་སྦེ་མེད་མི་དེ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། ད་ལྟོ་ང་བཅས་ཀྱི་བཱས་འགྲུལ་འཁོར་བཱས་འདི་ག་དེམ་ཅིག་ཡོད་དེ་འབད་རུང་ཏེ་འདི་དང་བསྟུན་ཏེ་མི་གི་མཁོ་ཆས་འདི་ཚུ་ལེགས་ཤོམ་མེད་འབད་བ་ཅིན་ཏེ་ཨ་ཙི་ལཱ་ཁག་འདུག་ལགས། ད་བཱས་བཀག་ས་གི་ས་གོ་ཨིན་མས། བཱས་འགྱོཝ་ད་ལུ་ལམ་ཨིན་པས། དེ་ལས་བཱས་བཞག་ས་གི་ས་གོ་ཨིན་པས་ལགས། ཏེ་ད་ལྟོ་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ཊར་མི་ནཱལ་ཟེར་སླབ་མི་བཱས་བཞག་ས་གི་ས་གོ་སྦོམ་སྦེ་གསུམ་ངོས་འཛིན་འབད་དེ་ཡོད་ལགས། གཅིག་ཡར་དྭངས་རི་ནང་ལུ། གཅིག་ནཱ་ད་ལྟོ་ཁྲོམ་ཁར་ཡོད། ཏེ་གཅིག་འདི་མར་ང་ཕོད་ཕུག་ལུ་ཡོད་ལགས། ད་རུང་ཁོ་གིས་སླབ་མི་ནང་འཕྲལ་ཁམས་ཅིག་ཁར་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་བསྟུན་ཕར་ཚུར་རྒྱུན་འགྲུལ་འཐབ་ནི་གི་དོན་ལས་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་ནི་འདི་ཐབས་ལམ་དྲག་ཤོས་ཅིག་ཨིན་ཟེར་བཤད་ཅི། ཏེ་འགྲུལ་འཁོར་མང་སུ་ཅིག་སྦེ་བཙུགས་མི་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་བཏང་མི་དེ་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་འདི་སྟབས་བདེ་བའི་སྐྱེལ་འདྲེན་ཅིག་སྦེ་ཡོངས་གྲགས་ཐོན་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཊིཀ་ཊོཀ་ཤོབ་ཟེར་སླབ་མི་ཡོངས་འབྲེལ་གཡོ་སྒྱུ་གི་ལས་རིམ་ཅིག་ནང་ལུ་མི་དག་པ་ཅིག་གིས་དངུལ་ཀྲམ་འབུམ་ལས་བཅད་དེ་སྦེ་གཡོ་སྒྱུ་ནང་ཚུད་དེ་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་དོ་འགྲན་དང་ཉོ་སྤྱོད་དབང་འཛིན་དང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་མའི་གི་སྙན་ཞུ་ཁག་གསུམ་ཐོ་བཀོད་འབད་ནུག། དེ་ཡང་གཡོ་སྒྱུའི་ལས་རིམ་དེ་ནང་ལུ་ཚུད་མི་དེ་མི་དེ་ཚུ་ལུ་གནས་སྐབས་ཀྱི་ལཱ་གཡོག་གི་གོ་སྐབས་བྱིན་གེ་ཟེར་མི་དང་འོང་འབབ་འཇམ་ཏོང་ཏོ་སྦེ་བཟོ་ནི་དེ་ལས་འཐུས་སྦོམ་སྦེ་བཟོ་ཚུགས་ཟེར་སླབ་སྟེ་སྦེ་ཡོདཔ་ཨིན་པས། ཉམས་རྒུདཔ་ཅིག་གིས་སླབ་མི་ནང་གཡོ་སྒྱུ་ལས་རིམ་འདི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལས་ཕར་འཐེན་ཏེ་མི་ཚུ་ལུ་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་ཏེ་འོང་འབབ་ཨོ་ཏོག་ཏོ་དང་འཇམ་ཏོང་ཏོ་སྦེ་བཟོ་ཚུགསཔ་སྦེ་སླབ་དེས་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་སྒྲོན་ཞིབ་དཔྱད་དང་འཁྲིལ་བ་ཅིན་འདི་ནང་ཚུད་མི་མི་ངོམ་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཝཊསི་ཨེཔ་དང་ཊེ་ལི་གརམ་གྱི་སྡེ་ཚན་ནང་བཏང་སྟེ་ལས་རིམ་འགོ་འདྲེན་འཐབ་མི་དང་འབྲེལ་བ་འཐབ་བཅུག་དོ་ཡོདཔ་ཨིན་མས། དེ་ལས་སྡེ་ཚན་འདི་ནང་འཛུལ་བའི་ཤུལ་ལུ་མིང་དང་སྐྱེས་ལོ་ལཱ་གཡོག་དང་ཨི་མེལ་གྱི་ཁ་བྱང་དེ་བཟུམ་སྦེ་ར་ཐོ་བཀོད་འབད་དོ་ཡོད་པའི་འབྲེལ་འཕྲིན་ཨང་གྲངས་ཚུ་བརྩིས་ཏེ་མི་ཁ་གསལ་ཚུ་བྲིས་ཡོདཔ་སྦེ་བཀོད་ནུག། ཏེ་ཁ་གསལ་ཚུ་བྱིན་པའི་ཤུལ་ལུ་ཁོང་མི་ངོམ་འདི་ཚུ་ལུ་འགྲན་སྡེ་ཨང་ཚུ་བྱིན་པའི་ཤུལ་ལུ་ད་རུང་ར་འགོ་འདྲེན་པ་དང་འབྲེལ་བ་ཡོད་པའི་ཡོངས་འབྲེལ་ཅིག་ནང་ཐོ་བཀོད་འབད་བཅུག་དོ་ཡོདཔ་ཨིན་མས། དེ་གི་ཤུལ་ལས་ཐོ་བཀོད་ཀྱི་ཡོངས་འབྲེལ་དེ་ནང་ལས་ཡོངས་འབྲེལ་གྱི་ཚོང་འབྲེལ་རིམ་ལུགས་དང་ཡང་ན་མ་རྩ་གཞི་བཙུགས་འབད་སའི་གདོང་ཤོག་དེ་ནང་ལྷོདཔ་ད་ཁོང་ཐོ་བཀོད་འབད་མི་ཚུ་ལུ་ཁོང་རའི་ལཱ་འབད་མི་དང་འཁྲིལ་ཏེ་འཐུས་ཀྱི་ཐོབ་ལམ་ཡོདཔ་སྦེ་ཁ་གསལ་འབད་དོ་ཡོདཔ་ཨིན་མས། ཨིན་རུང་ཐོ་བཀོད་མཇུག་བསྡུ་ནི་གི་དོན་ལུ་ཉམས་རྒུདཔ་ཚུ་ལུ་དངུལ་ཁང་གི་རྩིས་ཁྲ་ཚུ་བརྒྱུད་དེ་དངུལ་དུམ་གྲ་ཅིག་བཙུགས་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་བློ་གཏད་བཟོ་ནི་གི་དོན་ལུ་ལས་རིམ་འགོ་འདྲེན་འཐབ་མི་གིས་ཐོ་བཀོད་འབད་མི་ལ་ལུ་ཅིག་ལུ་ཁེབ་ས་ཆུང་ཀུ་རེ་ཐོབ་སྦེ་བཟོ་དོ་ཡོད་རུང་ཉམས་རྒུདཔ་བྱུང་མི་ཚུ་གིས་འོང་འབབ་ཐོབ་མི་ཚུ་བཏོན་མ་བཏུབ་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་རིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་དངུལ་ཀྲམ་ 8850000་དེ་རེ་གཡོ་སྒྱུ་ནང་ཚུད་ཡོད་མི་ཉོགས་བཤད་གཉིས་ལྷོད་ཡོདཔ་སྦེ་བཤད་ཅི། ད་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཡོངས་འབྲེལ་ནང་ལུ་ཁེབ་སང་ཁས་བླངས་དང་ཧེ་མ་ལས་ཏི་རུ་སྤྲོད་དགོཔ་སྦེ་ཡོད་མི་ཏི་རུ་ལོག་ཅི་ར་བཙུགས་དགོ་མི་དང་དྭངས་གསལ་ག་ནི་ཡང་མེདཔ་ལས་ཡོངས་འབྲེལ་འདི་གཡོ་སྒྱུ་ཨིནམ་སྦེ་རྟགས་ཚུ་སྟོནམ་མས་ཟེར་ཨིན་མས། དེ་མ་ཚད་ཡོངས་འབྲེལ་འཛིན་སྐྱོང་འཐབ་མི་ཚུ་ཊིཀ་ཊོཀ་ཤོབ་ཟེར་མི་འདི་གི་ངོ་ཚབ་ཨིནམ་སྦེ་སླབ་དོ་ཡོདཔ་སྦེ་བཀོད་ནུག། མ་གཞི་ཊིཀ་ཊོཀ་ཤོབ་ཟེར་མི་འདི་མི་སྡེ་བརྡ་བརྒྱུད་ཊིཀ་ཊོཀ་གི་ཡོངས་འབྲེལ་ཐོག་གི་ཚོང་འབྲེལ་འཐབ་མི་ཅིག་ཨིནམ་ད་དེ་ལས་བརྟེན་མི་ཚུ་གིས་རིམ་ལུགས་འདི་ལས་བརྒྱུད་དེ་ཐོན་སྐྱེད་ཚུ་ཉོ་བཙོང་འཐབ་བཏུབ་པས་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་རྒྱལ་ཁབ་ནང་རིམ་ལུགས་འདི་འཛིན་སྐྱོང་འཐབ་མི་དང་ཡོངས་འབྲེལ་རིམ་ལུགས་གཉིས་ཀྱི་བར་ན་ཚུལ་མཐུན་གྱི་འབྲེལ་བ་ག་ནི་ཡང་མིན་འདུག་ཟེར་ཨིན་མས། ད་རུང་དབང་འཛིན་འདི་གིས་ཐོ་བཀོད་ཀྱི་སྐབས་ལུ་སྤྲོད་མི་མི་ངོ་རང་སོའི་དངུལ་ཁང་གི་རྩིས་ཁྲ་དང་བརྡ་དོན་ཚུ་ལོག་སྤྱོད་འབད་མི་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དེ་ཡང་དབང་འཛིན་འདི་གིས་འབྲུག་པའི་དངུལ་ཁང་གི་རྩིས་ཁྲ་ལེ་ཤ་ཅིག་ར་དངུལ་ལེན་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ལས་གཡོ་སྒྱུ་འབད་མི་ཚུ་བདག་འཛིན་པ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འཛིན་འདི་གིས་གནད་དོན་འདི་རྒྱལ་གཞུང་དངུལ་ལས་དབང་འཛིན་ལུ་བཏང་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་གནད་དོན་འདི་ཁྲིམས་སྲུང་ལུ་ཞིབ་དཔྱད་ཀྱི་དོན་ལུ་བཏང་དགོཔ་སྦེ་སླབ་ནུག། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ལུ་ཡང་མི་ངོམ་ཅིག་དངུལ་ཀྲམ་550,000་གཡོ་སྒྱུ་ནང་ཚུད་པའི་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཨུ་ར་སྤྱི་འོག་གི་ནང་ལུ་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་སྦེ་འགྱོ་མི་དེ་གིས་དཔལ་འབྱོར་གྱི་དཀའ་ངལ་གྱིས་མ་དོ་བ་ཞིནམ་ལས་གཞན་མི་སྟབས་མ་བདེཝ་དེ་ཚུ་ཐོན་ཏེ་སྦེ་འདུག། དེ་ཡང་ད་རེས་མི་སྡེ་དེ་ནང་ལུ་མི་རློབས་ཀྱི་གྱངས་ཁ་ཆོདཔ་ཅིག་ལས་བརྒལ་ཏེ་མེདཔ་ལས་བརྟེན་ཏེ་སྦེ་དུས་དང་ཕུ་ལས་ཡོད་པའི་གི་ཨུ་ར་གཡག་བཤས་ཀྱི་ལམ་སྲོལ་དེ་ཡུན་བརྟན་སྦེ་བཞག་ནི་གི་ནང་ལུ་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་ཉིནམ་བཞི་གི་ལོ་ལྟར་གྱི་དུས་སྟོན་དེ་ཏེ་གུ་རུ་པདྨ་སམ་བྷ་ཝ་ལུ་གུས་འདུད་ཞུ་ནི་དང་རྒྱལ་ཁབ་ནང་ལུ་བཀྲ་ཤིས་ལེ་ཤ་སྦེ་འོང་བཅུག་པའི་གི་དུས་སྟོན་ཚུ་གི་གྲས་ལས་གཅིག་ཨིན་པས། བུམ་ཐང་ཨུ་ར་གཡག་མཆོད་ཀྱི་དུས་སྟོན་འདི་མི་སྡེའི་ལྷ་ཁང་ནང་སྦེ་འཆམ་དང་རང་ལུགས་ཀྱི་ལས་རིམ་ཚུ་ཕུལ་ཏེ་བརྩི་སྲུང་འབདཝ་ཨིན་མས། ཏེ་དུས་སྟོན་འདི་ལོ་ངོ་1500་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ཨིནམ་ད་དུས་སྟོན་འདི་བུམ་ཐང་ལུ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་མ་ཚད་དུས་སྟོན་འདི་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ལེ་ཤ་སྦེ་འཛོམས་དོ་ཡོདཔ་སྦེ་བཤད་ཅི། ཨིན་རུང་གཡུས་ཁ་ལུ་མི་སྡོད་མི་དེ་ཅིག་ར་མེདཔ་ལས་ས་གནས་ཀྱི་མི་ཚུ་འགྱུ་ལས་འགྱུ་སུ་ཁོང་གི་དུས་སྟོན་འདི་ཉམས་འགྱོ་བའི་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་དུས་སྟོན་འདི་གི་ལས་རིམ་ཚུ་ནང་མི་བཅའ་མར་གཏོགས་མི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ད་ལྟདམོ་བལྟ་མི་ཡང་མང་ཤོས་ཅིག་རྒན་ཤོས་དང་ཨམ་སྲུ་དེ་ལས་ཨ་ལུ་ཚུ་ཨིན་མས། དེ་དང་གཅིག་ཁར་ཨུ་ར་སྤྱི་འོག་ནང་ཁྱིམ་གུང་པ་60་དེ་ཅིག་དང་མི་རློབས་ཡོངས་བསྡོམས་1200་ལྷགཔ་ཅིག་ཡོད་ས་ལས་ད་རེས་གཡུས་ཁར་སྡོད་མི་མི་རློབས་ཕྱེད་ཀ་ལྷགཔ་ཅིག་ལས་བརྒལ་མེདཔ་ཨིན་མས། མི་རློབས་ཀྱི་དཀའ་ངལ་འདི་གནམ་མེད་ས་མེད་ལཱ་ཁག་ཨིན་ཟེར་ཞུ་ནི་ལགས། རང་སོ་གི་ཡོག་ཤུལ་གྱི་བརྩི་སྲུང་གི་དཀྱིལ་འཁོར་འབག་སྟེ་འགྱོ་བའི་སྒང་ལས་ཏེ་ནཱ་སྡོད་ཞིན་ན་འཆམ་རྐྱབ་རུང་ཞབས་བྲོ་བཏང་རུང་ལྟདམོ་བལྟ་མི་ཡང་མེདཔ་ཨིན་པས། སྡོད་ཞིན་ན་མི་སྟོངམ་ར་མཐོངམ་མས་ཟེར་ཞུ་ནི་ལགས། ཏེ་དུས་སྟོན་བརྩི་སྲུང་གི་དོན་ལུ་དཀའ་ངལ་ཚུ་ཐོན་ཏེ་ར་འབད་རུང་ལས་རིམ་འགོ་འདྲེན་འཐབ་མི་ཚུ་གིས་དུས་སྟོན་འདི་སྤྲོ་བ་ཆེ་ཏོག་ཏོ་སྦེ་བཞག་ནི་དང་ལྟ་བཤལཔ་ཚུ་འོང་བཅུག་ནི་གི་དོན་ལུ་རྩ་འགེངས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལོ་ལྟར་བཞིན་དུ་དུས་སྟོན་འདི་ནང་རྒྱལ་སྤྱི་གི་ལྟ་བཤལཔ་500་དེ་ཅིག་འོང་སྟེ་ཡོདཔ་ལས་ལུང་ཕྱོགས་ནང་ལུ་རང་ལུགས་ཀྱི་དུས་སྟོན་ཁག་ཆེ་ཤོས་ཅིག་སྦེ་བརྩི་དོ་ཟེར་བཤད་ཅི། ཤི་ཏི་ཏེ་ད་ཨུ་ར་གི་ཡག་ཤོས་འདི་ལྟ་བཤལ་ལྷན་ཚོགས་ཀྱི་སྙན་ཞུ་ནང་འབད་བ་ཅིན་ཨུ་ར་འདི་ཏེ་ད་ཚེས་བཅུ་སྦོམ་ཤོས་ལྔ་གི་གྲས་ཁར་ལྟ་བཤལ་འོང་མི་ལགས། ཡ་ལྟ་བཤལ་ཁ་ཐུག་ལས་ཨ་ནི་སྦེ་འདུག་ལགས། ང་བཅས་འབྲུག་གཞུང་གིས་ཨ་ནི་འདི་མོ་ནི་གི་འཆར་གཞི་འདི་ཧེ་མ་ལས་བཟོ། ཏེ་འདི་ནང་ལུ་ང་བཅས་ཁྱད་ཆོས་འདི་ཡོད་མི་འདི་ཡང་ལོ་ལོ་ས་ཡོད་མི་འདི་ཚུ་གི་ཟླཝ་ཨ་ནི་ཅིག་ནང་ཡོད་ཟེར་མི་འདི་ཕར་སླབ་སྟེ་ཞིནམ་ད་ཏེ་ཁོང་ཡང་འོང་སྦེ་ཏེ་ལེ་ཤ་ར་འོང་ནི་འདི་གིས་ང་བཅས་ནཱ་མི་སེར་གནམ་མེད་ས་མེད་ཕན་ཐོགས་ཏེ། དུས་སྟོན་འདི་ཡང་མི་མང་ལུ་བདེ་ཆེན་ཞིང་སྒྲུབ་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་དོ་ཡོདཔ་ལས་ལོ་ལྟར་བཞིན་དུ་དུས་སྟོན་འདི་མཇལ་བར་ས་གནས་ཀྱི་མི་སེར་ལྟ་བཤལཔ་ཚུ་བརྩིས་ཏེ་མི་བརྒྱ་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་དུས་སྟོན་འདི་གིས་སྦེ་ལམ་སྲོལ་བཟངམ་ཚུ་ཉམས་མ་བཅུག་པར་ཉམས་སྲུང་འབད་ནི་ལུ་ཕན་ཐོགས་དོ་ཡོདཔ་ཨིན་མས། བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྨྱོ་རྫས་ལག་ལེན་དང་ན་གཞོན་དང་འབྲེལ་བའི་གི་གནད་དོན་འདི་མར་ཕབ་འབད་ནི་གི་དོན་ལུ་འབྲུག་སྤྱི་མཐུན་ཕན་བདེ་ཚོགས་པ་གིས་བཀའ་ཐབ་དང་གོ་བརྡའི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་ར་ཡོདཔ་ཨིན་པས། ཏེ་ད་རེས་འབད་བ་ཅིན་ཏེ་ཚོགས་པ་འདི་གིས་བསམ་རྩེ་རྫོང་ཁག་ནང་ལུ་ལས་རིམ་འདི་ཚུ་འགོ་འདྲེན་འཐབ་པའི་ཁར་འདུག། Yes We Care གི་བརྗོད་དོན་ཐོག་ལུ་འགོ་འདྲེན་འཐབ་མི་བཀག་ཐབས་དང་གོ་བརྡའི་ལས་རིམ་འདི་གིས་ཕམ་ཚུ་གིས་རང་སོའི་ཨ་ལུ་ཚུ་དང་གཅིག་ཁར་འབྲེལ་བ་མང་སུ་འཐབ་ནི་དང་ལམ་སྟོན་པ་ཚུ་གིས་ར་འབད་རུང་བསླབ་བྱ་གང་མང་བྱིན་ནི། དེ་ལས་སྲིད་བྱུས་བརྩམ་མི་ཚུ་གིས་གནས་སྟངས་དང་མཐུན་པའི་ལམ་ལུགས་ཅ་ལུ་ཚུ་བསྟར་སྤྱོད་འབད་དགོ་པའི་སེམས་ཤུགས་ཚུ་བྱིན་དོ་ཡོདཔ་ཨིན་མས། དེ་མ་ཚད་མི་སྡེ་ཚུ་ལུ་ན་གཞོན་ཚུ་གི་ལྕོགས་གྲུབ་ངོས་འཛིན་དང་ཁོང་དང་མི་སྡེ་ལུ་ཕན་པའི་ལཱ་དང་སྤྲོ་བ་ལུ་རྒྱབ་སྐྱོར་དང་སེམས་ཤུགས་ཚུ་བྱིན་ཚུགསཔ་སྦེ་བཟོ་དགོ་པའི་ཡང་སླབ་དོ་ཡོདཔ་ཨིན་མས། ཏེ་ན་གཞོན་འདི་ཁག་ཆེ་ཟེར་ང་བཅས་ག་ར་གིས་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཡང་གནམ་ལོ་2022ནང་ལུ་ཏེ་ད་རྒྱལ་ཡོངས་དུས་ཆེན་ཐེངས་115པའི་གི་ནང་ལུ་ཏེ་ན་གཞོན་ཆ་ཁྱབ་ང་བཅས་ར་གི་ཕུད་རྡོག་གཅིག་ར་ཏེ་སྨྱོ་རྫས་ལས་བརྟེན་ཏེ་གིས་སྦེ་མེདཔ་འགྱོ་བཅུག་ནི་མི་འོང་ཟེར་བའི་གི་ཏེ་བཀའ་སློབ་འདི་ཚུ་དེ་སྦེ་གནང་སྟེ་གིས་སྦེ་ར་ཡོད། ཏེ་ང་བཅས་ཀྱི་ཧོངས་ཏོ་ལས་ད་མ་པ་དམིགས་ཡུལ་ངོ་མ་འདི་ར་ཏེ་ན་གཞོན་ཆ་ཁྱབ་ལུ་ག་ར་གི་ཧོངས་ཏོ་ལས་རྒྱབ་སྐྱོར་ཕུལ་ནི་འདི་ཏེ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་མ་འོངས་པའི་གི་འགོ་ཁྲིདཔ་ཨིན་པས། མ་འོངས་པའི་གི་དཔལ་འབྱོར་ཨིན་པས། མ་འོངས་པའི་གི་སྲོག་ཤིང་ཨིན་པས་ལགས། ཏེ་ནོརབུ་བཟུམ་ཅིག་ཨིན་པས་ལགས། སྤྱི་མཐུན་ཕན་བདེ་ཚོགས་པའི་ཁ་ཐུག་ལས་འགོ་འདྲེན་འཐབ་མི་འདི་གནམ་མེད་ས་མེད་ལེགས་ཤོམ་ཏེ་ཨིན་པས་ཟེར་མནོཝ་མས་ལགས། ང་བཅས་ར་ན་གཞོན་འདི་ཚུ་ཏེ་དེང་སང་གི་ནང་ལུ་འབདཝ་ད་ལུ་ཨ་ཙི་ཙི་སེམས་བག་ཡངས་ཤོར་ཏེ་གིས་སྦེ་ཏེ་འདི་བཟུམ་གྱི་དཀའ་ངལ་འདི་ཚུ་ཐོན་སྲིད་ནི་མས་ཟེར་ཞུ་ནི། ཏེ་ད་ལྟོ་ཡོད་པ་དཀའ་ངལ་ཐོན་ཏེ་ར་འདུག། ཏེ་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་འདི་ཕན་ག་ནི་ཐོགས་ནི། ཏེ་རང་ལུ་ཡང་ཕན་ཐོགས་མ་ཚུགས་པའི་གི་དུང་ཁ་ཧེ་འབདཝ་ད་ལུ། ལས་རིམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ཨེསི་ཟེར་ Adverse Childhood Experience སྨོ་ལགས། ང་བཅས་ as a parent སྦེ་ང་བཅས་ཀྱི་child གི་ brain development དང་དེ་ལས་ཨ་ནི་བཟུམ་ཀེསི་འདི་ཚུ་པི་རི་ཝེནཊ་འབད་དགོ་པ་ཅིན་ང་བཅས་ཀྱི་ཨིམ་པོར་ཊེནཊ་རོལ་ག་དེམ་ཅིག་འདུག་ག་ཨ་ནི་འདི་ཚུ་ཤེས་ཚུགས་ཤེས་ཟེར་ཞུ་ནི་ལགས། ད་གཉིས་པ་ཅིག་འབདཝ་ད་ལུ་ real life experience sharing འདི་ཚུ་འདུག་པ་ལགས། ཨ་ནི་འབདཝ་ད་ལུ་ད་ནངས་པ་ཨིན་པ་ཅིན་ད་ང་བཅས་ཀྱིས་ཨ་ནི་འདི་འབད་བཏུབ་ཨ་ནི་འདི་འབད་མི་བཏུབ་སླབ་པ་ཅིན་ནཱ་ས་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་ real life experience sharing འདི་ཚུ་འབད་ཨ་ནི་བཟུམ་སེ་ཤཱན་འདི་ཚུ་གིས་སྦེ་ང་བཅས་ཡུཐ་འདི་ཚུ་ལུ་ཨིན་ཀ་རེཇ་འབདཝ་མས། ཏེ་བསམ་རྩེ་རྫོང་ཁག་འདི་མ་བརྩི་བར་ཚོགས་པ་འདི་གིས་སྤྱི་ལོ་2023ལས་ཚུར་རྫོང་ཁག་18ནང་ལས་རིམ་འདི་བཟུམ་འགོ་འདྲེན་འཐབ་ནུག། དེ་མ་ཚད་ད་རེས་ཀྱི་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་3ལུ་མཇུག་བསྡུ་ནི་ཨིནམ་ད་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་ཆུ་ཁ་རྫོང་ཁག་ནང་ལུ་འགོ་འདྲེན་འཐབ་པའི་ཤུལ་ལུ་མཇུག་བསྡུ་ནི་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ས་ཞུ་བ་ཅིན། རྒྱལ་ཁབ་ནང་ལུ་ས་རི་དང་ས་གཏེར་ཞིབ་འཚོལ་དེ་མཐའ་དཔྱད་ཀྱི་དབྱེ་དཔྱད་གོ་རིམ་ནང་ལུ་ལྷོད་དེ་སྦེ་ཡོདཔ་ད་ད་རེས་བཟོ་བའི་བསྒང་ཡོད་མི་གི་ས་ཆའི་གནས་སྡུད་འདི་གིས་མ་རྩ་གཞི་བཙུགས་དང་གོང་འཕེལ་གྱི་དོན་ལུ་འོང་འབབ་ཆེ་བའི་གི་ས་གཏེར་གྱི་ས་ཁོངས་ཚུ་ངོས་འཛིན་འབདཝ་ཨིན་པས། ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་འདི་མགྱོགས་སུ་ཅིག་དང་འཇོན་ཐང་ཅན་ཅིག་སྦེ་ཡོད་མི་འདི་གིས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ལ་ལུ་ཅིག་གི་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ལུ་ཁཝ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབདཝ་ཨིན་པས། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་3པའི་གི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་གི་ཏེ་25གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་དེ་དྲོ་པ་ཆུ་ཚོད་9དང་སྐར་མ་12ཚུན་ཚོད་ཡོདཔ་ལས་བརྟེན་ཏེ་སྦེ་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་ཏེ་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་སྐོར་ཤིན་ཏུ་སྦེ་ར་ཏེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་ལས་རིམ་ཚུ་ཡང་འཕྲོ་མཐུད་དེ་སྦེ་ར་ཏེ་ཕུལ་འོང་། གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲུག་པ་ཆུ་ཚོད་7ལས་མགུ་ཏོ་དང་སྐེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུསཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིན་མ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་21གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ལས་རིམ་བཟོ་མི་སྡེ་ཚན་ཅིག་ནཱ་བུམ་ཐང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རྫོང་ཁག་གི་གནས་ཚད་ཁར་ལུ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ཐལ་ཏེ་ཡོད་ག། གོང་འཕེལ་གྱི་འགྱུར་བ་ཐལཝ་དང་གཅིག་ཁར་ད་རེས་དུས་ཚོད་ཀྱི་གནས་སྟངས་དང་འཁྲིལ་འབདཝ་ད་འཆར་གཞི་གོང་འཕེལ་གྱི་རིམ་པ་ཚུ་ག་ཏེ་ལས་ཕར་འགྱོ་དོ་ག། ས་གནས་ཀྱི་སྟབས་བདེཝ་དང་མ་བདེཝ་ཚུ་གུ་གཞི་བཟུང་སྟེ་གི་སྦེ་ཏེ་ང་བཅས་ར་རྒེད་འོག་གི་ཁྲི་འཛིན་ཟེརཝ་འབད་ནི་མིན་འདུག། དེ་བཟུམ་སྦེ་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་ཚུ་དང་དྲི་ལན་གྱི་རིམ་པ་ཅིག་ཞུ་སྦེ་སྦེ་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ར་ཕུལ་བའི་སྒང་ཡོད་ཟེར། ད་ད་རིས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཆུ་སྨད་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཆུ་སྨད་རྒེད་འོག་ནང་ལུ་ད་རིས་ང་ར་གི་སྐུ་མགྲོན་ར་འབད་རུང་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་ཨིན། ཆུ་སྨད་རྒེད་འོག་གི་ཁྲི་འཛིན་ཨིན་ཟེར། ཏེ་ཨ་ནི་འབདཝ་ད་ལུ་ཁྲི་འཛིན་གྱིས་ད་རེས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་བུམ་ཐང་རྫོང་ཁག་ནང་ལུ་འབད་བ་ཅིན་ད་རེས་གནས་སྐབས་ཅིག་གི་གནས་ཚུལ་འདི་ཨིནམ་འདྲཝ་ཅིག་འབད་བ་ཅིན་བར་མཚམས་བསྐྱར་ཞིབ་འདི་མཇུག་བསྡུ་ཅི་ཨིན་ཟེར། ཏེ་ཨ་ནི་འབདཝ་ད་བར་མཚམས་བསྐྱར་ཞིབ་ཀྱི་ཏེ་ལོ་ལྔ་འཆར་གཞི་13པའི་གི་གྲུབ་འབྲས་གཙོ་ཅན་ཁག་བདུན་དེ་ཅིག་ཡོདཔ་སྨོ་ལགས། ཏེ་གཞི་འདི་ཚུ་གུ་བཞག་སྟེ་གི་སྦེ་བར་མཚམས་བསྐྱར་ཞིབ་རེ་གནང་འབདཝ་ད་ལུ་ཏེ་བར་མཚམས་བསྐྱར་ཞིབ་ནང་ལུ་འཆར་གཞི་13པའི་གི་གྲུབ་འབྲས་མི་སེར་ལུ་ཕན་ཐོགས་རྫོང་ཁག་གི་གནས་ཚད་ཁར་ལུ་དཔེ་ལྟ་བཏུབ་ཅིག་ག་ཅི་ར་གསུང་གྲོས་བྱུང་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས་སོ་སློབ་དཔོན་ཕུན་ཚོགས་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་ང་བཅས་ནཱ་བུམ་ཐང་རྫོང་ཁག་ཏེ་ས་གནས་རྒེད་འོག་ཚུན་ཚོད་ར་བྱོན་གནང་སྦེ་སྦེ་ཏེ་ད་ང་བཅས་ར་བུམ་ཐང་རྫོང་ཁག་གི་ཏེ་ད་འཆར་གཞི་13པ་གི་ད་གནས་ཚུལ་ཏེ་ཞུ་ནི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ནཱ་ལས་ཏེ་གསུང་དོ་བཟུམ་སྦེ་ཏེ་ད་ཁ་ཙ་ཁ་ཉིནམ་ང་བཅས་འཆར་གཞི་13པ་གི་ཏེ་ལོ་གཉིས་དང་ཕྱེད་ཀྱི་ལགས་བར་མཚམས་བསྐྱར་ཞིབ་ཀྱི་ཏེ་གྲུབ་འབྲས་ཀྱི་གསུང་གྲོས་འདི་ང་བཅས་མཇུག་བསྡུ་ཅི་ཨིན་ལགས། མི་རྗེ་དངུལ་རྩིས་བློན་པོ་བྱོན་སྦེ་སྦེ། ད་འདི་ནང་ལུ་ང་བཅས་བུམ་ཐང་འདི་ཏེ་རྒེད་འོག་བཞི་ལས་བརྒལ་མེད། འབད་ནི་འདི་གིས་ཏེ་ད་ང་བཅས་ར་ཏེ་འཆར་གཞི་13པ་གི་ལོ་གཉིས་དང་ཕྱེད་ཀ་གི་གྲུབ་འབྲས་འདི་ཚུ་དང་པ་ང་བཅས་ར་གི་རྒེད་འོག་གི་གྲུབ་འབྲས་སྙན་ཞུ་འདི་ཚུ་ག་ར་ང་བཅས་ར་གིས་ཏེ་ཕར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཏེ་སྙན་ཞུ་ཕུལ། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་གི་གྲུབ་འབྲས་སྙན་ཞུ་ཕུལ་སྦེ་འབདཝ་ད་ལུ་ཏེ་ང་བཅས་ར་རྒེད་འོག་བཞི་ཆ་ར་གི་གྲུབ་འབྲས་འདི་ཚུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་ཏེ་འདུག་ལགས། ཏེ་དེ་བཟུམ་སྦེ་ང་བཅས་ར་རྫོང་ཁག་གི་ཁ་ཐུག་ལས་ཏེ་ད་ལོ་ཕྱེད་དང་གསུམ་གྱི་གྲུབ་འབྲས་འདི་ག་ར་ཏེ་ད་ངལ་རངས་ཏོག་ཏོ་སྦེ། དཔེར་ན་ང་བཅས་ར་གི་རྫོང་ཁག་གི་འབད་བ་ཅིན་ཏེ་ད་འཆར་གཞི་13པ་གི་ལོ་ལྔ་གི་ནང་འཁོད་ནང་ལུ་གཞུང་ལྟེ་བ་གི་ཁ་ཐུག་ལས་འཆར་དངུལ་ས་ཡ་412དེ་ཅིག་གནང་སྟེ་ཡོད་པས་ལགས། ཏེ་དེ་བཟུམ་སྦེ་ང་བཅས་ར་གི་རྒེད་འོག་སོ་སོ་ནང་ལས་ཕར་ཏེ་རང་རང་སོ་སོ་གི་མི་རློབས་སའི་རྒྱ་ཚད་དང་འཁྲིལ་ཏེ་གིས་སྦེ་ཏེ་བགོ་བཀྲམ་གནང་མི་འདི་ཚུ་ཏེ་ད་ང་བཅས་ར་གྲུབ་འབྲས་ལུ་བལྟ་བ་ཅིན་ཏེ་གཞུང་གིས་གནང་མི་གི་མ་དངུལ་འདི་ཚུ་ཏེ་འཕྲོ་བརླག་མ་བཏང་པར་ལེགས་ཤོམ་སྦེ་ར་ཏེ་ད་གྲུབ་འབྲས་བཏོན་ནུག་ཟེར། ཏེ་ཞལ་འཛོམས་ནང་ལུ་བྱོན་མི་གི་ཏེ་ད་དངུལ་རྩིས་བློན་པོ་ཁོ་ར་ལས་གཙོས་པའི་གི་ཏེ་འགོ་དཔོན་ཚུ་ག་ར་རུང་ཐུགས་མཉེས་ཏོག་ཏོ་སྦེ་ཏེ་ཨ་ནི་སྦེ་བྱུང་ཡི་ལགས། ད་འདི་ནང་ལུ་ང་བཅས་ཀྱི་གྲུབ་འབྲས་ཐོན་ནུག་ཟེརཝ་ད་ལུ་ད་ག་དེ་སྦེ་ཐོན་ཡི་ཟེར་བ་ཅིན་དཔེར་ན་ང་བཅས་ར་གི་རྒེད་འོག་ནང་ལས་ཕར་འབད་བ་ཅིན་ཏེ་ད་ལོ་ལྟར་གྱི་གནང་སྦྱིན་ནང་ལས་ང་བཅས་ར་གི་ཏེ་ད་གཞུང་གི་ཁ་ཐུག་ལས་འཆར་གཞི་གི་ཏེ་ད་LGKR ཟེར་སླབ་མས་ལགས། ཨ་ནཱ་ལུ་ཏེ་ད་གཙོ་རིམ་ཁག་བདུན་དེ་ཅིག་ཡོད་པས་ལགས། ད་ཨ་ནི་གི་ནང་ན་ལས་ཁག་ཆེ་ཤོས་འདི་ར་ང་བཅས་ར་གི་ད་རེས་གཞུང་གི་ཁ་ཐུག་ལས་འཆར་གཞི་13པ་གི་མ་དངུལ་གནང་མི་འདི་ཚུ་ང་བཅས་ར་གི་དཔལ་འབྱོར་གོང་འཕེལ་ལུ་གཞི་བཞག་སྟེ་གིས་སྦེ་ཏེ་འཆར་གཞི་བརྩམ་ནི་ཨིན་རུང་ག་ཅི་ར་འབད་ནི་ཨིན་རུང་འདི་ལུ་གཞི་བཞག་སྟེ་གིས་འབད་དགོ་པས། འབདཝ་ད་ལུ་ཏེ་ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ཏེ་འདི་གི་ལས་སྣ་འདི་ཚུ་མང་ཤོས་ཅིག་ང་བཅས་ར་གི་སོ་ནམ་དང་སྒོ་ནོར་གྱི་ཁ་ཐུག་ལུ་བཏང་སྟེ་ཡོད་ཟེར་ལགས། ད་སོ་ནམ་གྱི་ཁ་ཐུག་ལུ་ཟེརཝ་ད་ལུ་དང་པ་ཁག་ཆེ་ཤོས་འདི་ང་བཅས་ར་གི་ཏེ་ད་སྤྱི་འོག་དང་གཡུས་སྒོ་ནང་ལས་ཕར་ལུ་ཏེ་ང་བཅས་ར་གི་སོ་ནམ་ཞིང་ལམ་མས་ལགས། སོ་ནམ་ཞིང་ལམ་ཧེ་མ་བཏོན་ཏེ་ཡོད་མི་འདི་ཚུ་ཏེ་གནམ་བྱཱར་གྱི་མེད་པར་ག་རི་འཐེན་ནི་གི་དོན་ལས་ཏེ་ང་བཅས་ར་གི་སྤྱི་འོག་ནང་ལས་ཕར་ལུ་ཏེ་GSB རྐྱབ་ནི་ལགས། དོ་རུང་ཞིབ་ནི་འདི་མས། ཏེ་དེ་བ་ཁག་ཆེ་སྤྱི་འོག་གི་ལམ་འབད་བ་ཅིན་ཏེ་ད་རེས་ནངས་པ་རུང་རྩི་ནག་བཏང་ནི་གི་གོ་སྐབས་ཅིག་གཞུང་གི་ཁ་ཐུག་ལས་གནང་སྦེ་སྦེ་ཏེ་རྩི་ནག་ལ་ལུ་ཅིག་ང་བཅས་ཀྱིས་རྩི་ནག་བཏང་ནི་འདི་ཚུ་འགོ་བཙུགས། ཨིན་རུང་ད་ལྟོ་རྫོང་ཁག་གཞན་མི་གི་གནས་སྟངས་ཚུ་ང་བཅས་ཀྱིས་མཇལ་བལྟ་སྦེ་འབདཝ་ད་ལུ་རྫོང་ཁག་གཞན་མི་དང་འཁྲིལཝ་ད་བུམ་ཐང་ལུ་འདི་ཨ་ཙི་ཅིག་ཏེ་དོ་རུང་ང་བཅས་ར་གི་ན་གཞོན་བུཚ་བུམོ་འདི་ཚུ་ཨ་ཙི་ཅིག་གཡུས་ཁ་ལུ་ཡོད་པའི་གི་ཏེ་མཐོང་སྣང་བཟུམ་སྦེ་ར་ཏེ་མཇལཝ་མས་ཟེར་ལགས། ཏེ་ང་བཅས་ར་གིས་བལྟ་སྟེ་འབད་རུང་དེ་སྦེ་ར་ཡོད་ཟེར། ད་ཅི་ང་བཅས་ར་གི་ཨ་ལུ་འདི་ཚུ་ལུ་ཏེ་ད་ལྕོགས་གྲུབ་དང་ཁོང་རའི་གི་ཡོན་ཏན་དང་འཁྲིལ་ཏེ་གི་སྦེ་གོ་སྐབས་བཟོ་དགོ་པ་ཅིན་ཏེ་ང་བཅས་ར་གིས་ད་རེས་ནངས་པ་རིག་གསར་གྱི་ཐོག་ལས་སྦེ་སོ་ནམ་གྱི་ཁ་ཐུག་ལུ་ཨིན་རུང་སྒོ་ནོར་གྱི་ཁ་ཐུག་ལུ་ཨིན་རུང་དེ་མེན་པའི་གི་ཐབས་ཤེས་གནས་སྐབས་ག་ཅི་ར་ཨིན་རུང་གོ་སྐབས་བཟོ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་དཔེར་ན་ད་དཔེ་བུམ་ཐང་རྫོང་ཁག་མེན་པར་ང་ར་གི་ནཱ་ཆུ་སྨད་རྒེད་འོག་བཟུམ་ཅིག་ལུ་སྦེ་ཆ་བཞག་ཞུ་བ་ཅིན་ངེ་གི་ནང་ལུ་ཚོགས་པ་ཁག་བརྒྱད་དེ་ཅིག་བཟོ་སྟེ་ཡོད་པས་ལགས། འབྱོག་སྤྱི་ཚོགས་པ་ལོ། རྩིག་གྱང་ཚོགས་པ་ལོ། དེ་ལས་འོད་ཀྱི་ཚོགས་པ་ལོ། ཏེ་དེ་བཟུམ་སྦེ་ང་བཅས་ར་གི་མར་དང་དར་ཚིལ་གྱི་ཚོགས་པ་ལོ། དེ་ལས་ད་རེས་ནངས་པ་ང་བཅས་ར་ནཱ་ཡ་ཁྲ་གི་ཚོགས་པ་ལོ་ཟེར་ཨ་ནི་ནང་ལུ་ཧ་ལམ་ང་བཅས་ཀྱིས་མི་60་70་དེ་ཅིག་ལུ་ཏེ་གོ་སྐབས་སྤྲོད་ཚུགས་པས་ལགས། དེ་བཟུམ་སྦེ་ང་བཅས་ཀྱི་རྒེད་འོག་གསུམ་ནང་ལུ་ཡང་ཏེ་ང་བཅས་ར་གི་རྫོང་ཁག་ཚོགས་འདུ་གི་འཐུས་མི་ཚུ་དང་ཏེ་གཞན་མི་ང་བཅས་ར་གི་རྫོང་ཁག་གི་ཏེ་ད་ལྟོ་དྲག་ཤོས་རྫོང་བདག་དང་ང་བཅས་ར་འགོ་དཔོན་ཚུ་བསྟུན་གྲོས་རྐྱབ་སྦེ་སྦེ་ཨ་ནི་བཟུམ་གྱི་ང་བཅས་ཀྱིས་ཏེ་གོ་སྐབས་ལེ་ཤ་ཅིག་ར་ད་འཆར་གཞི་བརྩམས་ཏེ་ཡོད་ཟེར་ལགས། ད་ཨ་ནི་བཟུམ་བྱིན་པ་ཅིན་ཁོང་གནམ་མེད་ས་མེད་སྤྲོ་བ་འོང་མས་ལགས། ད་ད་རིས་ང་བཅས་ནཱ་ཆུ་སྨད་རྒེད་འོག་ནང་ལུ་ཡ་ཁྲ་གི་སྡེ་ཚན་གྱི་ཚོགས་པ་ཅིག་རོགས་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ད་སྦྱོང་བརྡར་འདི་ཚུ་ཡང་གནང་བའི་སྒང་ཡོད། ཨ་ནི་འབདཝ་ད་ལུ་ཏེ་འདི་ནང་ལུ་སློབ་རིམ་12པ་ལྟ་མི་15ལྟ་མི་ཁོང་ན་གཞོན་ལེ་ཤ་ཅིག་འདི་ནང་ལུ་བཅའ་མར་གཏོགས་འདུག་ལགས། ཏེ་ཨ་ནི་བཟུམ་གྱི་གོ་སྐབས་བཟོ་སྤྲོད་དགོ་བཟོ་སྟེ་གི་སྦེ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ནཱ་གིས་གསུང་དོ་བཟུམ་ར་ཨིན། ད་ཧེ་མ་འབད་མི་གི་ལཱ་འདི་ར་འབད་སྡོད་པ་མི་བཏུབ་པས་ལགས། ཏེ་རོགས་རྒྱལ་ཁབ་གནམ་གནངམ་ད་ལུ་ང་བཅས་ར་གི་ཏེ་ད་ན་གཞོན་བུཚ་བུམོ་འདི་ཚུ་ཏེ་ཁོང་ར་གི་སེམས་དང་བསྟུན་པའི་གི་ལཱ་གཡོག་ཅིག་མེད་པ་ཅིན་ཏེ་གཡུས་ཁ་ལུ་སྡོད་ནི་འདི་དཀོན་སུ་ཅིག་འདུག་ལགས། ད་ད་རེས་ནངས་པ་ཅིག་དཀའ་ངལ་ག་ཅི་ཐོན་དོ་ཟེར་བ་ཅིན་ཨ་ལུ་བུཚ་བུམོ་འདི་ཚུ་ཕྱི་རྒྱལ་ཁབ་ལུ་ཕར་འགྱོ། དེ་ལས་འདི་ཚུ་གིས་ཨ་ལུ་བལྟ་མི་ཨིན་ཟེར་ཕམ་ཨ་པ་དང་ཨའི་འདི་ཚུ་ཡང་ཏེ་ད་ཨ་ལུ་བལྟ་བར་ཨིན་ལོ་ཟེར་ནཱ་ལས་མར་འགྱོ། གཡུས་ཁ་འདི་ང་བཅས་ར་ཧེ་མ་ལས་མི་རློབས་མེད་པའི་ཁར་ལུ་ད་མི་འདི་ལེ་ཤ་ཅིག་ར་ཕྱི་རྒྱལ་ཁབ་ལུ་ཕར་འགྱོ་དོ། གཞུང་གི་ཁ་ཐུག་ལས་ར་ཨིན་རུང་ཨ་ནི་བཟུམ་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཅིག་ཁག་ཆེ་ཤོས་ཆེ་ཤོས་ར་ད་ང་བཅས་ར་གི་དུས་དང་བསྟུནམ་ད་ལུ་ང་བཅས་ར་གི་ན་གཞོན་བུཚ་བུམོ་འདི་ཚུ་ལུ་གཡོག་གི་གོ་སྐབས་ག་བཟུམ་སྤྲོད་དགོ་མེན་ན་གཞུང་གི་མཁས་མཆོག་ཚུ་ང་བཅས་རྫོང་ཁག་དང་རྒེད་འོག་ནང་ལུ་ཕར་བཏང་སྟེ་གི་སྦེ་འཆར་གཞི་གི་ལས་རིམ་འདི་ཚུ་བརྩམས་ཏེ་གི་སྦེ་སྤྲོད་དགོཔ་འདི་ཁག་ཆེ་ལགས། དེ་མེན་གཞུང་གིས་འདི་གསུངམ་མས། ཁྱེད་ཀྱིས་དཔལ་འབྱོར་ད་རེས་བ་དྲག་སྦེ་གོ་སྐབས་བཟོ་དགོ། ཏེ་ང་བཅས་ར་ནཱ་མི་མཁས་མཆོག་མེད། ཏེ་ཡོན་ཏན་མེད་པའི་ཤུལ་ནང་ལས་ཏེ་འདི་ཚུ་བརྩམ་མི་གི་མི་ར་མིན་འདུག་པ་ལགས། ཏེ་ཨ་ནི་ཅིག་གཞུང་གིས་མཛད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཞིན་སི་སི་རྒྱལ་པོའི་ཧིང་ལྕགས་ཉ་རྒྱལ་པོའི་ཁྲིམས་ར་ཨིན་པས་ཟེར་ཐབས་ཤེས་གནས་སྐབས་སུ་དུས་ཚོད་དང་བསྟུན་སྟབས་བདེ་ཏོག་ཏོ་ལེ་ཤ་གསུངས་གནང་བ་གིས་མ་ཚད་བཀའ་སློབ་དང་ལམ་སྟོན་ལེ་ཤ་ར་གནང་ཡི་ཟེར། ནཱ་ས་གོ་ནང་སྟབས་བདེཝ་མ་བདེཝ་འདི་ག་ནི་ཡང་མ་ཐོན་པས་ཟེར། ད་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་པ་ལུ་ཡོདཔ་ཅིག་ལོ་གཅིག་ཡང་མེད་སྨོ་ལགས། ཨ་ནེམ་ཅིག་གི་ནང་འཁོད་ནང་ཏེ་འཆར་གཞི་དང་ལས་རིམ་ཚུ་ག་ཅི་ར་འགོ་འདྲེན་འཐབ་སྟེ་མཛད་རུང་འདི་ཚུ་རེ་བ་ལས་ལྷག་སྟེ་གི་སྦེ་དོན་འགྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ཕུལ་དོ་ཟེར་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ནཱ་ལས་ཕར་ཡང་ང་བཅས་བུམ་ཐང་རྫོང་ཁག་གི་རྫོང་ཁག་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཚུ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ར་ཕུལ་འོང་ལགས། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17410110དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་གི་མཚམས་དཀོན་མཆོག་ཁོ་ར་ཟླ་ངོ་དྲུག་སྐུ་མཚམས་གྲོལ་ཏེ་རང་ཟླ་གསུམ་པའི་གི་གནམ་གང་དྲོ་པ་ཆུ་ཚོད་7ལས་9 ཐོག་དང་སྐེདཔ་པུས་མོ་ན་མི་ཤིང་འབྲས་འཛུལ་མི་ཚུ་ལུ་ནད་པའི་གི་ཞབས་ཏོག་ཕུལ་ནི་ཨིནམ་མ་ཚད་ཞབས་ཏོག་ལེན་པའི་གི་སྐབས་རུདཔ་དམ་རྫས་སྔགས་མ་སྔགས་ཆུ་ཚུ་ཐོབ་ཚུགས་ཟེར་ཨིན་མས། དེ་ཁར་བྱོན་མི་ཚུ་གིས་ཤ་དང་ཆང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17662243ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློ་བུར་འགྲུལ་སྐྱོད་ཀྱི་གནས་སྟངས་ནང་འགྲོ་འགྲུལ་པ་ཚུ་ལུ་གྲོགས་རམ་འབད་ནི་ལུ་དམིགས་གཏད་བསྐྱེད་དེ་གློ་བུར་གྱི་འབྲེལ་བ་འཐབ་སའི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན་མས། གློ་བུར་གྱི་གྲོགས་རམ་དགོ་མི་འགྲོ་འགྲུལ་པ་ཚུ་གིས་ཐིམ་ཕུག་ལུ་འབད་བ་ཅིན་17124788དང་སྤ་རོ་ལུ་17171892ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློ་བུར་རྒྱབ་སྐྱོར་གྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་འབད་བ་ཅིན་ཕྱི་རུ་ཆུ་ཚོད་5ལས་9ཚུན་སྤྱོད་ཚུགས་ནི་དང་གཟའ་ཉིམ་དང་ཟླཝ་དེ་ལས་གཞུང་གི་ངལ་གསོའི་སྐབས་ལུ་འབད་བ་ཅིན་ཉིནམ་ཆུ་ཚོད་1ལས་9ཚུན་སྤྱོད་ཚུགས་ནི་ཨིན་མས། གོང་གི་འབྲེལ་བ་འཐབ་སའི་ཨང་གྲངས་ཚུ་གློ་བུར་ཞབས་ཏོག་གི་དོན་ལུ་རྐྱངམ་ཅིག་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཚུ་ནང་ཞབས་ཏོག་སྤྱོད་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Fiber Monitoring and Service Assurance རིམ་ལུགས་བཟོ་བཀོད་བཀྲམ་སྤེལ་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17410110དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzang pu la, you're watching the English news segment of the BBS with me, Pupkam. Our main stories tonight. Nationwide mineral mapping enters final analysis phase. And city bus ridership rises as more commuters opt for public transport. The The nationwide mineral mapping project has entered its final analytical phase. During the Meet the Press on Friday, officials confirmed that interpretation of airborne geophysical data is now underway and is expected to be completed by next month. The data paves the way to identify high potential mineral zones that could shape future investment and resource development. The Department of Geology and Mines said the Airborne Geophysical Survey, one of the country's largest geological data initiatives, has completed its field and data acquisition phase and is now fully in the interpretation stage. Interpretation phase, actually, our in-house experts, geologists, geophysicists, sits with experts from Excalibur company from Australia, and we are synthesizing and processing data. So that would actually culminate into a natural resource prospectivity map. Once completed, the government will decide how the information can be used and whether parts of it can be shared publicly or used to attract investment in the mining sector. Officials said the survey will help the country move from general exploration to more targeted searches, saving time and resources by focusing only on areas with potential mineral deposits. ཌའི་རེཀཊེཌ་སྦེ་ད་ལྟོ་འདི་མི་གིས་ག་ཏེ་འགོ་སྟེ་འགྱོ་སྦེ་མི་ནི་རལ་འཚོལ་དགོ་པས་ལགས། ཨ་ནི་སྦེ་འཚོལ་མ་དགོ་པར་ཨན་ཌའི་རེཀཊེཌ་སྦེ་མེན་པར་ཕོ་ཀཱས་ཌི་ཊེལ་སི་ཊ་ཌིས་འབད་བཏུབ་པའི་གི་བླུ་པིརིནཊ་འདི་ཐོན་འོང་ཟེར། That will be our main objective. And after that, what should we do ཟེར་བ་ཅིན་ཊར་གེ་ཊེཌ་ཇི་ཨོ་ཀེ་མི་ཀཱལ་སར་ཝེས་འབད་དགོ་ལགས། ཨ་ནི་ཇི་ཨོ་ཀེ་མི་ཀཱལ་སར་ཝེས་ད་ལྟོ་གི་མི་ནི་རལ་སིག་ནེ་ཅརསི་ཐོན་འོང་ལགས། Geochemical surveys will give the exact content of the minerals within the prospectivity ཨ་ནི་zones ལགས། Then after that, we'll do high resolution ground geophysics ལགས། དེ་ལས་རྐྱངམ་ཅིག་precision geological mapping. So these three will be next phase ཨིན་ཟེར། The survey covered about 15,500 square kilometers, or around 40% of the country's total land area, using helicopters fitted with advanced magnetometer and lidar equipment. Samten Dolkar, BBS News. The government will replace utility vehicles in all 205 gewogs beginning next fiscal year. During the Meet the Press session, the finance minister said the exact vehicle type and procurement cost will only be determined through a competitive bidding process. རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10ཐམ་ད་ཅིག་འགྱོཝ་མས། 10ཐམ་ལྷགཔ་ཅིག་འགྱོཝ་མས། Most of the utility vehicles in the gewogs are around 10 years old. They are no longer functioning properly, consume more fuel, and maintenance costs are very high. Therefore, the Lhengye Zhungtshog decided to procure new utility vehicles for all 205 gewogs. Funding has already been allocated for the 2026-27 financial year, but the final specifications and model will be determined through a competitive procurement process. ཞུ་ནི་ལགས། བགོ་བཀྲམ་འབད་དེ་དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། A few individuals reportedly lost up to more than half a million ngultrum to an alleged online scam operating as TikTok Shop on social media platforms. The Competition and Consumer Affairs Authority, CCAA, and the Department of Law and Order have received three cases so far. The alleged scam reportedly offered part-time job opportunities, promising easy income, high commissions, and quick returns. According to one of the victims, the alleged scam begins on social media platforms such as Facebook and Instagram, where users are targeted with attractive online job offers promising quick and easy earnings. According to the CCAA's preliminary investigation, interested individuals are redirected from social media to WhatsApp and Telegram groups, where they begin communicating with so-called operator of the alleged scam. Once inside the chat groups, users or participants are asked to provide personal information, including name, age, occupation, email address, and registered phone number. After sharing personal details, participants are provided with an invitation code and are directed to register on a website linked to the operation. The registration link then leads to a platform that mimics an e-commerce or investment dashboard. The users are then promised commission based on each task they complete on that platform. The victims are then asked to deposit certain amount through bank account numbers to be able to complete the task. The task is mainly clicking on products displayed on the platform. To gain the trust, the operator allegedly allowed some users to make small profits initially. However, the victims could not withdraw any of their earnings. So far, at least two complaints have been formally lodged with the Competition and Consumer Affairs Authority, with victims losing 28,000 and 50,000 ngultrum respectively. According to the CCAA's report, the operation displays several characteristics commonly associated with fraudulent online scams, including unrealistic profit promises, upfront payment requirements, repeated demands for additional deposits, and the absence of a transparent business model. The report further stated that the operator presents itself as representatives of TikTok Shop, an e-commerce feature integrated into TikTok platform that allows users, creators, and businesses to buy and sell products directly through the app. However, CCAA found no evidence of legitimate connection between the e-commerce platform and the one that is allegedly operating in the country. The authority has also raised concerns over the misuse of personal and banking information collected from users during registration. CCAA found that multiple Bhutanese banks' accounts were being used to receive deposits, making it difficult to trace the alleged scammers. While the CCAA had forwarded the case to the Royal Monetary Authority for further action, the RMA has indicated that the matter should be instead be forwarded to the police for investigation. Meanwhile, the Department of Law and Order has also received a similar case involving a victim who lost more than 550,000 ngultrum. The Department of Law and Order has since frozen the implicated bank accounts. Tashi Dekar, BBS News. More people in the capital are turning to city buses than ever before. Over the past 4 years, daily ridership has increased, with up to 25,000 commuters now using the service every day. Officials attribute the increase to faster, more efficient and reliable bus services. Today, buses arrive every 8 minutes during peak hours and every 16 minutes during lean hours. A few years ago, commuters had to wait around 15 minutes during peak hours and up to 30 minutes during lean hours. ཅིག་སི་ཊི་བཱས་འདི་ཨ་ཙི་ཅིག་མངམ་ལུ་སོང་སོང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས། ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་མོར་ནིང་ཨོ་ཕིསི་ཨ་ཝར་དང་ཕྱི་རུ་ཨོ་ཕིསི་ཨ་ཝར་དེ་ལས་སི་ཀུལ་གྱི་ཨོཕ་ཨ་ཝར་གྱི་ཊའིམ་ནང་འདི་ཨ་ཙི་ཅིག་རཱཤ་སྦེ་སྡོདཔ་མས། The city bus director said the number of users is expected to rise further with the arrival of 35 new electric buses this July. With the arrival of the additional fleet, the city bus office plans to deploy buses every 5 minutes. He added that the use of Gaki Ride app has helped commuters track the live location of buses and plan their journeys more conveniently. Currently, more than 1,000 people use the app every day. The director said increased use of city buses can significantly reduce the number of private vehicles on the roads, helping address traffic congestion and pollution. One bus can carry 50 passengers, therefore it can replace 49 private vehicles on the road. It is very convenient and it's also good for the country's economy. Despite the improvements, the service continues to face infrastructure-related challenges. According to the director, inadequate facilities, including insufficient bus terminals, remain a major concern. No matter how many buses we have, if we do not have good infrastructure and facilities such as bus stop, bus routes and terminals, it is challenging. As of now, we have identified three areas to make bus terminals. དེ་ལས་བཱས་བཞག་སའི་གི་ས་གོ་ཨིན་པས། Highlighting the recent increase in fuel prices, he said the city bus becomes one of the most efficient modes of transport for commuters. With more buses and improved infrastructure, The city bus service hopes to make public transport more convenient and accessible. This is Sangay Chozom, BBS News. As part of the national effort to address growing substance abuse and youth-related challenges in the country, the Chithun Phende Association has been conducting structured prevention and awareness programs across the country. The association is currently in Samtse, making it the second last district to be covered under the initiative. The Yes We Care Drug Prevention and Awareness Campaign is calling on parents to engage actively with their children, educators to provide holistic guidance, and policymakers to implement evidence-based interventions. It also urges communities to create environments where young people feel valued, supported, and empowered to make positive choices. ཏེ་ན་གཞོན་འདི་ཁག་ཆེ་ཟེར་ང་བཅས་ག་ར་གིས་ཏེ་ Firstly, we all understand how important our youths are. His Majesty's address during the 115th National Day emphasized that not even one youth should get spoiled because of drugs. Our main objective is to enhance support to our youth because youths are our jewels. ད་མ་པ་དམིགས་ཡུལ་ངོ་མ་འདི་ར་ཏེ་ན་གཞོན་ཆ་ཁྱབ་ལུ་ག་ར་གི་ཧོངས་ལས་རྒྱབ་སྐྱོར་ཕུལ་ནི་འདི། སྤྱི་མཐུན་ཕན་བདེ་ཚོགས་པའི་ཁ་ཐུག་ལས་འགོ་འདྲེན་འཐབ་མི་འདི་གནམ་མེད་ས་མེད། We are grateful for initiating such a program. With modernization, our youth can get exposed to such issues. So if such programs are not initiated, forget about serving the country. They will not even be in position to stand on their own. ཤེས་ནི་མས་ཟེར་ཞུ་ནི། ཏེ་ད་ལྟོ་ཡོད་པ་དཀའ་ངལ་ཐོན་ཏེ་ར་འདུག། ལས་རིམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ། I feel that this program is really important. It has taught us the importance of adverse childhood experience, and it will help us understand about a child's development and what we should do. In addition, there was real life experience sharing, and I feel that is very important because talking about the issue by sharing experience creates more impact. ད་ནི་real life experience sharing འདི་ཚུ་འབད་ཡང་ཛུམ་སེ་ཤཱན་འདི་ཚུ་གིས་འབད། Excluding Samtse, the association, which is a registered CSO, has so far conducted similar campaigns in 18 districts since 2023, reaching schools, communities, parents, local leaders, religious institutions, and other relevant stakeholders. In Samtse, the campaign, which began recently, will continue until 3rd of next month, covering schools, offices, and other relevant groups. Officials say Chhukha will be the last district to be covered, with the campaign scheduled for later this year. For Kinley Dem in Samtse, Tashi Dekar, BBS News. Rural-urban migration is creating more than economic challenges in Bumtha's Ura Chiwog. Due to the declining population, the community is struggling to keep alive its centuries-old tradition of Ura Yakchoe. The vibrant 4-day annual festival honoring Guru Padmasambhava is among some of the top tourist-attracting festivals in the country. The sounds of drums and cymbals echo through Ura Valley as locals gather at the community lhakar for Ura Yakchoe. The festival, which begins on the 12th day of the third Bhutanese lunar month annually, features sacred mask dances and traditional folk performances. Believed to have been introduced some 1500 years ago, the festival is considered one of the most sacred in Bumthang, attracting both locals and international tourists. But with fewer people remaining in the village, locals worry the festival may lose its essence in the future. Today, only a handful of active locals take part in the performances, while most of those watching are elderly people, women, and children. With around 60 households, Ura Chiwog has an estimated total population of over 1200. But today, only a little over half still live in the village. Now, the declining population in the village has become a concern for us. While each of us take responsibility for performing folk dances, mask dances, and other rituals, the courtyard remains almost empty without spectators. Despite the challenge, organizers are continuing efforts to keep the festival vibrant and attract visitors. They take time to explain the spiritual and cultural significance of the event to visitors. The silver statue of the Buddha Vajrapani and believed to be an antidote to the subterranean world of serpents, of Nagas. Leprosy is considered a disease spread by the Nagas. So Vajrapani, coming in the form of a statue, was believed to be an antidote to control the epidemic spread by the Nagas. Every year, about 500 international tourists attend the festival, making it one of the region's most culturally significant events. According to the Department of Tourism, Ura Yakchoe is considered one of the top five tourist attracting festivals. Bringing tourists to the festival is a tradition established long ago, with the dates of our Tshechu being communicated with them. Their visit benefits us greatly. The festival concludes with the unfurling of the Dechen Shingdrup Thongdrel and the public receiving blessings from the sacred Vajrapani relic. Hundreds, including locals and visitors from nearby communities, gather each year to receive blessings. Festivals like Ura Yakchoe is not just about spiritual gathering, but also a reminder of the importance of keeping the country's living traditions alive. For Thinley Dorji in Bumthang, this is Samten Dolkar, BBS News. A recap of the main stories. Nationwide mineral mapping enters final analysis phase. And city bus ridership rises as more commuters opt for public transport. In the weather forecast, cloudy weather with light rainfall is expected over the country during the next three days, with moderate rainfall likely at isolated places. Light snowfall is also expected over high altitude areas during the same period. Thunderstorms are likely at isolated places across the country. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02 334 787. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gendey will coordinate the consecration ceremony of the Kagon Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King grants royal edicts for eight more spiritual projects in GMC. Fuel consumption drops amid price hikes. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King. With this, the total number of approved sacred sites now stands at 22. The royal kashus, sacred royal edicts, were officially presented at the ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsula Lebe of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. Arbitration, used as an alternative to court proceedings, can settle disputes faster than the courts. But in the country, it remains underused, mainly because many people are still either unfamiliar or unaware. To address this, experts suggest strengthening judicial support for arbitration, better enforcement of arbitration agreements, and improving infrastructure and accessibility, among others. This was shared during the Bhutan Alternative Dispute Resolution Centre's conference held in collaboration with the Singapore International Arbitration Centre. Arbitration allows two parties to settle a dispute without going to court. Instead of a judge, both parties agree to a neutral arbitrator who hears the case and delivers a binding decision. Despite the advantages, many continue to rely on courts. One reason is the option to appeal court decisions. Since its establishment in 2018, the Bhutan Alternative Dispute Resolution Centre has handled just 315 cases to date. I think people are unaware that how much more of autonomy they have over the procedure when they do arbitration. So they can appoint their own arbitrators, so they get to decide who's going to be deciding their case, basically. One, and two, they don't understand how much more flexibility there is in procedures. So going into an arbitration room is a lot less intimidating than going into court because you don't have all the formal procedures. So I think people are not really aware of these advantages. International experts highlighted that stronger support from the judiciary is also important. The judiciary should strongly support arbitration, and that means adopting a position that reflects, well, shows that they are exercising minimal curial intervention, that they are supporting arbitration agreements and requiring parties to refer their disputes to arbitrations. The other thing that I think can be done as an international best practice is for the government to provide the infrastructure to promote people coming in to choose arbitration, to choose to arbitrate in Bhutan. Additionally, experts stress the need to better train legal professionals, particularly on drafting clear arbitration clauses. They say this can improve efficiency, reduce delays, and make the process more effective. Meanwhile, officials from the Bhutan Alternative Dispute Resolution Centre say the conference will help build the capacity of Bhutanese arbitrators. As you know, SIAC is one of the leading international arbitration center in the world, and it's one of the top arbitration center in this region. So they definitely have a lot of trust and expertise in terms of administering international cases. So collaborating with them will definitely help us transfer this knowledge and technology in our system, and also it helps our domestic arbitrators to learn from their expertise and establish that connection, so that it will not only enhance its visibility and familiarity in Bhutan, but also at the international level. The conference brought together more than 140 participants, including judges, lawyers, corporate counsel, government legal officers, and faculty and students from the Jigme Singye Wangchuck School of Law. With additional information from Tashidegar, this is Sonam Yuden for BBS News. Fuel consumption in the country declined last month compared to March. Fuel depot officials say rising fuel prices, along with walk-to-work initiatives, remote working, and virtual meetings may have contributed to the drop. Fuel consumption in April fell by more than 11 million liters, enough to fill more than 220,000 SUV tanks. Petrol consumption dropped by more than 3 million liters in April compared to March this year. Total petrol consumption stood at more than 4.4 million liters in April, down from over 7.6 million liters in March. Diesel consumption also declined sharply. consumption fell by more than 8.3 million litres last month compared to March. Total diesel consumption stood at over 11 million litres in April compared to 19.5 million litres in March. Last year, petrol consumption averaged more than 7 million litres during the same period, while diesel consumption averaged over 20 million litres. Officials from Department of Trade say the sharpest decline was seen in diesel consumption, as diesel is widely used in transport, construction, distribution, and other economic activities. They add that government support on diesel prices has helped these sectors continue operating without a major increase in costs. Fuel depot in Thimphu usually see a rush in fuel sales around the time the government revises fuel prices every fortnight. However, taxi drivers say their fuel consumption has not decreased. ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། For taxi drivers like us, fuel consumption has not reduced. It has only increased. Previously, I would refuel once a week. This time around, I'm refueling twice a month because the quantity of fuel we get is less with the higher price. I have friends who work in private sector and government agencies who own vehicles, and they share that they refuel once a month and do not use their vehicles much due to the price increase. ཚར་གཅིག་དེམ་ཅིག་ལུས་དོ་འོང་ནི་མས་ལགས། Some people BBS spoke to say fuel consumption has remained mostly unchanged outside Thimphu, where public transport services are limited. Currently, the price of petrol is set at 102.40 ngultrum per litre, while diesel costs 98.31 ngultrum per litre in Thimphu. This is Sonam Yuden for BBS News. Starting this month, cancer patients will be referred to Guwahati in India. This change is expected to fast-track treatment and ease travel for patients and their families, as Guwahati is much closer than Kolkata and Vellore, where referrals have been made until now. The National Referral Hospital has also opened a health liaison office in the city to improve coordination, communication, and access to timely support for patients being referred in Guwahati. About four cancer patients will be sent this week to Guwahati for the first time. This is following the recent upgrade of cancer treatment facilities in Guwahati. In the past, we used to send some emergency cases to Guwahati, but now recently, we even started sending some select cancer cases to be treated in Guwahati. That is through an MOU which we have signed with the Assam Cancer Care Foundation in Guwahati. He added that while some selected cancer cases will now be referred to Guwahati, patients requiring more comprehensive or advanced treatment will continue to be sent to Kolkata and Vellore. Till now, emergency referrals to hospitals in Guwahati have been managed from Samdrup Jongkhar. According to the hospital, facilitating these referrals has been challenging. Nearly 240 emergency cases were referred to Guwahati in the last two fiscal years. With the number of patients being sent to Guwahati increasing, officials say establishing a liaison office has become necessary. Now, since we will be sending more patients in Guwahati, particularly cancer patients who require straightforward cancer treatment, so the number of patients that being referred to Guwahati will increase. So that's why we thought now it's the high time that we set up a liaison officer in Guwahati. This initiative is an important step towards strengthening cancer care services by ensuring patients receive timely treatment, better support, and a smoother healthcare experience closer to home. Singye Dema, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150th place from 152nd last year. The RSF index was released on 30th April. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries, based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern, where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control, while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last 4 years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025, before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information, and even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. The 10th Annual Journalism Awards, held coinciding with World Press Freedom Day, celebrated excellence in journalism across print, broadcast, and digital platforms. This year, 28 awards were presented to journalists for their outstanding works in different categories, emphasizing the critical role of media in informing the public and strengthening democracy. From editorial writing to investigative reporting and environment and climate change stories, journalists were honored for their dedication, professionalism, and impactful storytelling. 26-year-old Yam Kumar Paudel from Kuensel was awarded the Most Promising Young Journalist of the Year. He also won the Agriculture or Food Security Story of the Year award. He joined Kuensel in 2022. I take this as a huge responsibility for myself as a young journalist to maintain credibility, build accountability, and then further improve my reporting skills to ensure that public is well informed, they are educated and entertained with the story that I write on the national issues. Yham also won the Environmental and Climate Change Reporting Grant Award alongside three others from the 20 grants awarded last year. Tenzing Lamsang from The Bhutanese won both the Investigative Story of the Year and the Business Story of the Year. This marks his eighth Investigative Award and third Business Story Award in his 20-year career. Tenzing Lamsang was awarded the highly coveted Jigme Singye Wangchuck prestigious award for his career and significant contribution to journalism in 2023. I think the awards overall is encouragement to the entire journalism community to serve our country and serve our people and to put forward public interest as their number one priority. And journalism is not easy, but I think it is a very important service and profession to the country. From the Bhutan Broadcasting Service, Phuntsho Namgyal won both the Host of the Year and the Talk Show of the Year titles. He was awarded the Current Affairs Program of the Year and Host of the Year for the last two years. Seeing the impact of my work as a media professional through the knowledge I've gained through interactions and personal learning, I feel satisfied and happy. Such awards builds my confidence and encourage and motivate me to take on greater responsibility in serving the public. This year, Kuensel received 13 awards, The Bhutanese won six awards, and BBS took five awards. BBS Channel 3, Bhutan Today, a freelancer and a social media content creator from Samu received an award each. With additional information from Karma Wangdi, this is Kezang Chophel for BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded on Wednesday. Match week one delivered dominant wins, dramatic comebacks and strong performances, signaling a highly competitive title race this year. The final match of match week one saw Townsford United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up Thimphu City FC in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. That's all we have for you this week. Thank you for joining us. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website, www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gende will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangtu Peri Menlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo la, you're watching the English news segment of the BBS with me, Pupgam. Our main stories tonight. Nationwide mineral mapping enters final analysis phase. And city bus ridership rises as more commuters opt for public transport. The nationwide mineral mapping project has entered its final analytical phase. During the Meet the Press on Friday, officials confirmed that interpretation of airborne geophysical data is now underway and is expected to be completed by next month. The data paves the way to identify high potential mineral zones that could shape future investment and resource development. The Department of Geology and Mines said the Airborne Geophysical Survey, one of the country's largest geological data initiatives, has completed its field and data acquisition phase and is now fully in the interpretation stage. Interpretation phase, actually, our in-house experts, geologists, geophysicists, sits with experts from Excalibur company from Australia, and we are synthesizing and processing data. So that would actually culminate into a natural resource prospectivity map. Once completed, the government will decide how the information can be used and whether parts of it can be shared publicly or used to attract investment in the mining sector. Officials said the survey will help the country move from general exploration to more targeted searches, saving time and resources by focusing only on areas with potential mineral deposits. ཌའི་རེཀ་ཊེཌ་སྦེ་ད་ལྟོ་འདི་མི་གིས་ག་ཏེ་འགོ་སྟེ་འགྱོ་སྦེ་མི་ནི་རལ་འཚོལ་དགོ་པས་ལགས། ཨ་ནི་སྦེ་འཚོལ་མ་དགོ་པར་ཨན་ཌའི་རེཀ་ཊེཌ་སྦེ་མེན་པར་ཕོ་ཀཱས་ཌི་ཊེལ་སི་ཊ་ཌིས་འབད་བཏུབ་པའི་གི་བུ་ལུ་པི་རིནཊ་འདི་ཐོན་འོང་ཟེར། That will be our main objective. And after that, what should we do ཟེར་བ་ཅིན་ཊར་གེ་ཊེཌ་ཇི་ཨོ་ཀེ་མི་ཀཱལ་སར་ཝེས་འབད་དགོ་ལགས། ཨ་ནི་ཇི་ཨོ་ཀེ་མི་ཀཱལ་སར་ཝེས་ད་ལྟོ་གི་མི་ནི་རལ་སིག་ནེ་ཅརསི་ཐོན་འོང་ལགས། Geochemical surveys will give the exact content of the minerals within the prospectivity ཨ་ནི་zones ལགས། Then after that, we'll do high resolution ground geophysics ལགས། དེ་ལས་རྐྱངམ་ཅིག་precision geological mapping. So these three will be next phase ཨིན་ཟེར། The survey covered about 15,500 square kilometers, or around 40% of the country's total land area, using helicopters fitted with advanced magnetometer and lidar equipment. Samten Dolkar, BBS News. The government will replace utility vehicles in all 205 gewogs beginning next fiscal year. During the Meet the Press session, the finance minister said the exact vehicle type and procurement cost will only be determined through a competitive bidding process. རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་བཅུ་ཐམ་བཅུ་ཐམ་ད་ཅིག་འགྱོཝ་མས། བཅུ་ཐམ་ལྷགཔ་ཅིག་འགྱོཝ་མས། Most of the utility vehicles in the gewogs are around 10 years old. They are no longer functioning properly, consume more fuel, and maintenance costs are very high. Therefore, the Lhengye Zhungtshog decided to procure new utility vehicles for all 205 gewogs. Funding has already been allocated for the 2026-27 financial year, but the final specifications and model will be determined through a competitive procurement process. ཞུ་ནི་ལགས། བགོ་བཀྲམ་འབད་དེ་དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། A few individuals reportedly lost up to more than half a million ngultrum to an alleged online scam operating as TikTok Shop on social media platforms. The Competition and Consumer Affairs Authority, CCAA, and the Department of Law and Order have received three cases so far. The alleged scam reportedly offered part-time job opportunities, promising easy income, high commissions, and quick returns. According to one of the victims, the alleged scam begins on social media platforms such as Facebook and Instagram, where users are targeted with attractive online job offers promising quick and easy earnings. According to the CCAA's preliminary investigation, interested individuals are redirected from social media to WhatsApp and Telegram groups, where they begin communicating with so-called operator of the alleged scam. Once inside the chat groups, users or participants are asked to provide personal information, including name, age, occupation, email address, and registered phone number. After sharing personal details, participants are provided with an invitation code and are directed to register on a website linked to the operation. The registration link then leads to a platform that mimics an e-commerce or investment dashboard. The users are then promised commission based on each task they complete on that platform. The victims are then asked to deposit certain amount through bank account numbers to be able to complete the task. The task is mainly clicking on products displayed on the platform. To gain the trust, the operator allegedly allowed some users to make small profits initially. However, the victims could not withdraw any of their earnings. So far, at least two complaints have been formally lodged with the Competition and Consumer Affairs Authority, with victims losing 28,000 and 50,000 ngultrum respectively. According to the CCAA's report, the operation displays several characteristics commonly associated with fraudulent online scams, including unrealistic profit promises, upfront payment requirements, repeated demands for additional deposits, and the absence of a transparent business model. The report further stated that the operator presents itself as representatives of TikTok Shop, an e-commerce feature integrated into TikTok platform that allows users, creators, and businesses to buy and sell products directly through the app. However, CCAA found no evidence of legitimate connection between the e-commerce platform and the one that is allegedly operating in the country. The authority has also raised concerns over the misuse of personal and banking information collected from users during registration. CCAA found that multiple Bhutanese banks' accounts were being used to receive deposits, making it difficult to trace the alleged scammers. While the CCAA had forwarded the case to the Royal Monetary Authority for further action, the RMA has indicated that the matter should be instead be forwarded to the police for investigation. Meanwhile, the Department of Law and Order has also received a similar case involving a victim who lost more than 550,000 ngultrum. The Department of Law and Order has since frozen the implicated bank accounts. Tashi Dekar, BBS News. More people in the capital are turning to city buses than ever before. Over the past 4 years, daily ridership has increased, with up to 25,000 commuters now using the service every day. Officials attribute the increase to faster, more efficient and reliable bus services. Today, buses arrive every 8 minutes during peak hours and every 16 minutes during lean hours. A few years ago, commuters had to wait around 15 minutes during peak hours and up to 30 minutes during lean hours. ཅིག་སི་ཊི་བཱས་འདི་ཨ་ཙི་ཅིག་མངམ་ལུ་སོང་སོང་པ་ཅིན་འདི་གནམ་མེད་ས་མེད་ཕན་ཐོགས་ནི་མས། ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་མོར་ནིང་ཨོ་ཕིསི་ཨ་ཝར་དང་ཕྱི་རུ་ཨོ་ཕིསི་ཨ་ཝར་དེ་ལས་སི་ཀུལ་གྱི་ཨོཕ་ཨ་ཝར་གྱི་ཊའིམ་ནང་འདི་ཨ་ཙི་ཅིག་རཱཤ་སྦེ་སྡོདཔ་མས། The city bus director said the number of users is expected to rise further with the arrival of 35 new electric buses this July. With the arrival of the additional fleet, the city bus office plans to deploy buses every 5 minutes. He added that the use of Gaki Ride app has helped commuters track the live location of buses and plan their journeys more conveniently. Currently, more than 1,000 people use the app every day. The director said increased use of city buses can significantly reduce the number of private vehicles on the roads, helping address traffic congestion and pollution. One bus can carry 50 passengers, therefore it can replace 49 private vehicles on the road. It is very convenient and it's also good for the country's economy. ལམ་ཁ་ལས་སྡུག་སྦྱོང་ལགས། Despite the improvements, the service continues to face infrastructure-related challenges. According to the director, inadequate facilities, including insufficient bus terminals, remain a major concern. ད་ལྟོ་ང་བཅས་ཀྱི་བཱས། No matter how many buses we have, if we do not have good infrastructure and facilities such as bus stop, bus routes and terminals, it is challenging. As of now, we have identified three areas to make bus terminals. དེ་ལས་བཱས་བཞག་སའི་གི་ས་གོ་ཨིན་པས། Highlighting the recent increase in fuel prices, he said the city bus becomes one of the most efficient modes of transport for commuters. With more buses and improved infrastructure, the city bus service hopes to make public transport more convenient and accessible. This is Sangay Chozom, BBS News. As part of the national effort to address growing substance abuse and youth-related challenges in the country, the Chiten Phende Association has been conducting structured prevention and awareness programs across the country. The association is currently in Samtse, making it the second last district to be covered under the initiative. The Yes, We Care drug prevention and awareness campaign is calling on parents to engage actively with their children, educators to provide holistic guidance, and policymakers to implement evidence-based interventions. It also urges communities to create environments where young people feel valued, supported, and empowered to make positive choices. ཏེ་ན་གཞོན་འདི་ཁག་ཆེ་ཟེར་ང་བཅས་ག་ར་གིས་ཏེ་ Firstly, we all understand how important our youths are. His Majesty's address during the 115th National Day emphasized that not even one youth should get spoiled because of drugs. Our main objective is to enhance support to our youth because youths are our jewels. ད་མ་པ་དམིགས་ཡུལ་ངོ་མ་འདི་ར་ཏེ་ན་གཞོན་ཆ་ཁྱབ་ལུ་ག་ར་གིས་ཧོང་ཏོ་ལས་རྒྱབ་སྐྱོར་ཕུལ་ནི་འདི། སྤྱི་མཐུན་ཕན་བདེ་ཚོགས་པའི་ཁ་ཐུག་ལས་འགོ་འདྲེན་འཐབ་མི་འདི་གནམ་མེད་ས་མེད། We are grateful for initiating such a program. With modernization, our youth can get exposed to such issues. So if such programs are not initiated, forget about serving the country. They will not even be in position to stand on their own. ཤེས་ནི་མས་ཟེར་ཞུ་ནི། ཏེ་ད་ལྟོ་ཡོད་པ་དཀའ་ངལ་ཐོན་ཏེ་ར་འདུག། ལས་རིམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ། I feel that this program is really important. It has taught us the importance of adverse childhood experience, and it will help us understand about a child's development and what we should do. In addition, there was real-life experience sharing, and I feel that is very important because talking about the issue by sharing experience creates more impact. ད་ནི་real life experience sharing འདི་ཚུ་འབད་ཡང་ཛུམ་སེ་ཤཱན་འདི་ཚུ་གིས་འབད། Excluding Samtse, the association, which is a registered CSO, has so far conducted similar campaigns in 18 districts since 2023, reaching schools, communities, parents, local leaders, religious institutions, and other relevant stakeholders. In Samtse, the campaign, which began recently, will continue until 3rd of next month, covering schools, offices, and other relevant groups. Officials say Chhukha will be the last district to be covered, with the campaign scheduled for later this year. For Kinley Dem in Samtse, Tashi Dekar, BBS News. Rural-urban migration is creating more than economic challenges in Bumthar's Ura Chiwog. Due to the declining population, the community is struggling to keep alive its centuries-old tradition of Ura Yakchoe. The vibrant four-day annual festival honoring Guru Padmasambhava is among some of the top tourist-attracting festivals in the country. The sounds of drums and cymbals echo through Ura Valley as locals gather at the community lhaga for Ura Yakchoe. The festival, which begins on the 12th day of the third Bhutanese lunar month annually, features sacred mask dances and traditional folk performances. Believed to have been introduced some 1500 years ago, the festival is considered one of the most sacred in Bumthang, attracting both locals and international tourists. But with fewer people remaining in the village, locals worry the festival may lose its essence in the future. Today, only a handful of active locals take part in the performances, while most of those watching are elderly people, women, and children. With around 60 households, Ura Chiwog has an estimated total population of over 1200. But today, only a little over half still live in the village. Now, the declining population in the village has become a concern for us. While each of us takes responsibility for performing folk dances, mask dances, and other rituals, the courtyard remains almost empty without spectators. Despite the challenge, Organizers are continuing efforts to keep the festival vibrant and attract visitors. They take time to explain the spiritual and cultural significance of the event to visitors. The silver statue of the Buddha Vajrapani and believed to be an antidote to the subterranean world of serpents, of Nagas. Leprosy is considered a disease spread by the Nagas. So Vajrapani, coming in the form of a statue, was believed to be an antidote to control the epidemic spread by the Nagas. Every year, about 500 international tourists attend the festival, making it one of the region's most culturally significant events. According to the Department of Tourism, Ura Yakchoe is considered one of the top five tourist attracting festivals. Bringing tourists to the festival is a tradition established long ago, with the dates of our Tshechu being communicated with them. Their visit benefits us greatly. The festival concludes with the unfurling of the Dechen Shingdrup Thongdrel and the public receiving blessings from the sacred Vajrapani relic. Hundreds, including locals and visitors from nearby communities, gather each year to receive blessings. Festivals like Ura Yakchoe is not just about spiritual gathering, but also a reminder of the importance of keeping the country's living traditions alive. For Thinley Dorji in Bumthang, this is Samten Dolkar, BBS News. A recap of the main stories. Nationwide mineral mapping enters final analysis phase. And city bus ridership rises as more commuters opt for public transport. In the weather forecast, cloudy weather with light rainfall is expected over the country during the next 3 days, with moderate rainfall likely at isolated places. Light snowfall is also expected over high altitude areas during the same period. Thunderstorms are likely at isolated places across the country. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02-334-787. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gende will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangdopelri Menlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King grants royal edicts for eight more spiritual projects in GMC. Fuel consumption drops amid price hikes. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King. With this, the total number of approved sacred sites now stands at 22. The royal kashos, sacred royal edicts, were officially presented at the ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsula Lebe of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. Arbitration, used as an alternative to court proceedings, can settle disputes faster than the courts. But in the country, it remains underused, mainly because many people are still either unfamiliar or unaware. To address this, experts suggest strengthening judicial support for arbitration, better enforcement of arbitration agreements, and improving infrastructure and accessibility, among others. This was shared during the Bhutan Alternative Dispute Resolution Centre's conference held in collaboration with the Singapore International Arbitration Centre. Arbitration allows two parties to settle a dispute without going to court. Instead of a judge, both parties agree to a neutral arbitrator who hears the case and delivers a binding decision. Despite the advantages, many continue to rely on courts. One reason is the option to appeal court decisions. Since its establishment in 2018, the Bhutan Alternative Dispute Resolution Centre has handled just 315 cases to date. I think people are unaware that how much more of autonomy they have over the procedure when they do arbitration. So they can appoint their own arbitrators, so they get to decide who's going to be deciding their case, basically. One, and two, they don't understand how much more flexibility there is in procedures. So going into an arbitration room is a lot less intimidating than going into court because you don't have all the formal procedures. So I think people are not really aware of these advantages. International experts highlighted that stronger support from the judiciary is also important. The judiciary should strongly support arbitration, and that means adopting a position that reflects, well, shows that they are exercising minimal curial intervention, that they are supporting arbitration agreements and requiring parties to refer their disputes to arbitrations. The other thing that I think can be done as an international best practice is for the government to provide the infrastructure to promote people coming in to choose arbitration, to choose to arbitrate in Bhutan. Additionally, experts stress the need to better train legal professionals, particularly on drafting clear arbitration clauses. They say this can improve efficiency, reduce delays, and make the process more effective. Meanwhile, officials from the Bhutan Alternative Dispute Resolution Centre say the conference will help build the capacity of Bhutanese arbitrators. As you know, SIAC is one of the leading international arbitration center in the world, and it's one of the top arbitration center in this region. So they definitely have a lot of trust and expertise in terms of administering international cases. So collaborating with them will definitely help us transfer this knowledge and technology in our system, and also it helps our domestic arbitrators to learn from their expertise and establish that connection, so that it will not only enhance its visibility and familiarity in Bhutan, but also at the international level. The conference brought together more than 140 participants, including judges, lawyers, corporate counsel, government legal officers, and faculty and students from the Jigme Singye Wangchuck School of Law. With additional information from Tashi Dekar, this is Sonam Yuden for BBS News. Fuel consumption in the country declined last month compared to March. Fuel depot officials say rising fuel prices, along with walk-to-work initiatives, remote working, and virtual meetings may have contributed to the drop. Fuel consumption in April fell by more than 11 million litres, enough to fill more than 220,000 SUV tanks. Petrol consumption dropped by more than 3 million litres in April compared to March this year. Total petrol consumption stood at more than 4.4 million litres in April, down from over 7.6 million litres in March. Diesel consumption also declined sharply. Consumption fell by more than 8.3 million litres last month compared to March. Total diesel consumption stood at over 11 million litres in April compared to 19.5 million litres in March. Last year, petrol consumption averaged more than 7 million litres during the same period, while diesel consumption averaged over 20 million litres. Officials from Department of Trade say the sharpest decline was seen in diesel consumption, as diesel is widely used in transport, construction, distribution, and other economic activities. They add that government support on diesel prices has helped these sectors continue operating without a major increase in costs. Fuel depot in Thimphu usually see a rush in fuel sales around the time the government revises fuel prices every fortnight. However, taxi drivers say their fuel consumption has not decreased. ཏེ་མར་ཕབ་སྟེ་མ་འགྱོ་ཟེར་ཞུ་ནི་སྦེ། For taxi drivers like us, fuel consumption has not reduced. It has only increased. Previously, I would refuel once a week. This time around, I'm refueling twice a month because the quantity of fuel we get is less with the higher price. I have friends who work in private sector and government agencies who own vehicles, and they share that they refuel once a month and do not use their vehicles much due to the price increase. ཚར་གཅིག་དེམ་ཅིག་ལུ་ལུ་དོ་ནི་མས་ལགས། Some people BBS spoke to say fuel consumption has remained mostly unchanged outside Thimphu, where public transport services are limited. Currently, the price of petrol is set at 102.40 ngultrum per litre, while diesel costs 98.31 ngultrum per litre in Thimphu. This is Sonam Yuden for BBS News. Starting this month, cancer patients will be referred to Guwahati in India. This change is expected to fast-track treatment and ease travel for patients and their families, as Guwahati is much closer than Kolkata and Vellore, where referrals have been made until now. The National Referral Hospital has also opened a health liaison office in the city to improve coordination, communication, and access to timely support for patients being referred in Guwahati. About four cancer patients will be sent this week to Guwahati for the first time. This is following the recent upgrade of cancer treatment facilities in Guwahati. In the past, we used to send some emergency cases to Guwahati, but now recently, we even started sending some select cancer cases to be treated in Guwahati. That is through an MOU which we have signed with the Assam Cancer Care Foundation in Guwahati. He added that while some selected cancer cases will now be referred to Guwahati, patients requiring more comprehensive or advanced treatment will continue to be sent to Kolkata and Vellore. Till now, emergency referrals to hospitals in Guwahati have been managed from Samdrup Jongkhar. According to the hospital, facilitating these referrals has been challenging. Nearly 240 emergency cases were referred to Guwahati in the last two fiscal years. With the number of patients being sent to Guwahati increasing, officials say establishing a liaison office has become necessary. Now, since we will be sending more patients in Guwahati, particularly cancer patients who require straightforward cancer treatment, so the number of cancer cases that, a number of patients that being referred to Guwahati will increase. So that's why we thought now it's the high time that we set up a liaison officer in Guwahati. This initiative is an important step towards strengthening cancer care services by ensuring patients receive timely treatment, better support, and a smoother healthcare experience closer to home. Singye Dema, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150th place from 152nd last year. The RSF index was released on 30th April. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern, where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control, while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last 4 years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025, before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information, and even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. The 10th Annual Journalism Awards, held coinciding with World Press Freedom Day, celebrated excellence in journalism across print, broadcast, and digital platforms. This year, 28 awards were presented to journalists for their outstanding works in different categories, emphasizing the critical role of media in informing the public and strengthening democracy. From editorial writing to investigative reporting and environment and climate change stories, journalists were honored for their dedication, professionalism, and impactful storytelling. 26-year-old Yam Kumar Paudel from Kuensel was awarded the Most Promising Young Journalist of the Year. He also won the Agriculture or Food Security Story of the Year award. He joined Kuensel in 2022. I take this as a huge responsibility for myself as a young journalist to maintain credibility, build accountability, and then further improve my reporting skills to ensure that public is well informed, they are educated and entertained with the story that I write on the national issues. Yam also won the Environmental and Climate Change Reporting Grant Award alongside three others from the 20 grants awarded last year. Tenzing Lamsang from The Bhutanese won both the Investigative Story of the Year and the Business Story of the Year. This marks his eighth Investigative Award and third Business Story Award in his 20-year career. Tenzing Lamsang was awarded the highly coveted Jigme Singye Wangchuck prestigious award for his career and significant contribution to journalism in 2023. I think the awards overall is encouragement to the entire journalism community to serve our country and serve our people and to put forward public interest as their number one priority. And journalism is not easy, but I think it is a very important service and profession to the country. From the Bhutan Broadcasting Service, Phuntsho Namgyal won both the Host of the Year and the Talk Show of the Year titles. He was awarded the Current Affairs Program of the Year and Host of the Year for the last two years. Seeing the impact of my work as a media professional through the knowledge I've gained through interactions and personal learning, I feel satisfied and happy. Such awards builds my confidence and encourage and motivate me to take on greater responsibility in serving the public. This year, Kuensel received 13 awards, the Bhutanese won six awards, and BBS took five awards. BBS Channel 3, Bhutan Today, a freelancer and a social media content creator from Samu received an award each. With additional information from Karma Wangdi, this is Kezang Chophel for BBS News. Football fans can expect a more intense and competitive season as the first round of matches in the BOB Bhutan Premier League concluded on Wednesday. Match week one delivered dominant wins, dramatic comebacks and strong performances, signaling a highly competitive title race this year. The final match of match week one saw Transfort United FC defeat Tsirang FC 2-1 yesterday at the Changlimithang Stadium. The BOB Bhutan Premier League kicked off on Saturday at the Changlimithang Stadium. Newly promoted side Thimphu FC faced last season's first runner-up, Thimphu City FC, in the opening match. Sadiq scored the league's opening goal in the 5th minute before Thimphu City added two more goals to secure a 3-0 victory and a clean sheet in the Thimphu derby. Defending champions Paro FC faced newly promoted Drukpa FC at the Woochu Sports Arena. Paro FC led 2-1 at halftime, but Drukpa FC staged an impressive comeback in the second half to seal a 4-2 victory. All the space he needed in the world, and it is four against. In the third match, RTC FC took on Tensung FC. RTC FC led 1-0 in the first half before adding three more goals to complete a dominant 4-0 win. The fourth match featured BFF Academy against Ugyen Academy at the Changlimithang Stadium. BFF Academy secured a 3-1 victory and collected all three points. In the final match of match week one, Transport United FC came from behind to defeat Tsirang FC 2-1 after Tsirang FC opened the scoring in the second half. At the end of the match week one, RTC FC, Thimphu City FC, Drukpa FC, BFF Academy and Transport United FC have all secured three points each. Match week two begins on Saturday with Drukpa FC taking on Ugyen Academy at the Changlimithang Stadium. 10 teams are competing for this season's title, with fans expecting more thrilling matches and surprising results in the weeks ahead. Namgay Wangdi, BBS News. That's all we have for you this week. Thank you for joining us. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02 334 787. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samten Ling will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Bazar Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Telecom Limited invites e-bids from eligible firms for the design, supply, installation, integration, testing, commissioning, training and support of a comprehensive fiber monitoring and service assurance system. Interested bidders are requested to submit their e-bids online on May 28, 2026 by 11 a.m. The bids will be opened on the same day at 2 p.m. For detailed information, please visit www.tender.bt or email at procurement@bt.bt. When every minute matters, timely support makes all the difference. The Druk Air Royal Bhutan Airlines now introduces a dedicated emergency contact system designed to ensure that help is always within reach, aimed at strengthening passenger assistance during emergency travel situations. This initiative has been developed to enhance accessibility and improve response efficiency during emergencies, further reinforcing Druk Air's continued commitment to passenger safety, reliability, and care. Passengers requiring emergency assistance may contact the designated counters at the following numbers: for Thimphu, 17124788, and for Paro, 17171892. The emergency support service will be available during the following hours: on weekdays from 5 p.m. to 9 p.m., and on weekends and public holidays from 1 p.m. to 9 p.m. Kindly note that these contact numbers are strictly reserved for emergency use only and will be operational exclusively during the specified hours. Druk Air remains committed to ensuring safe, dependable, and responsive service for all valued passengers. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཆེན་པོ་འདི་ལྟ་བུའི་ཕྱིར་སངས་རྒྱས་འབྱུང་སྟེ། འདི་ལྟ་སྟེ་མཉམ་པ་ཉིད་ཡང་དག་པར་བསྟན་པའི་ཕྱིར་སྐྱེས་པའི་ཕྱིར་མ་ཡིན། འགགས་པའི་ཕྱིར་མ་ཡིན་ཏེ་ཉོན་མོངས་གང་ཞིག་རྟོགས་པར་བྱ་བའི་ཕྱིར་རོ། འཇམ་དཔལ་བྱང་ཆུབ་སེམས་དཔའ་གང་དག་རང་བཞིན་དེ་ལྟ་བུའི་ཆོས་ཀྱི་དབྱིངས་ལ་རྟོག་སྟེ་སེམས་ཅན་ཐམས་ཅད་ཡོངས་སུ་སྨིན་པར་བྱའོ། གོ་ཆ་མེད་དུ་འཇོམས་པར་མི་འགྱུར། རབ་ཉམས་པར་མི་འགྱུར་ཞིང་། རང་བཞིན་ཡོངས་སུ་མྱ་ངན་ལས་འདས་པའི་སེམས་ཅན་རྣམས་ཀྱི་དཀྱིལ་འཁོར་དུ་སྐྱེ་བར་བྱ་བ་བྱེད་པ་མ་ཡིན་ཏེ། མེད་པ་ཡིད་སུ་ཆེན་པོ། བྱང་ཆུབ་སེམས་དཔའ་ཆེན་པོ་ཉིད་ཀྱི་གོ་ཆ་བགོས་པ་ཡིན་ནོ། དེ་ལ་ཁོ་བོས་འདི་སྐད་ཅེས་བྱ་བར་ཆོས་བྱང་ཆུབ་སེམས་དཔའ་གོ་ཆ་བརྩམས་པར་སྤྲོ་བར་གྱིས་ཤིག། འཇམ་དཔལ་སེམས་དཔའ་འོད་སྲུང་ཆེན་པོ་བྱང་ཆུབ་སེམས་དཔའ་གོ་ཆ་ཆེན་པོ་32་ཏེ་གོ་ཆ་དེ་དག་བགོས། བྱང་ཆུབ་སེམས་དཔའ་རྣམས་བྱང་ཆུབ་སེམས་དཔའི་སྤྱོད་པ་ཇི་ལྟར་32་གང་སེམས་དཔའ་འོད་སྲུང་ཆེན་པོ་རྨི་ལམ་གྱི་རང་བཞིན་གྱི་མཚན་ཉིད་ཀྱི་འཁོར་བ་ཚད་མེད་པ་མཛད་པ་བྱང་ཆུབ་སེམས་དཔའི་གོ་ཆའོ། བདག་མེད་པའི་མཚན་ཉིད་ཀྱི་སེམས་ཅན་ཚད་མེད་པ་མཛད་པ་བྱང་ཆུབ་སེམས་དཔའི་གོ་ཆའོ། སྤོང་མཚན་ཉིད་ཀྱི་སངས་རྒྱས་ཚད་མེད་པ་བྱེད་པ་དང་རིམ་གྲོ་བྱེད་པ་བྱང་ཆུབ་གོ་ཆའོ། དགྲ་བཅོམ་དང་མཉམ་པ་ཉིད་མཚན་ཉིད་སངས་རྒྱས་ཀྱི་བསམ་པ་ཐམས་ཅད་ཉིད་ཀྱིས་མཛད་པ་བྱང་ཆུབ་སེམས་དཔའི་གོ་ཆའོ། ཆོས་ཀྱི་དབྱིངས་སུ་ཡང་དག་པར་འདུ་བའི་མཚན་ཉིད་སངས་རྒྱས་ཀྱི་ཆོས་རྣམས་གསུངས་པ་བྱང་ཆུབ་སེམས་དཔའི་གོ་ཆའོ། ཉོན་མོངས་པ་ཐམས་ཅད་རང་བཞིན་གྱིས་ཡོངས་སུ་ཞི་ཞིང་བདུད་ཐམས་ཅད་འདུལ་བ་ན་བྱང་ཆུབ་སེམས་དཔའི་གོ་ཆའོ། ཡོད་པ་དང་མེད་པ་ཚུལ་རྟེན་ཅིང་འབྲེལ་བར་འབྱུང་བ་འཇུག་པ་བྱམས་སྙིང་རྗེ་ཕས་ཀྱི་རྒོལ་བ་ཐམས་ཅད་ཆོས་དང་མཐུན་པའི་ཆོས་དང་ལྡན་པའི་བྱང་ཆུབ་སེམས་དཔའི་གོ་ཆའོ། ཕུང་པོ་ཐམས་ཅད་སྤོང་བའི་མཚན་ཉིད་ཀྱི་ལྡོག་པ་ཐམས་ཅད་ཡོངས་སུ་བཏང་བ་ནི་བྱང་ཆུབ་སེམས་དཔའི་གོ་ཆའོ། མངོན་པར་འདུ་བྱ་བའི་མཚན་ཉིད་ཀྱི་ཚུལ་ཁྲིམས་དང་བསླབ་པ་དང་སྦྱངས་པའི་ཡོན་ཏན་གྱི་ཡུལ་གྱི་ཉོན་མོངས་པ་ཐམས་ཅད་ཡང་དག་པར་རིག་པ་བྱང་ཆུབ་སེམས་དཔའི་གོ་ཆའོ། གོང་དྲག་པོའི་མཚན་ཉིད་ཀྱི་བཟོད་པ་དང་དུལ་བ་དང་ངེས་པར་འབྱུང་བ། ལུས་དང་སེམས་མེད་པའི་མཚན་ཉིད་ཀྱི་བླང་བ་མེད་པ་དང་དོར་བའི་མཚན་ཉིད་བྱང་ཆུབ་སེམས་དཔའི་གོ་ཆའོ། རྟེན་ཅན་ཐམས་ཅད་དབེན་པའི་མཚན་ཉིད་ཀྱི་བསམ་གཏན་དང་རྣམ་པར་ཐར་པ་དང་ཏིང་ངེ་འཛིན་དང་མཉམ་པར་འཇུག་པ་དང་བྱང་ཆུབ་སེམས་དཔའི་གོ་ཆ། མ་རིག་པའི་གཏི་མུག་དང་བ་དང་བ་དང་བྱང་བ་བྱང་ཆུབ་གོ་ཆ་བ་བྱང་བ་དང་ཡོན་ཏན་པ་མཚན་ཉིད་ཀྱི་བྱང་ཆུབ་སེམས་དཔའི་གོ་ཆ། ཤེས་རབ་མཚན་ཉིད་ཀྱི་བྱང་ཆུབ་སེམས་དཔའི་གོ་ཆ། སོར་མོ་དང་ལྔ་དང་ནམ་མཁའ་མཉམ་པའི་མཚན་ཉིད་ཀྱི་སྙིང་རྗེ་ཆེན་པོ་བྱང་ཆུབ་སེམས་དཔའི་གོ་ཆ། ཡོངས་སུ་མི་སྐྱོ་བའི་མཚན་ཉིད་ཀྱི་དགའ་བ་ཆེན་པོ་བྱང་ཆུབ་སེམས་དཔའི་གོ་ཆ། བྱ་བ་ཆེན་པོ་བྱང་ཆུབ་སེམས་དཔའི་